འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ཡུ་ཨེསི་དང་ཨིས་རལ་དང་གཅིག་ཁར་ཨི་རན་རྒྱལ་ཁབ་དམག་འཐུས་མི་དེ་གིས་འཛམ་གླིང་ནང་ས་སྣུམ་གྱི་གོང་ཡར་འཛེགས་དོ་ཡོདཔ་ལས་འབྲུག་རྒྱལ་ཁབ་ནང་ཡང་ས་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་སྟོན་ནི་སྦེ་འདུག། དེ་ཡང་སྣུམ་འཁོར་བཏང་སྟེ་སྦེ་ལྷོད་ས་ནང་ལུ་འགྱོ་མ་དགོ་པར་ལཱ་ཚུ་ཁྱིམ་ནང་ལས་སྦེ་འབད་ནི་ཚུ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ལུ་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་བ་ཅིན་གཞུང་གིས་ཐབས་ལམ་གཞན་ཚུ་ཡང་སྟོན་འོང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་གློ་བུར་གནས་སྟངས་སྐབས་ལུ་ལང་ཚུགས་པའི་ས་སྣུམ་བསགས་བཞག་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་བ་ཅིན་ས་སྣུམ་བསགས་བཞག་ནི་གི་ཐབས་ལམ་ཚུ་སྟོན་འོང་ཟེར་བཤད་ཅི། ཏེ་ད་རེས་ཁྱིམ་ཚང་རྒྱལ་ཁབ་ཚུ་ནང་ས་སྣུམ་ལག་ལེན་མར་ཕབ་ཀྱི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་ཤྲི་ལང་ཀ་ལུ་འབད་བ་ཅིན་ད་རེས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་ལམ་ལུགས་བཟོ་ཡོདཔ་ཨིན་མས། ལམ་ལུགས་འདི་ལུ་སློབ་གྲྭ་དང་མཐོ་རིམ་སློབ་གྲྭ་དེ་ལས་ཤེས་རིག་གཙུག་སྡེ་ཚུ་གིས་ཡང་གནས་དགོཔ་སྦེ་བཟོ་སྟེ་འདུག། ཨིན་རུང་གསོ་བ་དང་འབྲུག་དང་འབྲེལ་བའི་ལཱ་དེ་ལས་གཞན་གློ་བུར་གྱི་ལཱ་ཚུ་ཨ་རྟག་ག་ཨིནམ་སྦེ་ར་འབད་སྡོད་ནི་ཨིན་མས། དེ་དང་གཅིག་ཁར་སྣུམ་འཁོར་བཏང་མི་ཚུ་གིས་རྒྱལ་ཡོངས་ས་སྣུམ་གྱི་ཆོག་ཐམ་ལམ་ལུགས་ནང་ཐོ་བཀོད་འབད་དགོཔ་ཨིནམ་ད་སྒེར་གྱི་སྣུམ་འཁོར་ཚུ་ལུ་ས་སྣུམ་ལི་ཊར་15་དང་བའིཀ་བཏང་མི་ཚུ་ལུ་ལི་ཊར་5་ལས་བརྒལ་མ་ཐོབ་པར་བཟོ་སྟེ་འདུག། དེ་བཟུམ་སྦེ་ཕི་ལི་པིནསི་ལུ་འབད་བ་ཅིན་གཞུང་གི་ཡིག་ཚང་ག་ར་ནང་བདུན་ཕྲག་རེ་ལུ་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་ཐའི་ལེནཌ་དང་ཝེཊ་ནམ་རྒྱལ་ཁབ་ནང་འགོ་དཔོན་ཚུ་གིས་ཡིག་ཚང་གི་ལཱ་ཚུ་ཁྱིམ་ནང་ལས་འབད་དགོཔ་དང་འགྲོ་འགྲུལ་མར་ཕབ་འབད་དགོཔ་སྦེ་བཤད་དོ་ཡོདཔ་ཨིན་མས། དེ་ལས་པ་ཀི་སི་ཐན་གྱི་བློན་ཆེན་གྱིས་གཟའ་མིག་དམར་ལུ་མི་མང་ལས་སྡེ་ཚུ་གིས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་དང་སློབ་གྲྭ་ཚུ་བདུན་ཕྲག་གཉིས་ཀྱི་རིང་སྒོ་བསྡམ་བཞག་དགོཔ་སྦེ་གསལ་བསྒྲགས་འབད་ནུག། ཏེ་དམག་འཐེན་མི་ལས་བརྟེན་མི་ཌལ་ཨིསཊ་རྒྱལ་ཁབ་ཀྱི་ས་གོ་དག་པ་ཅིག་ནང་ལས་ས་སྣུམ་བཀྲམ་སྤེལ་དང་འབྲེལ་བའི་ལཱ་ཚུ་ཨ་རྟག་ག་ཨིནམ་སྦེ་འབད་ནི་ལུ་ཐོ་ཕོག་སྟེ་ཡོདཔ་ལས་ས་སྣུམ་གྱི་གོང་འདི་ཡར་འཛེགས་དོ་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་ནང་ས་སྣུམ་བཀྲམ་སྤེལ་བརྒྱ་ཆ་20་དེ་ཅིག་འབད་སའི་ས་གོ་Strait of Hormuz ཟེར་མི་ནང་ལུ་ཡང་ཐོ་ཕོག་སྟེ་ཡོདཔ་ལས་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་མི་ཚུགས་ནི་མས་ཟེར་བའི་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞེས་ཧིང་སྤྱི་ཟླ་གསུམ་པའི་ནང་ལེགས་ལྡན་འབྲི་རྡོ་རྗེ་གིས་ལྕང་སྒང་ཁ་ལུ་སྐྱེས་ལོ་25་ལང་མི་ཨམ་སྲུ་ཅིག་དམར་གསོད་འབད་ཡོད་མི་ལུ་ཚེ་བཙོན་གྱི་ཁྲིམས་ཆད་བཏོན་ཡོདཔ་ཨིན་མས། རྩོད་གཞི་འདི་འགོ་ཐོག་ར་རྫོང་ཁག་ཁྲིམས་ཀྱི་འདུན་ས་ལུ་ཕྱེ་ཡོདཔ་ད་དེ་སྒང་ཁོང་ལུ་ཚེ་བཙོན་གྱི་ཁྲིམས་ཆད་བཏོན་ཡོད་མི་ལུ་བསམ་མ་རྫོགསཔ་ལས་ཆེ་མཐོ་དང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཨིན་རུང་མངོན་མཐོ་ཁྲིམས་ཀྱི་འདུན་ས་ལས་ཡང་ཁོང་ལུ་ཚེ་བཙོན་གྱི་ཁྲིམས་ཆད་བཏོན་མི་ལུ་ཆ་ངེས་མཛད་ཡོདཔ་ཨིན་མས། ཏེ་ལེགས་ལྡན་འབྲི་རྡོ་རྗེ་ལུ་བྱ་ངན་འདི་བྱུང་བའི་གི་སྐབས་སེམས་ཁམས་དང་འབྲེལ་བའི་ནད་གཞི་ཚབས་ཆེན་ཡོདཔ་སྦེ་སླབ་མི་ལུ་མངོན་མཐོ་ཁྲིམས་ཀྱི་འདུན་ས་ལས་ཆ་ངེས་མ་མཛདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཡོད་པའི་ཤེས་ཡོན་ཀུན་གྲོལ་གྱིས་ཧེ་མ་གི་ཟླཝ་ཚུན་ཚོད་སློབ་ཕྲུག་560་མ་ལམ་ཅིག་ལུ་ཕན་ཐོགས་ཏེ་ཡོདཔ་ཨིན་མས། དེ་ནང་ལས་སློབ་ཕྲུག་ཕྱེད་ཀ་དེ་ཅིག་གིས་སྨན་ཡོན་གྱི་སྦྱོང་བརྡར་འབད་ཡོདཔ་ཨིན་མས། ཏེ་གཞུང་གི་ཀུན་གྲོལ་ལས་རིམ་དེ་ཡང་སློབ་ཕྲུག་ཚུ་ལུ་འབྲུག་དང་རྒྱ་གར་རྒྱལ་ཁབ་ནང་མཐོ་རིམ་ཤེས་ཡོན་སྦྱང་ནི་དང་ཡང་ཅིན་འཕྲུལ་རིག་དང་ལག་རྩལ་སྦྱོང་བརྡར་ཚུ་འབད་ནི་ནང་ལུ་སེམས་ཤུགས་བྱིན་ཐབས་ལུ་དམིགས་ཏེ་འགོ་བཙུགས་ནུག། སློབ་ཕྲུག་ཚུ་ཡང་མཐོ་རིམ་སློབ་གྲྭ་དང་སྤེལ་ཁང་47་ནང་འཛུལ་ཞུགས་འབད་དེ་ཡོདཔ་ད་དེ་ཡང་འབྲུག་ལུ་གཙུག་སྡེ་15་དང་རྒྱ་གར་ལུ་32་ཡོདཔ་ཨིན་མས། ཏེ་ཀུན་གྲོལ་ཚུ་ཡང་སྐྱེས་ལོ་25་མན་ཆད་འབད་མི་སློབ་ཕྲུག་ཚུ་གིས་འབྲུག་གི་དངུལ་ཁང་ལས་ཐོབ་ཚུགས་ནི་ཨིན་མས། སྤྱིར་སྙོམས་ལུ་སློབ་ཕྲུག་རེ་གིས་སྐྱེད་བརྒྱ་ཆ་4་སྦེ་ཀུན་གྲོལ་དངུལ་ཀྲམ་འབུམ་བརྒྱད་དེ་རེ་ལེན་ཏེ་འདུག། ཏེ་ཀུན་གྲོལ་དེ་ཡང་ཕམ་ཉམ་ཆུང་གི་ཨ་ལུ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལོ་གཅིག་ནང་བཟའ་ཚང་གི་འོང་འབབ་དངུལ་ཀྲམ་འབུམ་ལྔ་གི་འོག་འཇུ་འབད་མི་ཚུ་ལུ་བྱིན་དོ་ཡོདཔ་ཨིན་མས། ད་རུང་ཀུན་གྲོལ་དེ་བཟའ་ཚང་གཅིག་ནང་ཨ་ལུ་གཅིག་རྐྱངམ་གཅིག་ལུ་མེན་པར་གཉིས་ལས་ལྷག་སྟེ་ཡང་བྱིནམ་ཨིན་མས། གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་ཀུན་གྲོལ་གྱི་དོན་ལས་དངུལ་ཀྲམ་ས་ཡ་600་བགོ་བཀྲམ་འབད་དེ་ཡོདཔ་ད་ཀུན་གྲོལ་དེ་སློབ་རིམ་12་པ་མཐར་འཁྱོལ་མི་སློབ་ཕྲུག་ཚུ་གིས་ཐོབ་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་སློབ་ཕྲུག་ཚུ་ཕྱིའི་རྒྱལ་ཁབ་ཚུ་ནང་མཐོ་རིམ་ཤེས་ཚད་སྦྱང་ནི་དང་ཡང་ཅིན་སྦྱོང་བརྡར་ཚུ་འབད་ནི་གི་རེ་བ་ཡོད་རུང་མ་དངུལ་མ་ཐོབ་པའི་དཀའ་ངལ་འདུག་ཟེར་བཤད་ཅི། དེ་གིས་སྦེ་སྤྱི་ལོ་2025སྤྱི་ཟླ་དྲུག་པའི་ནང་ཤེས་ཡོན་སྐྱིན་འགྲུལ་གྱི་ལས་རིམ་འདི་འགོ་བཙུགས་ཏེ་འདུག། ཨིན་རུང་གཞུང་གིས་ལས་རིམ་དེ་ལས་བརྟེན་ཨོསི་ཊེ་ལི་ཡ་ལུ་འགྱོ་མི་ན་གཞོན་གྱི་གྱངས་ཁ་འདི་ཡར་སེང་འགྱོ་མ་བཅུག་པར་བཞག་ནི་ལུ་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གི་སྐྱིན་འགྲུལ་ཚུ་ཡང་ཤེས་ཡོན་སྦྱང་ཚར་ཏེ་ལོ་གཅིག་གི་རྒྱབ་ལས་བཏབ་ནི་འགོ་བཙུགས་ནི་ཨིན་མས། ཨིན་རུང་ག་དེམ་ཅིག་སྦེ་ཤེས་ཡོན་འཕྲོ་མཐུད་དེ་མ་སྦྱང་མི་དང་ཡང་ཅིན་མཐོ་རིམ་སློབ་གྲྭ་དང་སྤེལ་ཁང་ཚུ་ནང་ལས་ཐོན་སྡོད་པ་ཅིན་དེ་འཕྲོ་ལས་ར་བཏབ་དགོ་ནི་ཨིན་མས། ད་རུང་སློབ་ཕྲུག་རེ་གིས་སྐྱིན་འགྲུལ་དངུལ་ཀྲམ་འབུམ་བརྒྱད་དེ་རེ་ལེན་ཏེ་ཡོད་པ་ཅིན་མ་དངུལ་ལྷག་ལུས་ཚུ་གིས་ད་རུང་གཞན་མི་སློབ་ཕྲུག་200དེ་ཅིག་ལུ་སྐྱིན་འགྲུལ་བྱིན་ཚུགས་ནི་ཨིན་མས། ཏེ་མ་འོངས་པའི་ནང་སྐྱིན་འགྲུལ་ལས་རིམ་འདི་འཕྲོ་མཐུད་ནི་ཨིན་ན་མེན་ན་གི་ཐད་ཁར་ད་རེས་ཀྱི་ལས་རིམ་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཟའ་མིག་དམར་ལས་མཱལ་དིབས་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་གྱི་དོན་ལུ་སྐྱེས་ལོ་20འོག་འཇུག་འབད་མི་ཕོ་སྐྱེས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་བཅའ་མར་འབད་བའི་བསྒང་ར་འདུག། ཏེ་འགྲན་བསྡུར་འདི་ནང་ལྷོ་ཨེ་ཤི་ཡ་ལས་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་པ་ཀི་སི་ཐན་དང་མཱལ་དིབས་དེ་ལས་སྲི་ལང་ཀ་ཚུ་བརྩིས་ཏེ་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནི་ཨིན་མས། སྐྱེས་ལོ་20འོག་འཇུག་གི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཧེ་མའི་ཟླཝ་དག་པ་ཅིག་གི་རིང་ལུ་སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་ཡོདཔ་ཨིན་མས། དེ་མ་ཚད་རྐང་རྩེདཔ་ཚུ་གིས་ལོ་ངོ་གསུམ་ལྷགཔ་ཅིག་གི་རིང་རྩེད་འགྲན་ཚུ་གཅིག་ཁར་འབད་དེ་སྦྱང་བ་འབད་ཡོདཔ་ལས་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུད་ཡི་ཟེར་བཤད་ཅི། ཨིན་རུང་རྐང་རྩེདཔ་ལ་ལུ་ཅིག་རྐང་རྩེད་སྡེ་ཚན་ནང་ན་ཧིང་ལས་བརྒལ་མ་འཛུལ་རུང་BOB Bhutan Premier League གི་གོ་སྐབས་རྩེད་འགྲན་ནང་སྦྱང་བ་བཟུམ་ཅིག་སྦེ་གྲལ་ཁར་གཏོགས་མི་དེ་གིས་ཉམས་མྱོང་དང་རིག་རྩལ་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཟླཝ་གཉིས་གསུམ་དེམ་ཅིག་ཆ་ར་ལེགས་ཤོམ་སྦེ་ར་རྐྱབ་འོང་ཞུ་ནི། དེ་ཐོག་ཁ་ལས་ང་བཅས་BPL ཀོ་ལི་ཕའི་ཐོན་ཏེ་གིས་ཨ་ཙི་ཅིག་ཆ་ར་ལེགས་ཤོམ་སྦེ་ར་ཡར་སོང་ཞུ་ནི། ཏེ་ཨ་ནི་ངེའི་ཆ་རོགས་ཚུ་དང་གཅིག་ཁར་ཊིམ་མེཊ་སྦེ་སྡོད་པའི་ལོ་གསུམ་བཞི་དེམ་ཅིག་འགྱོ་ཡི། ཏེ་ཨ་ནི་འབད་ནི་དེ་གིས་ཊིམ་བོན་ཌིང་འདི་ཚུ་ལེགས་ཤོམ་སྦེ་ར་ཡོད་ཞུ་ནི། ཏེ་སབ་ཏེ་གི་ནི་རེ་བ་ཡོད་ལགས། ཏེ་ང་བཅས་ར་གི་རེ་བ་དང་རེ་ཆེ་ཟེར་རུང་མར་འགྱོ་སྦེ་རེ་བ་འདི་མར་འགྱོ་སྦེ་རྐང་རྩེད་འདི་ལེགས་ཤོམ་སྦེ་རྩེད་དེ་ལས་རྒྱལ་ནི་གི་རེ་བ་ར་ཡོད་ལགས། དེ་ལས་གཙོ་བོ་ར་ག་ཅི་ཁག་ཆེ་སྨོ་ཟེར་བ་ཅིན་མར་འགྱོ་འབད་བྱ་དང་བྱ་བ་སྤྱོད་ལམ་ཚུ་ལེགས་ཤོམ་སྦེ་བསྟེན་ཏེ་ང་བཅས་ར་འབྲུག་རྒྱལ་ཁབ་འདི་རོགས་ལུ་དཔེ་བཞག་བཏུབ་པའི་རྒྱལ་ཁབ་ཅིག་ལུ་ང་བཅས་ར་ཁོང་ལུ་དཔེ་དེ་བཟུམ་སྦེ་བསྟན་ནི་ཟེར་ཞུ་ནི། This year གི་སི་ཀོཌ་ནང་འབད་རུང་ལཱསཊ་ཡར་གི་པི་ལེ་ཡར་ཨེགསི་པི་རི་ཡེནསི་ཡོད་མི་པི་ལེ་ཡར་ཙང་ཙང་ཡོད་ལགས་ང་བཅས་ཀྱི། ཨ་ནི་འབདཝ་ད་ལུ་དིས་ཡར་གི་སབ་ཀྱི་མེཆ་ནང་ལུ་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་གི་མེན་ཊལ་དང་ཕི་ཛི་ཀལ་འབད་རུང་ཁོང་ར་གི་ད་ཨ་ནི་གི་ཁོང་གི་པི་རི་པེར་ལེགས་ཤོམ་འབད་དེ་ཟེར་ཞུ་ནི་ལགས། ང་བཅས་ཀྱི་འདི་ཅིག་གི་ཨ་ནི་ཁོང་པི་ལེ་ཡར་23ནང་ལས་ང་བཅས་ཀྱི་ཨ་ལུ་འདི་ཚུ་གི་ཨ་ནཱ་ལས་ལ་ལུ་ཅིག་སབ་ཨིན་ལགས། ཏེ་ལཱསཊ་ཡར་ཝིན་ཊར་སེ་ལེཀཊ་འབད་མི་ཨ་ནི་འབདཝ་ད་ལུ་ང་བཅས་ཀྱི་དིས་ཊའིམ་ཁོང་གི་ད་ཁོང་གི་པར་ཕོར་མེནསི་ལེགས་ཤོམ་བྱིན་ཚུགསཔ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་འབྲུག་པའི་སྡེ་ཚན་འདི་བལ་པོ་དང་མཱལ་དིབས་དེ་ལས་སྲི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་ཡོདཔ་ད་སྡེ་ཚན་ཁ་པའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ཚུད་ཡོདཔ་ཨིན་མས། འདི་དང་གཅིག་ཁར་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་གཟའ་མིག་དམར་ལུ་བལ་པོ་དང་གཅིག་ཁར་རྩེད་ནི་ཨིནམ་ད་གཟའ་ཕུརཔ་ལུ་མཱལ་དིབས་དང་གཟའ་སྤེནམ་ལུ་སྲི་ལང་ཀ་དང་གཅིག་ཁར་རྩེད་ནི་ཨིན་མས། ཏེ་སྐྱེས་ལོ་20འོག་འཇུག་གི་ལྷོ་ཨེ་ཤི་ཡ་རྐང་རྩེད་ཀྱི་ཐག་བཅད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་3ལུ་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཧོང་ཀོང་ཅའི་ན་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་རྒྱལ་ཁབ་ལས་སྐྱེས་ལོ་19མན་ཆད་ཀྱི་ཨམ་སྲུའི་T20 World Cup Qualifiers ནང་ལུ་འབྲུག་རྒྱལ་ཁབ་ཀྱིས་དོ་འགྲན་འབད་ནི་ཨིན་མས། དེ་འབདཝ་ལས་འབྲུག་པའི་སྡེ་ཚན་གྱིས་ད་རེས་དགེ་ལེགས་ཕུག་རྒྱལ་སྤྱིའི་ཀི་རི་ཀེཊ་རྩེད་ཐང་ནང་སྦེ་བཅའ་མར་འབད་བའི་བསྒང་ར་འདུག། འབྲུག་པའི་སྡེ་ཚན་གྱིས་རྩེད་འགྲན་པ་14འབད་མི་ཅིག་འཕྲལ་ཁམས་ཅིག་ཁར་ཐིམ་ཕུག་ལུ་འགྲན་བསྡུར་ཅིག་འགོ་འདྲེན་འཐབ་སྟེ་གདམ་འཐུ་འབད་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཤུལ་མའི་ཟླཝ་གི་སྤྱི་ཚེས་6ཚུན་སྦྱོང་བརྡར་འབད་ནི་ཨིན་མས། སྡེ་ཚན་གྱི་སློབ་སྟོན་པ་གོངམ་དཀོན་མཆོག་ནོར་བུ་གིས་སླབ་མིའི་ནང་བདུན་ཕྲག་གསུམ་གྱི་སྦྱོང་བརྡར་ལས་རིམ་འདི་ནང་ལུ་སྡེ་ཚན་གྱི་རྩེད་རིགས་ཐབས་ཇུས་དང་རིག་རྩལ་གཉིས་ཆ་ར་ཡར་དྲག་བཏང་ནི་ལུ་གཙོ་རིམ་བཟུང་ཟེར་བཤད་ཅི། ཨི་ཝི་ནིང་ནང་ང་བཅས་ཀྱིས་ནཱ་ཊེ་ནིང་གྷན་ཊ་གཉིས་དེམ་ཅིག་གི་སྦྱང་བ་ཅིག་འབད་དོ་ལགས། ཏེ་ཧབ་ཏ་ཡང་གསུམ་དེམ་ཅིག་ལ་སོགས་པ་ཅིག་སངས་རྒྱས་ཨ་ལུ་ཚུ་གིས་ད་ཁོ་ར་གི་སི་ཀིལསི་དང་ཊེཀ་ཊི་ཀལ་པཱཊ་འདི་ཚུ་ལཱ་འབད་དགོཔ་བཅའ་དགོཔ་ས་ཧ་ལམ་འདུག་ལགས། ཨ་ནི་ཚུ་གི་ཏེ་ཨ་ནི་ཚུ་གྲ་སྒྲིག་འབད་བའི་བསྒང་ར་ཨིན་ལགས། འདི་ཅིག་གིས་འབད་བ་ཅིན་ང་བཅས་ད་པོ་ཟི་ཊིབ་ར་ཨིན་ལགས། ད་ཅི་དོན་གྲུབ་ཅིག་ནང་འདི་ང་བཅས་ཀྱིས་འབད་ཚུགསཔ་སྦེ་ར་རྩ་འགེངས་ནི་སྦེ་ར་ཨིན་ལགས། དེ་དང་གཅིག་ཁར་རྩེད་འགྲན་པ་ཚུ་གིས་འབད་རུང་འགྲན་བསྡུར་ལས་རིམ་འདི་ནང་མ་བཏུབ་བཏུབ་སྦེ་དོ་འགྲན་འབད་ནིའི་དོན་ལུ་རྩ་འགེངས་ཏེ་ར་སྦྱང་བ་འབད་དོ་ཟེར་ཨིན་མས། ང་བཅས་བུམོ་གི་བུམོ་འདི་ཚུ་བལྟ་བ་ཅིན་ཏེ་མ་གི་བུམོ་འདི་ཚུ་གཅིག་ཁར་ཏེ་འབད་ཚུགས་ས་མེད། ང་བཅས་ཁ་ཐུག་ལས་100%ཨིན། དགེ་ལེགས་ཕུག་ལུ་སྦྱོང་བརྡར་མཇུག་བསྡུ་བའི་ཤུལ་ལུ་སྡེ་ཚན་འདི་གིས་ཐའི་ལེནཌ་ལུ་རྒྱལ་ཁབ་ལྔ་གི་བར་ན་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མི་ནང་དོ་འགྲན་འབད་བར་འགྱོ་ནི་ཨིན་མས། འགྲན་བསྡུར་འདི་ལས་བརྟེན་ཨེ་ཤི་ཡ་རྒྱལ་ཁབ་ཀྱི་T20World Cup Qualifiers འགྲན་བསྡུར་གྱི་དོན་ལུ་ཉམས་མྱོང་དང་རིག་རྩལ་ཚུ་ཐོབ་ཚུགས་པའི་རེ་བ་འདུག། ཏེ་འགྲན་བསྡུར་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་21ལས་29ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྒང་འབྲུག་པའི་སྡེ་ཚན་གྱིས་ཐའི་ལེནཌ་དང་མཡན་མར་དེ་ལས་ཀུ་ཝེཊ་རྒྱལ་ཁབ་ཚུ་དང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཙམ་ཅིག་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ཉིནམ་གསུམ་གྱི་རིང་ས་གནས་ཁག་ཚུ་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་གནམ་གང་ཆད་པའི་རང་ཟླ་གཉིས་པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གལ་གནད་ཆེ་བའི་གི་ལས་སྣ་ཚུ་དང་ལྷག་པར་དུ་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་གཉེན་རྐྱབ་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་བང་མཛོད་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དེ་ལས་ཞིང་ཁར་སོན་བཏབ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ཡོད་པའི་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་རྒྱལ་ཁབ་འདི་འགྱུར་བ་མགྱོགས་དྲགས་སྦེ་འགྱོཝ་དང་གཅིག་ཁར་ང་བཅས་ཀྱི་ཆ་གཉིས་ཡང་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ད་རེས་ནངས་པ་ཉིན་རེ་བཞིན་དུ་ང་བཅས་ཚུ་གི་ཆ་གཉིས་ཊོན་240དེ་ཅིག་ཐོན་ཏེ་ཡོད། དེ་བཟུམ་སྦེ་ཉིན་ལྟར་གྱི་ཆ་གཉིས་ཀྱི་འབོར་ཚད་འདི་ཚུ་རྩིས་ཕབ་བལྟ་བ་ཅིན་འབྲུག་མཁའ་འགྲུལ་གྱི་གནམ་གྲུ་དྲུག་གི་ལྗིད་ཚད་དང་འདྲ་མཉམ་འོང་ནི་ཨིན་མས། ལོ་དྲུག་གི་ཧེ་མ་དང་ཕྱདཔ་ད་ད་རེས་ང་བཅས་ཀྱི་ཆ་གཉིས་བརྒྱ་ཆ་40དེ་ཅིག་མང་སུ་སྦེ་ཐོན་ཏེ་ཡོད། ལོ་དྲུག་གི་ནང་འཁོད་ང་བཅས་རའི་ཚོང་ཁང་དང་ཚོང་འབྲེལ་ལས་ཐོན་པའི་ཆ་གཉིས་ཚུ་ཡང་ཧེ་མ་ལས་ཧ་ལམ་ལོག་ལྟབ་སྦེ་ཡར་སེང་འགྱོ་ནུག། གལ་སྲིད་ཆ་གཉིས་མགྱོགས་ཚད་དེ་སྦེ་ར་ཐོན་པ་ཅིན་ང་བཅས་རའི་ས་ཆ་ཚུ་མགྱོགས་པ་ར་ཆ་གཉིས་ཚུ་གིས་གང་སྟེ་ཆ་གཉིས་ལེགས་ཤོམ་སྦེ་འཛིན་སྐྱོང་འཐབ་མི་ཚུགས་ནི་མས། ཆ་གཉིས་ཚུ་ཕྱེད་ཀ་ལྷགཔ་ཅིག་རང་བཞིན་ལས་ཐོན་པའི་རུལ་བཏུབ་པའི་ཆ་གཉིས་ཚུ་ཨིན་པའི་ཁར་ཁྱིམ་ནང་ལས་ཐོན་པའི་ཆ་གཉིས་ཚུ་ལུ་བལྟ་བ་ཅིན་བརྒྱ་ཆ་ལས་60ལྷགཔ་ཅིག་བཟའ་འཐུང་ལྷག་ལུས་དང་སྐྱེ་ལྡན་རུལ་བཏུབ་མི་ཚུ་ཨིན། འདི་ཚུ་ཆ་གཉིས་མེན་པར་ས་གཞི་ལུ་ཕན་པའི་ལུད་ཨིནམ་ལས་ད་རེས་ནངས་པ་སོ་ནམ་པ་ཚུ་གིས་དེ་ལུ་ལུད་སྦེ་སྤྱོད་བཏུབ་ཨིན། དེང་སང་གི་དུས་ལུ་ད་རེས་སྟབས་བདེ་མི་འདི་མ་འོངས་པའི་དཀའ་སྡུག་ཅན་གྱི་འགན་ཁུར་ཅིག་ལུ་འགྱུར་ཏེ་འདུག། རྒྱབ་ཤུགས་ཀྱི་ཆ་གཉིས་ཐོན་ནི་འདི་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ཉིན་ལྟར་བཞིན་དུ་ཊོན་40དེ་ཅིག་རྒྱབ་ཤུགས་དང་འབྲེལ་བའི་ཆ་གཉིས་འགྱིབ་དམ་དང་བཞེས་སྒོའི་པུ་རེ་དེ་ལས་བདག་འཛིན་གྱི་དམ་ལྗི་དང་རྒྱབ་ཤུགས་ཕད་ཅུང་ཚུ་གིས་སྤུངས་ཏེ་ཡོདཔ་ཨིན། ཆ་གཉིས་བསྐྱར་བཟོ་འབད་ནི་འདི་གདམ་ཁ་སྦེ་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཁག་ཆེ་བའི་འགན་ཁུར་ཅིག་ཨིན། ང་བཅས་ཚུ་གིས་སེམས་ཁར་བཞག་དགོཔ་འདི་ལག་ལེན་མ་འཐབ་པའི་རྒྱབ་ཤུགས་ཆ་གཉིས་འདི་ཆ་གཉིས་རྐྱངམ་ཅིག་མེན་པར་ཕན་ཐོགས་ཡོདཔ་བཟོ་ནིའི་གོ་སྐབས་འདི་འཕྲོ་བརླག་བཏངམ་ཨིན། དེ་འབདཝ་ད་ང་བཅས་ཚུ་གིས་ཆ་གཉིས་འདི་ཕན་མ་ཐོགས་པའི་ར་རོགས་ལས་རང་ལུ་ཕན་ཐོགས་པའི་གོ་སྐབས་བཟོ་བཏུབ། མ་གཞི་ཆ་གཉིས་ཐོན་སྐྱེད་ཚུ་ཡར་སེང་འགྱོ་ཡི་རུང་རྒྱལ་ཁབ་མཐའ་དབུས་མེད་པར་ཆ་གཉིས་བསྡུ་མི་ལས་འགོ་བཙུགས་ར་རོགས་ཚོང་འབྲེལ་འཐབ་ནི་དང་ཆ་གཉིས་བསྐྱར་བཟོ་འབད་མི་ཚུན་གྱི་བར་ཆ་གཉིས་འཛིན་སྐྱོང་དང་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད། དེ་མ་ཚད་གཞུང་གི་ལས་སྡེ་ཚུ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་བཟུམ་མའི་མཉམ་འབྲེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་ཆ་གཉིས་འཛིན་སྐྱོང་གི་ལམ་ལུགས་ཡར་དྲག་བཟོ་སྟེ་འཛིན་སྐྱོང་འཐབ་ཚུགས་མི་ལུ་བལྟ་བ་ཅིན་མ་འོངས་པའི་དོན་ལུ་ང་བཅས་ཚུ་གིས་ཆ་གཉིས་འཛིན་སྐྱོང་ལམ་ལུགས་ལེགས་ཤོམ་བཟོཝ་ཨིན་མས། ཆ་གཉིས་འཛིན་སྐྱོང་གི་དོན་ལུ་ཁག་ཆེ་ཤོས་ར་ཆ་གཉིས་ཐོན་ས་ལུ་ཕྱི་སེལ་རྐྱབ་ནི་འདི་ཨིན། ཆ་གཉིས་འདི་རང་སོའི་ཁྱིམ་ནང་ལས་ར་ཕྱི་སེལ་རྐྱབ་པ་ཅིན་བསྐྱར་བཟོ་འབད་བའི་སྐབས་ལཱ་འབད་ནི་དུས་ཚོད་མར་ཕབ་འབད་ཚུགས། དེ་མ་ཚད་ཕྱི་སེལ་འབད་ཡོད་པའི་ཕྱགས་སྙིགས་ཚུ་གིས་ཐོན་སྐྱེད་གསརཔ་དང་ཚོང་འབྲེལ་གྱི་ལས་སྣ་གསརཔ་དེ་ལས་ལཱ་གཡོག་ཡང་གསརཔ་བཟོ་ཚུགས། འབྲུག་རྒྱལ་ཁབ་ནང་འཁོད་ཡོད་པའི་ཚོང་ལཱ་འབད་མི་ཚུ་གིས་ཕྱགས་སྙིགས་ཚུ་གོ་སྐབས་སྦེ་བཟུང་སྟེ་འགྱིབ་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་སྣུམ་འཁོར་ལམ་བཟོ་ནི་དེ་ལུ་ལག་ལེན་འཐབ་ཨིན་མས། དེ་མ་ཚད་འགྱིབ་ཤོག་གི་ཕྱགས་སྙིགས་ཚུ་གིས་སྦེ་ཡུན་བརྟན་ཅན་གྱི་ཉེན་སྲུང་གི་ཀཝ་དང་པ་ཅུ་དེ་ལས་གླིང་གའི་རྐང་ཁྲི་ཡང་བཟོ་བཏུབ། འགྱིབ་དམ་རྒྱསཔ་ཚུ་གིས་འགྱིབ་དམ་གསརཔ་སྦེ་ལོག་སྟེ་ར་སྤྱོད་བཏུབ་སྦེ་བཟོཝ་མ་ཚད་པོ་ལི་སི་ཊར་ཕའི་བར་ལུ་ཡང་བསྒྱུར་བཅོས་འབདཝ་ཨིན། དོ་རུང་འགྱིབ་ཤོག་ཕྱགས་སྙིགས་ཚུ་གིས་ལག་གཟིམ་དང་ཕད་ཆུང་ཟེ་ཇ་དང་ལྡན་ཏོག་ཏོ་སྦེ་བཟོ་ནི་དང་ཤོག་གུ་རྙིངམ་ཚུ་གིས་སྒོང་རྡོག་བཙུགས་སའི་ཧེ་སྦེ་ཡང་བཟོཝ་ཨིན། འདི་ཕྱགས་སྙིགས་འཛིན་སྐྱོང་གི་དམིགས་ཡུལ་ཨིན། ཕྱགས་སྙིགས་འཛིན་སྐྱོང་ལས་སྡེ་འདི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་རྐྱངམ་ཅིག་མེན་པར་ང་བཅས་ཀྱི་དོན་ལུ་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་བཟོ་ནི་འདི་ཨིན་པའི་ཁར་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་མནོ་ནི་འདི་ཨིན། ང་བཅས་ཚུ་གིས་མཉམ་རུབ་ཐོག་ལུ་འབྱུང་དངོས་ཚུ་ཕྱགས་སྙིགས་ལུ་འགྱུར་མ་བཅུག་པར་བསྐྱར་བཟོ་འབད་དེ་སླར་སྤྱོད་འབད་བ་ཅིན་རྒྱལ་ཡོངས་ཕྱགས་སྙིགས་མར་ཕབ་འབད་ནིའི་དམིགས་ཡུལ་འགྲུབ་ཚུགས་པའི་ཁར་འབྱུང་དངོས་ཚུ་ཕན་ཐོགས་ཡོདཔ་བཟོ་ཚུགས། འཕྲུལ་ཆས་དང་འཕྲུལ་རིག་ཚུ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་འཇམ་ཏོང་ཏོ་བཟོ་རུང་ཕྱགས་སྙིགས་འཛིན་སྐྱོང་གི་འགྱུར་བ་ངོ་མ་འདི་ཉིན་ལྟར་གྱི་མི་ཚེ་ནང་ཕྱགས་སྙིགས་ཕྱིར་སེལ་འབད་ནི་དང་འཛིན་སྐྱོང་འཐབ་ཐངས་ལས་བྱུངམ་ཨིན། ཕྱིར་སེལ་འབད་ཡོད་པའི་ཕྱགས་སྙིགས་འདི་གོ་སྐབས་དང་ཐོན་ཁུངས་ཅིག་ཨིན་རུང་སླ་བསྲེ་ཡོད་པའི་ཕྱགས་སྙིགས་འདི་ཕན་མ་ཐོགས་པའི་ཁར་ཕྱགས་སྙིགས་ར་ཨིན། ཕྱགས་སྙིགས་འཛིན་སྐྱོང་འཐབ་ནིའི་དམིགས་ཡུལ་སྒྲུབ་ཐབས་ལུ་ང་བཅས་ཀྱིས་ཐབས་ལམ་འཇམ་ཏོང་ཏོ་བཞི་ཡོད་མི་འདི་ལག་ལེན་འཐབ་དགོཔ་ཨིན། དང་པ་ཕྱགས་སྙིགས་མར་ཕབ་འབད་ནི། ཕྱགས་སྙིགས་མར་ཕབ་འབད་ནི་དེ་ལུ་ཉོ་ཚོང་རྐྱབ་ད་རང་ལུ་དགོ་པའི་ཚད་ཡོད་མི་ཅ་ལ་ཚུ་རྐྱངམ་ཅིག་ཉོ་དགོ་པའི་ཁར་ཨ་རྟག་ལག་ལེན་འཐབ་པའི་ཕད་ཅུང་དང་དམ་སྦྱིས་འབག་སྟེ་ཆུ་ཤོག་གསརཔ་ལེན་ནི་ལས་འཛེམ་གནང་། གཉིས་པ་ཕྱགས་སྙིགས་སླར་སྤྱོད་དང་བཅོ་ཁ་རྐྱབ་ནི། གློག་འཕྲུལ་དང་ཁང་ཁྱིམ་ཚུ་དང་འབྲེལ་བའི་ཕྱགས་སྙིགས་འདི་ཚུ་བཀོ་མ་བཏང་པར་ལོག་བཅོ་ཁ་རྐྱབ་སྟེ་ལག་ལེན་འཐབ་གནང་། ཕྱགས་སྙིགས་ཚུ་ལོག་ལག་ལེན་འཐབ་བཏུབ་བཟོ་ནིའི་དོན་ལུ་ར་རོ་ཚོང་འབྲེལ་འཐབ་མི་ལུ་བྱིན་གནང་། གསུམ་པ་དགོས་མཁོ་མེད་པའི་ཕྱགས་སྙིགས་ལག་ལེན་འཐབ་ནི་ལས་འཛེམ་ནི། རང་ལུ་མ་དགོ་པའི་ཆུ་ཤོག་དང་འགྱིབ་ཀྱི་དུང་ཅུ་དེ་ལས་ཆུ་ཤོག་ཚད་ལས་བརྒལ་ལག་ལེན་འཐབ་ཐོག་དམ་ཡོད་པའི་ཅ་ཆས་ཚུ་ལག་ལེན་འཐབ་ནི་ལས་འཛེམ་གནང་། བཞི་པ་ཕྱགས་སྙིགས་བསྐྱར་བཟོ་འབད་ནི། ཕྱགས་སྙིགས་ཚུ་བསྐྱར་བཟོ་འབད་ནི་དེ་ལུ་རང་སོའི་ཁྱིམ་ནང་ལས་ར་ལེགས་ཤོམ་སྦེ་ཕྱིར་སེལ་རྐྱབ་གནང་། ཕྱགས་དང་ལས་རིམ་ཚུ་ནང་བཅའ་མར་གཏོགས་གནང་། ཕྱགས་སྙིགས་འཐུ་ནི་དང་ཕྱགས་སྙིགས་ཁྱིམ་ནང་ལས་ཕྱིར་སེལ་རྐྱབ་ནི་འདི་ཚུ་ལཱ་ཆུང་ཀུ་ཅིག་ཨིན་རུང་མི་ལེ་ཤ་གིས་འབད་བ་ཅིན་རྒྱལ་ཁབ་ཀྱི་དོན་ལུ་འགྱུར་བ་སྦོམ་སྦེ་བཟོ་ཚུགས། ངེའི་ཕྱགས་སྙིགས་ངེའི་འགན་ཁུར། མགར་ས་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་7ལས་10་སྤྱི་ཟླ་3པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་བཅུ་མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་བཅུ་མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་ཨིན་མས། རང་ཟླ་གཉིས་པའི་ཚེས་4ལས་ཚེས་9་སྤྱི་ཟླ་3པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་བརྒྱུད་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17964944དང་1711109822ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་3པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་4པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་མས། སྡེ་ཚན་ཚུ་གིས་སྤྱི་ཟླ་3པའི་སྤྱི་ཚེས་17ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་21000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཟླ་4པའི་སྤྱི་ཚེས་1ཉིན་མ་ཆུ་ཚོད་2དང་སྐར་མ་30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་བཅང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་གི་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རྩི་རང་རྫོང་ཁག་ནང་ལུ་ང་བཅས་རྒྱང་མཐོང་གི་ལས་རིམ་བཟོ་མི་སྡེ་ཚན་ཅིག་ནཱ་ལྷོད་དེ་གིས་སྦེ་རྒེད་འོག་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་ཚུ་སེལ་ནི་གི་དོན་ལུ་འཆར་གཞི་གོང་འཕེལ་གྱི་ལཱ་ཚུ་ཐབས་ཤེས་གནས་སྐབས་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཕྱག་ལཱ་ག་ཅི་མཛད་དོ་ག། དེ་ཚུ་མཛད་དགོ་ནི་དེ་ང་བཅས་མི་སྡེ་འགོ་ཁྲིདཔ་ཚུ་གིས་འགན་ཁུར་འབག་སྟེ་གིས་སྦེ་མཛད་དགོཔ་ཨིན་པས་ཟེར་ཞུ་ནི་ཨིན་ལགས། དེ་སྦེ་ཨིནམ་ལས་བརྟེན་ཏེ་གིས་སྦེ་ད་རེས་རྒེད་འོག་རེ་རེ་ནང་ལུ་ང་བཅས་ར་དངོས་སུ་སྦེ་ནཱ་རྒེད་འོག་ནང་སྟབས་མ་བདེཝ་ཚུ་བལྟ། སྟབས་མ་བདེཝ་ཚུ་དང་འཁྲིལ་འཁྲིལ་གྱི་ཐབས་ཤེས་གནས་སྐབས་དེ་ག་ཅི་འགྲིག་དོ་ག་དྲི་ལན་འབད་དེ་གིས་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་རེས་བཟུམ་ཅིག་འབད་བ་ཅིན་ང་ར་ནཱ་དུང་ལྷ་ཁང་རྒཔོ་མཁར་ཀ་བ་དུར་པྲ་དཱན་དང་གཅིག་ཁར་ཡོད་ཟེར། ནཱ་རྒཔོ་གིས་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ཧེ་མ་ལས་ཀྱི་སྟབས་མ་བདེཝ་ཨིན་པས་ཟེར། ད་སྟབས་མ་བདེཝ་ཟེར་རུང་ཐབས་ཤེས་གནས་སྐབས་ཟེར་རུང་འདི་ར་ཨིན་པས་ཟེར། ད་ལྟོ་གི་མཐོང་སྣང་ནང་ཨིན་པ་ཅིན་ད་དུང་ལྷ་སྒང་རྒེད་འོག་ནང་ལུ་མི་སེར་གྱི་འཚོ་བའི་གནས་སྟངས་མང་ཤོས་ཅིག་ཨ་ལན་ཅིག་གུ་སྦེ་ཏེ་བློ་གཏདཔ་ཨིན་པས་ཟེར། ཨིན་རུང་རོགས་སོ་ནམ་གྱི་མཁས་མཆོག་ཟེརཝ་འབད་ནི་མིན་འདུག། ཏེ་འབྲེལ་བ་ཡོད་པའི་གི་འགོ་དཔོན་ཚུ་གིས་ད་བློ་འདི་གཅིག་གུ་གཏད་སྡོད་པས་ཟེར། ལྟ་མ་ཨ་ལན་ཅིག་འདི་གནམ་གཤིས་འགྱུར་བ་ལས་བརྟེན་སྟབས་མ་བདེཝ་རེ་ཐོན། ལྟ་མ་ས་གོ་གི་གནས་སྟངས་ལས་བརྟེན་སྟབས་མ་བདེཝ་རེ་ཐོན་འབད་བ་ཅིན་ལྟ་མ་མི་སེར་གྱི་འཚོ་བའི་གནས་སྟངས་གུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨ་ནི་སྦེ་བཤདཔ་ཨིན་པས་ཟེར། ཨ་ནི་འབདཝ་ད་ག་དེམ་ཅིག་སྦེ་ཨ་ལན་ཅིག་འདི་ལེགས་ཤོམ་འགྱོ་མ་བཏུབ་པ་ཅིན་རྒེད་འོག་གི་ཁ་ཐུག་ལས་ད་རེས་ལས་ར་ཐབས་ཤེས་གནས་སྐབས་ཅིག་སྒྲིག། མི་སེར་ལུ་གོ་བ་བརྡ་སྤྲོད་རེ་འབད། མི་སེར་གྱི་མནོ་ཐངས་བྱ་ཐངས་བསྒྱུར་བཅོས་འབད་དེ་གིས་སྦེ་ལཱ་གཞན་མི་འབད་བཅུག་དགོཔ་ཁག་ཆེ་ཏོག་ཏོ་སྦེ་མཐོངམ་མས་ཟེར། འདི་ཅིག་ག་ཅི་ཟེར་དོ་ག་ཟེར་མི་ཅིག། ལགས་སོ་ལགས། ད་རེས་ད་རྒྱང་བསྒྲགས་ཀྱི་འདི་ནང་ལུ་གོ་སྐབས་ཐོབ་འབདཝ་ད་ལུ་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་སར་གྱིས་ཏེ་ཨ་ལན་ཅིག་གི་སྐོར་ལས་ཏེ་གསུངས་གནང་སྟེ་ད་ཨ་ལན་ཅིག་ལུ་ག་དེམ་ཅིག་སྦེ་ཏེ་ནད་གཞི་རེ་ཐོབ། དེ་ལས་ཏེ་ཨ་ནི་བཟུམ་འབད་བ་ཅིན་འདི་ལུ་གཞན་ཐབས་ཤེས་གནས་སྐབས་ག་དེ་སྦེ་ཟེར་ཏེ་དྲི་བ་བཀོད་ཨིན་མས། ད་ཨ་ནི་ལུ་ང་བཅས་ཀྱི་ངོས་ལས་འབད་དེ་འབད་ཟེར་ཞུ་རུང་ར་ཏེ་ང་བཅས་ཀྱི་སོ་ནམ་འགོ་དཔོན་དེ་ལས་ང་བཅས་ཀྱི་ཚོགས་པ་ག་ར་ང་བཅས་ཀྱིས་འདི་ཚུ་ལུ་ཡང་ང་བཅས་ཀྱིས་བལྟ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་སྔོན་མ་དུང་ལྷ་སྒང་ལུ་འབད་བ་ཅིན་ཆོས་ལུགས་གནམ་མེད་ས་མེད་འགྱོ་བཏུབ་པའི་གི་རྒེད་འོག་ཅིག་ཨིན་ཟེར་ཞུ་ནི། ཏེ་ད་ལྟོ་འབད་འབདཝ་ད་ལུ་ཆོས་ལུགས་ག་ར་ཏེ་རོགས་ནད་གཞི་ཐོབ་ག་ར་ཆོས་ལུགས་ཀྱི་ཏེ་ནད་གཞི་འདི་ཚུ་ཐོབ་འབདཝ་ད་ལུ་ཆོས་ལུགས་ང་བཅས་ཀྱི་ཨ་ཙི་མར་ཉམས་འགྱོ་དེས་ཞུ་ནི། ཏེ་ད་ལྟོ་གི་གནས་སྐབས་ཨ་ནི་གནས་སྟངས་ནང་ལུ་འབད་བ་ཅིན་ཏེ་ཨ་ལན་ཅིག་ལུ་གནམ་མེད་ས་མེད་མི་སེར་གྱིས་འབད་དེ་འབད་ཟེར་ཞུ་རུང་ར་གསོལ་སྟོན་ད་ལྟོ་ཕྱག་ལཱ་གནམ་མེད་ས་མེད་འབད་བའི་བསྒང་ཨིན་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ད་ང་བཅས་ཀྱི་ཆོས་ལུགས་འདི་ལུ་ཨ་ལན་ཅིག་འདི་ལུ་ཏེ་ད་ལྟོ་གི་ཆོས་ལུགས་ཀྱི་བཟུམ་སྦེ་ཡར་སོང་པ་ཅིན་ཏེ་འདི་ལུ་ག་དེ་སྦེ་ཏེ་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་དོ་ག་ཟེར་ཞུ་དོ་ཅིག་འབད་བ་ཅིན་ང་བཅས་ཀྱིས་འདི་ནང་ན་ལུ་ད་ཨ་ལན་ཅིག་ཟེར་ནང་ན་ལུ་ར་ང་བཅས་ཀྱིས་ཏེ་ཨ་ལན་ཅིག་ཙམ་ཅིག་མེན་པར་ང་བཅས་ཀྱིས་སེ་འབྲས་ཀྱི་རིགས་འདི་ཚུ་ཡང་བཙུགས་ནི་གི་དེ་སྦེ་འབད་དོ་ཟེར་ཞུ་ནི་ལགས་ནང་ན་ལུ་ལགས། ཏེ་ག་དེམ་ཅིག་སྦེ་ཨ་ལན་ཅིག་མེདཔ་ཡར་སོང་ཨ་ལན་ཅིག་ལུ་ཏེ་ང་བཅས་ཀྱིས་ཐབས་ལམ་འདི་ཚུ་ག་ནི་ཡང་མ་འཐེན་པར་འབད་བ་ཅིན་འདི་བཏུབ་པས་པ་ལགས། ཏེ་ག་དེམ་ཅིག་སྦེ་ནད་གཞི་སྦོམ་སྦེ་ཐོན་དེ་ལས་ག་ར་མེདཔ་ཡར་སོང་པ་ཅིན་ཏེ་ད་ལྟོ་ང་བཅས་ཀྱིས་ནང་ན་ལུ་ང་བཅས་ཀྱིས་སེ་འབྲས་ཀྱི་རིགས་འདི་ཚུ་བཙུགས་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་མི་སེར་ལུ་ཡང་གོ་བ་སྤེལ། ཏེ་དེ་སྦེ་ར་ང་བཅས་ཀྱིས་དེ་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། རྫོང་ཁག་གིས་འབད་དེ་འབད་ཟེར་ཞུ་རུང་ར་ང་བཅས་ལུ་ག་དེམ་ཅིག་སྦེ་ད་ལྟོ་འདི་ཨ་ལན་ཅིག་གིས་བཏུབ་པས་ཟེར་ཤུལ་ལས་ག་དེམ་ཅིག་སྦེ་སྟབས་མ་བདེཝ་རེ་ཐོན། དེ་ལས་ཨ་ལན་ཅིག་འདི་མ་པ་ལས་ར་ད་ལྟོ་ཆོས་ལུགས་ཀྱི་བཟུམ་སྦེ་གནས་སྟངས་ལུ་འགྱོ་བ་ཅིན་ཟེར་ཏེ་དེ་ནང་ལུ་ག་དེ་སྦེ་ཐབས་ལམ་ག་དེ་སྦེ་བཏོན་ནི་ཟེར་ད་ལྟོ་ང་བཅས་ཀྱིས་ཏེ་དེ་ནང་ལུ་ཁ་འབད་ག་ཁ་སླབ་སྟེ་ར་ཡོད་ཟེར་ཞུ་ནི། དེ་ནང་ལུ་ང་བཅས་ཀྱིས་ག་ཅི་ལོ་སེ་འབྲས་ཀྱི་རིགས་འདི་ཚུ་ཏེ་ཨ་བ་ཀ་ཌོ་འདི་ཚུ་བཙུགས་སྦེ་ལས་ཨ་ནི་བཟུམ་སྦེ་ར་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ལན་ཅིག་འདི་མེདཔ་ཡར་སོང་པ་ཅིན་ཏེ་སེ་འབྲས་ཀྱི་རིགས་འདི་ཚུ་ཡང་གོང་འཕེལ་བཏང་དེ་ལས་མི་སེར་གྱི་ད་ཨ་ནི་འོང་འབབ་འདི་ལུ་གནོད་པ་མི་བཀལ་ནི་གི་མི་འགྱོ་ནི་གི་དོན་ལུ་ང་བཅས་ཀྱིས་ལཱ་འབད་དེ་ར་ཡོད་ཟེར་ཞུ་ནི། མ་པ་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ཟེར་གསུངས་གནང་སྟེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ཅི་ཧེ་མ་རྒཔོ་ཁྱོད་ར་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཚེ་ལོ་འདི་གནམ་མེད་ས་མེད་འགྱོ་བཏུབ་སྦེ་སྡོད་ནུག་ཟེར། ཨིན་རུང་ཏེ་སྐབས་ཅིག་ཁ་ལས་ཧེ་མ་ཡོད་མི་གི་ཚེ་ལོ་ཤིང་ཚུ་ཤི། ཏེ་གདོང་མ་བཏགས་ཏེ་གིས་སྦེ་འབད་རུང་ག་ར་ལྟོ་རིམ་ཅིག་མར་ད་བུད་སྦེ་ཨ་ནི་བཟུམ་མའི་གི་སྟབས་མ་བདེཝ་ལེ་ཤ་ཐོན་ཏེ་གིས་སྦེ་འདུག་ཟེར། ད་ད་རིས་ར་འབད་རུང་ཨ་ལན་ཅིག་གཅིག་གུ་ཤུགས་རྐྱབ་ཨ་ལན་ཅིག་འདི་འབོར་ཆེ་ཏོག་ཏོ་སྦེ་རྒེད་འོག་ཅིག་ནང་ལས་བཏོན་འབདཝ་ད་མི་སེར་ལུ་འདི་ཨ་ལན་ཅིག་གིས་གནམ་མེད་ས་མེད་གཅིག་རྐྱངམ་གཅིག་ལཱ་འབད་ནི་འདི་གིས་ཕན་ཐོགས་པས་པ་ལགས། ག་ཅི་སྨོ་ཟེར་བ་ཅིན་སྐྱེལ་འདྲེན་གྱི་ཐད་ཁར་འབད་རུང་རོགས་སྨོ་ལགས་སྟབས་གཅིག་ཁར་སྦེ་ལེན་བཏུབ་སྐྱེལ་བཏུབ་སྦེ། དེ་ལས་རོགས་ཉོ་མི་ར་འོང་རུང་གཅིག་ཁར་ལེན་བཏུབ་སྦེ། ཨ་ནི་བཟུམ་མའི་གི་གོ་སྐབས་ལེ་ཤ་འདུག་ཟེར། ཨིན་རུང་ད་ད་རེས་ཀྱི་གདོང་ཁ་གུ་ལྷོད་འབདཝ་ད་ལུ་གཅིག་འདི་རྩི་རང་རྫོང་ཁག་ནང་ལུ་ག་ཅི་གི་ཕན་ཐོགས་ཏེ་གི་སྦེ་འདུག་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ཤིང་འབྲས་ཀྱི་ལྕངམ་ས་ཡ་གཅིག་གི་ལས་འགུལ་འདི་འགོ་བཙུགས་གནངམ་ལས་བརྟེན་ཏེ་གི་སྦེ་ཕན་ཐོགས་སྦོམ་ཅིག་ནཱ་རྩི་རང་རྫོང་ཁག་ནང་ལུ་མཐོངམ་ཨིན་པས་ཟེར། ད་མ་འོངས་པའི་ནང་ལུ་ཡང་ཏེ་རང་གི་ལམ་ལས་བྱེད་རུང་ས་གོ་ལས་བྱེད་རུང་གཅིག་གི་གོ་སྐབས་ཅིག་ད་རུང་ཧེ་མ་ཚལ་ལུ་གི་གོ་སྐབས་དེ་མེན་ལས་འབད་རུང་ཨ་ལན་ཅིག་གི་གོ་སྐབས་ད་རེས་སྦོམ་སྦེ་ཐོན་ཏེ་གི་སྦེ་འདུག། དེ་མེན་རུང་ལོག་ཤུལ་ལས་འགྱོ་བཏུབ་སྟེ་ཡང་ཅིན་གུ་ལི་འདྲཝ་ཅིག་ཡོད་ཟེར། ཨ་ནི་བཟུམ་ཅིག་ཡོད་ཟེར་མི་ཅིག་ད་སོ་ནམ་འགོ་དཔོན་ཚུ་དང་བསྟུན་གྲོས་འབད་དེ་གི་སྦེ་བཅའ་སྒྲིག་འདི་ཨ་ནི་རྐྱབ་པ་ཅིན་མི་དྲག་ག་ཟེར་མི་ཅིག། ད་ཅི་འདི་ཡོད་ཚད་ཅིག་བཙུགས་ཏེ་གི་སྦེ་འབད་རུང་ད་རུང་ག་ར་ཐང་ཐིག་ཅིག་སྦེ་འགྱོ་མ་བཏུབ་པ་ཅིན་ད་མ་ཉེན་ཁ་ཅིག་ཨ་ནི་མཐོངམ་མས་ཟེར་མི་སེར་གྱིས་ཨ་ནི་བཤདཔ་མས་ལགས། ཨ་ནི་འབདཝ་ད་ང་བཅས་ནཱ་འདི་ད་ག་ཅི་འབདཝ་དྲག་ག་མ་ཤེས། ད་ལྟོ་ར་འདི་ང་བཅས་ཀྱི་བློ་འདི་ཨ་ལན་ཅིག་གུ་ར་གཏད་དོ་ཟེར། མ་འོངས་པའི་ནང་ལུ་ཨ་ནི་ད་རུང་ཧེ་མ་ཚལ་ལུ་ཤིང་འདི་བཟུམ་སྦེ་ཡར་སོང་པ་ཅིན་ཏེ་ང་བཅས་ཀྱི་གོ་སྐབས་ཅིག་ག་ཅི་གུ་བཟུངམ་དྲག་ག། མི་སེར་གྱིས་ད་ལྟོ་ཐབས་ཤེས་གནས་སྐབས་སླབ་ནི་མིན་འདུག་ལགས། ཨ་ནི་འབདཝ་ད་ཨ་ནི་ཅིག་རྒེད་འོག་གིས་གཟིགས་དགོ་ནི་མས་ཟེར། དེ་ཅིག་ག་ཅི་གཟིགས་དོ། ང་བཅས་ཀྱིས་ད་ག་དེམ་ཅིག་སྦེ་ད་ག་ར་དེ་སྦེ་ཡར་སོང་པ་ཅིན་མེདཔ་ཡར་སོང་པ་ཅིན་ཟེར་སླབ་སྦེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱི་ཤབ་ཀྱི་པྲོ་ཇེཀཊ་མི་ལི་ཡཱན་ཕུརུཊ་ཊི་རི་གི་འདི་ཚུ་ཡང་ང་བཅས་ཀྱིས་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱིས་ཤིང་གི་ལྕངམ་འདྲཝ་མ་འདྲཝ་ལེ་ཤ་ཅིག་ར་ཐོབ་དོ་ལགས། ད་ཨ་བ་ཀ་ཌོ་ཙམ་ཅིག་མེན་པར་ད་གཞན་གཞན་དང་གཞན་ཡང་ང་བཅས་ཀྱིས་ཐོབ་དོ་ལགས། དེ་ལས་ཅིག་ང་བཅས་ཀྱི་རྒེད་འོག་ནང་ལུ་སོ་སོ་ག་ཅི་ཡོད་ཟེར་སླབ་པ་ཅིན་ང་བཅས་ཀྱི་ཧ་ཛ་ཤིང་ད་ང་བཅས་ཧ་ཛ་ལས་ཁུངས་ག་ཅི་ལོ་ཧ་ཛ་ཤིང་གི་འདི་ཚུ་ཡང་ང་བཅས་ཀྱིས་ཧ་ལམ་ཅིག་ད་གརེཕ་ཊིང་འདི་ཚུ་ཡང་འབད། དེ་ལས་ད་ལྟོ་གི་ཨ་ནཱ་ག་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་པྲོ་ཇེཀཊ་གི་ཁ་ཐུག་ལས་རྒྱབ་སྐྱོར་འབད་འབད་ས་ར་ཡོད་ཟེར་ཞུ་ནི་ལགས། ད་སྔོན་མ་ཚར་ཅིག་ང་བཅས་ཀྱིས་ཨ་ནི་ཕོ་ཤིང་དང་དེ་ལས་ཨ་ནི་གི་ཨ་ཙི་ཅིག་དཀའ་ངལ་ཐོན་ཡི་ཟེར་ཞུ་ནི་ལགས། ཏེ་ད་ལྟོ་འབདཝ་ད་ལུ་རོགས་ལས་འགུལ་གྱི་ཁ་ཐུག་ལས་ར་ང་བཅས་ཀྱིས་ཏེ་ཧ་ཛ་ཤིང་གི་ཏེ་ཕོ་ཤིང་འདི་འབག་དེ་ལས་གརེཕ་ཊིང་ག་ར་རྐྱབ་འབདཝ་ད་ལུ་འདི་ཡང་དེ་སྦེ་ཡོད་ཟེར་ཞུ་ནི། ཏེ་སོ་སོ་ང་བཅས་ཀྱི་ད་མི་ལི་ཡཱན་ཕུརུཊ་ཊི་རི་གི་འདི་ནང་ལུ་སྦེ་ང་བཅས་ཀྱིས་སོ་སོ་ང་བཅས་ཀྱིས་ཅིག་ཡང་ཐོབ་དོ་ཟེར་ཞུ་ནི་ལགས། ཨ་བ་ཀ་ཌོ་ཙམ་ཅིག་མེན་པར་ཤིང་འབྲས་ཀྱི་རིགས་འདི་ཚུ་ཨམ་ཅུ་ཀུ་ལི་དེ་ལས་ཏེ་ལེ་མོན་གྱི་ཤིང་འདི་ཚུ་ཡང་ང་བཅས་ཀྱིས་རིགས་མ་འདྲཝ་ལེ་ཤ་ཅིག་ཐོབ་དོ་ཟེར་ཞུ་ནི། དེ་ཚུ་ཡང་མ་འོངས་པ་ནང་ལུ་འོང་འོས་འབབ་ཡོད་པའི་གི་ཐོན་ཤུགས་ཅིག་སྦེ་ཐོན་ནི་གི་གོ་སྐབས་ཡོདཔ་ཨིན་ན་ལགས། ཨིན་ལགས། དེ་ཚུ་ག་ར་དེ་ལས་ཅིག་འདི་ང་བཅས་ནང་ལུ་ཕར་ལུ་ད་རུང་ཨ་ནི་ཤིང་འབྲས་ག་ཅི་ལོ་ཨ་ནི་པ་པ་ཡ་ལགས། པ་པ་ཡ་འདི་ཚུ་དེ་ལས་གཞན་ག་ཅི་ལོ། ཤིང་འབྲས་ཀྱི་རིགས་རྣམས་ཨ་ནི་ག་ར་བཙུགས་རུང་འོང་མི་གི་ས་གོ་ཅིག་སྦེ་འདུག་སྨོ་ལགས། ད་ལྟོ་འདི་ལགས། ཅིག་ཨ་ནི་ཨ་ལན་ཅི་གུ་ར་གཞི་བཟུང་སྟེ་གི་སྦེ་ཞུ་དགོ་པས་ཟེར། ད་ཨ་ལན་ཅི་འདི་ཐོན་ཤུགས་སྦོམ་སྦེ་ཐོན་ཏེ་འབད་རུང་སྤྱི་འོག་ལ་ལུ་ཅིག་ནང་ལུ་ལམ་གྱི་གནས་སྟངས་འདི་ལེགས་ཤོམ་མེད་ཟེར། མི་སེར་གྱིས་ཨ་ནི་ཉམས་མྱོང་སོངམ་མས་ཟེར། ང་བཅས་ར་གིས་བལྟ་སྟེ་གི་སྦེ་འབད་རུང་སྤྱི་འོག་ལ་ལུ་ཅིག་ནང་ལུ་ད་ལམ་འདི་ར་སྒྲིང་སྒྲིང་མེད་པ་ཅིན་ཐོན་ཤུགས་ག་དེ་སྦེ་ར་ཐོན་རུང་ཕར་དང་ཚུར་སྐྱེལ་དགོཔ་ད་ལུ་དཀའ་ངལ་འདུག་པ་སྨོ་ལགས། ཨ་ནི་ད་ད་རེས་རྒཔོ་གི་གནས་ཡུན་མཇུག་མ་བསྡུཝ་ཅིག་ཁར་ལུ་ཨ་ནི་ལམ་གྱི་སྟབས་མ་བདེཝ་ཅིག་ཧིང་སངས་ས་བཟོ་སྟེ་གི་སྦེ་རྡོ་རོ་བཤིག་དགོ་རུང་ཇི་ཨེསི་བི་བཏང་དགོ་རུང་ག་ཅི་འབད་དགོ་རུང་ཕན་ན་འབད་ཚུགསཔ་ཅིག་འོང་ནི་མས་ག་ཟེར། ག་ར་ནང་འདི་མིན་འདུག་ལགས། རེ་རེ་གཉིས་གཉིས་ནང་། ད་ང་བཅས་ཀྱི་ད་རྒེད་འོག་མཐའ་ཟུར་གྱི་རྒེད་འོག་འདི་ར་ང་བཅས་ཀྱི་མནོ་བཟང་ས་ཟེར་སྔོན་མ་འབད་བ་ཅིན་ནཱ་ལི་ཁར་ཀ་ཟེར་སླབ་ཨིན་ལགས། འོང་ལགས། ད་ཨ་ནི་གུ་ལུ་ང་བཅས་ཀྱི་ག་རི་ལམ་ཨ་ཙི་ལེགས་ཤོམ་སྦེ་མེད་ཟེར་ཞུ་ནི་ལགས། སྔོན་མ་འབད་བ་ཅིན། ཏེ་ད་ལྟོ་གི་འབད་བ་ཅིན་ང་བཅས་ཀྱི་ལས་འགུལ་ཨེསི་ཊི་བི་པྲོ་ཇེཀཊ་གི་ཁ་ཐུག་ལས་ང་བཅས་ཀྱིས་ཀི་ལོ་མི་ཊར་6་དེ་ཅིག་ང་བཅས་ཀྱིས་བེལེཀ་ཊོབ་རྐྱབ་སྟེ་རྐྱབ་ཚར་ཡི་ཟེར་ཞུ་ནི། ཅིག་ནང་བཏང་ཚར་ཡི་ལགས། ད་ཨ་ནི་འབདཝ་ད་ལུ་ད་གཞན་ང་བཅས་ཀྱི་སོ་ནམ་ཞིང་ལམ་ཆམ་ཆིམ་ཡོད་མི་འདི་ཚུ་ཡང་ང་བཅས་ཀྱི་རྒེད་འོག་གི་མ་དངུལ་གྱིས་ར་འབད་སྦེ་ང་བཅས་ཀྱིས་ཇི་ཨེསི་བི་འདི་ཚུ་འབད་འབདཝ་ད་ལུ་ད་རུང་ང་བཅས་ཀྱི་ཨེསི་ཊི་བི་སེ་ཀེནཌ་ཕེསི་གི་འདི་ནང་ལུ་ཡང་ང་བཅས་ཀྱིས་གྲ་སྒྲིག་འབད་དེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་ད་ལོ་གཅིག་དེ་ཅིག་གི་ནང་ན་ལུ་ད་ང་བཅས་ཀྱི་དུས་ཚོད་ཧ་ལམ་ཅིག་འགྱོ་དོ། ད་ས་གནས་གཞུང་གི་ད་ཨ་ནི་ཆགས་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་གི་ནང་འཁོད་ལུ་ར་ང་བཅས་ཀྱིས་ཧ་ལམ་ཅིག་འདི་འབད་ཚུགས་ནི་མས་ལགས། དེ་ལས་རེ་རེ་གཉིས་གཉིས་ལུས་མི་འདི་ང་བཅས་ཀྱིས་ད་འཆར་གཞི་གི་འདི་ནང་ལུ་ང་བཅས་ཀྱིས་འདི་ནང་ལུ་ག་ར་བཙུགས་ཏེ་ཡོད་ལགས། པའིཔ་ལའིན་ནང་ཡོད་ལགས། ཏེ་ཨ་ནི་སྦེ་འབདཝ་ད་ལུ་དུས་ཚོད་ག་ར་མཇུག་བསྡུ་འོང་ཟེར་ངེའི་ཁ་ཐུག་ལས་རེ་བ་འདི་དེ་སྦེ་ཡོད་ཟེར་ཞུ་ནི་ལགས། གནམ་མེད་ས་མེད་སྦོམ་སྦེ་འདི་མིན་འདུག་སྨོ་ལགས། རེ་རེ་གཉིས་གཉིས་ཡོད་མི་ཚུ་ད་རེས་ལོ་གཅིག་གི་ནང་འཁོད་ནང་ར་རྩ་འགེངས་ཕྱག་ཞུ་ནི་ཨིན་ཟེར་བཅུད་འདི་ཨ་ནི་ཨིན་པས། གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཏེ་གཅིག་འདི་མ་པ་རྩི་རང་རྫོང་ཁག་རྒེད་འོག་ཐེམ་ཐེ་ཁ་ལས་ཕར་ཆུ་གི་དཀའ་ངལ་ད་ཅི་ཁྲི་འཛིན་གྱིས་ཨ་ནི་སྦེ་ར་བཤདཔ་མས་ལགས། སྦོམ་སྦེ་འདི་མེད་ཨིན་རུང་ཏེ་གྱངས་ཁ་ཆུང་ཀུ་འདི་དེ་སྦེ་ར་ཐོན་དོ་མས་ཟེར། གཅིག་ནཱ་གི་རྒེད་འོག་ནང་ཡང་འདི་ར་འདུག་ཟེར། ལྷ་མི་ལུང་ཟེར་མི་གི་སྤྱི་འོག་ཅིག་འདུག། ཁེ་རི་ཐང་ཟེར་མི་གི་སྤྱི་འོག་ཅིག་འདུག། ཨ་ནི་གཉིས་ནང་ལུ་ཆུ་གི་དཀའ་ངལ་གཞན་མི་དང་ཕྱདཔ་ད་ཁོང་ནང་སྦོམ་སུ་ཅིག་ཡོད་ཟེར། འཐུང་ཆུ་ལས་འབད་རུང་ཞིང་ཆུ་ལས་འབད་རུང་། ད་ཨ་ནི་ཅིག་ང་བཅས་ཀྱི་ཐད་ཁར་ལྷོདཔ་ད་ལོ་རྒེད་འོག་ལ་ལུ་ཅིག་ནང་འབད་བ་ཅིན་ལས་འགུལ་འདུག་པ་ལགས། ཆུ་གི་ལས་འགུལ་འདི་མགྱོགས་པ་ར་མཇུག་བསྡུ་ད་ང་བཅས་དཀའ་ངལ་སེལ་འོང་ཟེར། ད་དུང་ལ་སྒང་གི་ཐད་ཁར་ལྷོདཔ་ད་བརྟན་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨིན་པས་ལགས། ད་མ་གཞི་ད་ཆུ་གི་དཀའ་ངལ་འདི་མ་པ་འཐུང་ཆུ་གི་དཀའ་ངལ་འདི་རྒེད་འོག་ག་ར་ནང་འདུག་ཟེར་ད་ཅི་ནཱ་གསུངམ་མས། དེ་འབདཝ་ད་ལུ་གཞན་རྒེད་འོག་དང་ཕྱདཔ་འབདཝ་ད་ལུ་ང་བཅས་ནང་ལུ་དེ་ཚུན་ཚོད་དཀའ་ངལ་སྦོམ་སྦེ་འདི་མིན་འདུག་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ལགས། ད་ཅི་ང་བཅས་ཀྱི་ད་ལྷ་མི་ལུང་སྤྱི་འོག་ནང་ལུ་འབད་བ་ཅིན་ང་བཅས་དགོན་པ་མང་སུ་ང་བཅས་འདི་ནང་ལུ་ཡོད་ཟེར་ཞུ་ནི་ལགས། མེན་དགོན་པ་མངམ་འདི་ར་འདི་ལྷ་མི་ལུང་སྤྱི་འོག་ནང་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་ནང་ལུ་ཏེ་ན་ཧིང་གི་ན་ཧིང་གཞེས་ཧིང་འབད་བ་ཅིན་དཀའ་ངལ་ཨ་ཙི་ཐོན་ཡི་ཟེར་ཞུ་ནི། ཏེ་ཨིན་རུང་ང་བཅས་ཀྱི་རྒེད་འོག་གི་ཧོངས་ལས་སྦེ་འབུམ་བཞི་དེ་ཅིག་ཏེ་འདི་ནང་ལུ་བཞག་ཞིནམ་ལས་ང་བཅས་ཀྱི་སོ་སོ་སོརསི་ནང་ལས་སྦེ་ཏེ་ང་བཅས་ཀྱིས་འདི་ནང་ལུ་ཆུ་བཏོན་སྦེ་འདི་ནང་ལུ་ཨེ་ཌི་ཤ་ནཱལ་སྦེ་བཅུག་འབདཝ་ད་ལུ་ད་ལྟོ་ལངམ་སྦེ་འགྱོ་ཡི་ཟེར་ཞུ་ནི་ལགས། ལྷ་མི་ལུང་ནང་ལྷ་མི་ལུང་གི་སྤྱི་འོག། ལགས། ཏེ་མར་ཁེ་རི་ཐང་སྤྱི་འོག་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་མར་མཇུག་ནང་ལུ་འབད་བ་ཅིན་ཏེ་ཆུ་ལངམ་སྦེ་ར་ཡོད་ཟེར་ཞུ་ནི། ཏེ་ཡར་ཨ་པར་ཁེ་རི་ཐང་ཟེར་སླབ་སྦེ་ཡར་ཨ་ཙི་མཐོ་ས་ལུ་འབད་བ་ཅིན་ཏེ་ཆུ་གི་རྐ་ར་ཅིག་ག་ར་སྐམ་ཡར་སོངམ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་དཀའ་ངལ་ཐོན་ཡི་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ཀྱིས་ མ་པ་ཧེ་མ་འདི་བཏོན་ཏེ་ཡོད་པས། ཨོ་ལགས། ལོག་ཤུལ་ལས་རྐ་སྐམ་སྟེ་གིས་སྦེ་ལགས། དེ་ལས་ང་བཅས་ཀྱིས་དོ་རུང་ང་བཅས་རྒེད་འོག་གི་ཁ་ཐུག་ལས་མ་དངུལ་འབུམ་བརྒྱད་དེ་ཅིག་བཞག། དེ་ལས་ང་བཅས་ཀྱིས་རྒྱབ་སྐྱོར་ག་ར་རྫོང་ཁག་ནང་ལས་ལེན། ཊེཀ་ནི་ཀཱལ་སཔོརཊ་འདི་ཚུ། དེ་ལས་ང་བཅས་ཀྱིས་ཀི་ལོ་མི་ཊར་2་དེ་ཅིག་གིས་སྦེ་ང་བཅས་ཀྱིས་འཐུང་ཆུ་བཏོན་ཡི་ཟེར་ཞུ་ནི་ལགས། ཏེ་ད་རིས་ནངས་པ་འབད་བ་ཅིན་ཏེ་དཀའ་ངལ་གནམ་མེད་ས་མེད་འདི་མེད། ཨིན་དེ་འབད་ཞིནམ་ལས་ཐེངས་ཐེངས་ཆབ་ཆབ་དེ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཆུ་འདི་ཚུ་མེདཔ་འགྱོ་འབདཝ་ད་ལུ་ཨ་ཙི་རེ་དཀའ་ངལ་འདི་ཐོནམ་མས་ཟེར་ཞུ་ནི་ལགས། ད་ལྟོ་དཀའ་ངལ་ཆམ་ཆིམ་ཡོད་མི་ཚུ་འདི་རྒེད་འོག་གིས་ར་སེལ་ཚུགས་པའི་གི་འོས་འབབ་འདུག་ག་ལགས། འདུག་ལགས། མི་ལ་ལུ་ས་གོ་ལ་ལུ་ཅིག་ནང་ནཱ་རྒཔོ་ཁྱོད་ར་གིས་མཁྱེན་པ་ཏེ་སྨོ་ལགས། ཕར་རྩི་རང་སྟོད་བཟུམ་ཅིག་འབད་བ་ཅིན་ཏེ་ཆུ་གི་དཀའ་ངལ་ཐོན་མི་འདི་ལས་འགུལ་སྦོམ་སྦེ་ར་བརྩམས་ཏེ་གིས་སྦེ་རྒེད་འོག་གིས་འབད་མ་ཚུགས་པའི་གི་ལས་འགུལ་བརྩམས་ཏེ་གིས་སྦེ་འབད་དགོཔ་ཐོན་ཅི། ཨ་ནི་བཟུམ་མའི་གི་གནས་སྟངས་འདི་དུང་ལ་སྒང་འདི་མེད་ག་ལགས། ང་བཅས་ང་ད་ཅི་གོང་ལས་ཞུ་ཡི་ལགས། ད་གཞན་རྒེད་འོག་བཟུམ་སྦེ་དཀའ་ངལ་སྦོམ་འཐུང་ཆུ་གི་མེད་ཟེར་ད་ཅི་ཞུ་ཡི། ད་ང་བཅས་ཀྱི་ད་པྲོ་ཇེཀཊ་ད་ཨ་ནི་འདི་ཚུ་འདི་ང་བཅས་ལུ་འཐུང་ཆུ་གི་དོན་ལུ་འདི་གནམ་མེད་ས་མེད་དགོཔ་མ་མཐོང་ཟེར་ཞུ་ནི་ལགས། ང་བཅས་རྒེད་འོག་གིས་ར་མེ་ནེཇ་འབད་ཚུགས་པས། རྒེད་འོག་གིས་ར་འབད་ཚུགས་པས་ཟེར་མནོཝ་མས་ལགས། འཐུང་ཆུ་གི་དོན་ལུ་འདི་སྦོམ་སྦེ་ད་ཨ་ནི་བཟུམ་ཀི་ལོ་མི་ཊར་ལྔ་དྲུག་དེ་ཅིག་བཏོན་དགོཔ། དེ་ལས་པའིཔ་གནམ་མེད་ས་མེད་སྦོམ་བཙུགས་དགོཔ་འདི་ཚུ་ང་བཅས་ལུ་མེད་ཟེར་ཞུ་ནི་ལགས། ད་ཁེ་རི་ཐང་སྤྱི་འོག་ཅིག་ནང་ལུ་འབདཝ་ད་འབད་བ་ཅིན་རོགས་སོརསི་བཞི་དེ་ཅིག་གིས་ཏེ་སོརསི་བཏོན་ཏེ་འདུག་ཟེར་སྤྱི་འོག་ཅིག་ནང་ལགས། ཏེ་ཡང་མར་ཁ་ཐུག་ལས་འདི་འབད་བ་ཅིན་ཏེ་དཀའ་ངལ་མ་པ་ལས་མིན་འདུག་ལགས། ཏེ་ཡར་ཨ་ཙི་མཐོ་ས་ཨིན་མི་འདི་ནང་འདི་ང་བཅས་ཀྱི་སོརསི་ཨ་ཙི་ཐག་རིང་ཀི་ལོ་མི་ཊར་2་དང་ཕྱེད་དེ་ཅིག་ཏེ་ཨ་ནི་སྦེ་བཏོན་ཡི་ལགས། ང་བཅས་ཀྱིས་ཨ་ནི་སྦེ་འབདཝ་ད་ལུ་ཐེངས་ཐེངས་ར་མེདཔ་འགྱོ་འབདཝ་ད་ལུ་ཕྱེ་མ་ནང་མི་སེར་གཅིག་ཙམ་ཅིག་བཅོ་ཁ་རྐྱབ་པར་འགྱོ་མི་ཚུགས་པས་ལགས། ཨ་ནི་གི་དཀའ་ངལ་ཨ་ཙི་རེ་ཡོད་ཟེར་ཞུ་ནི་ལགས། ཏེ་དེ་མ་ནི་མ་འདི་འབད་བ་ཅིན་གནམ་མེད་ས་མེད་དཀའ་ངལ་སྦོམ་སྦེ་འདི་མེད་ཟེར་ཨ་ནི་ཞུ་ནི། ཏེ་གནས་ཚུལ་ལྷན་ཏོག་ཏོ་ཨིན་པས་སྨོ་ལགས། གྱངས་ཁ་ཆུང་ཀུ་རེ་ཐོན་མི་ཚུ་རྒེད་འོག་གིས་མཛད་ཚུགས་པ་ཅིན་འདི་བ་སྟབས་བདེཝ་མིན་འདུག་ཟེར། ཅིག་ད་རེས་ལམ་གྱི་གནས་སྟངས་འདི་བཅོ་ཁ་རྐྱབ་པའི་སྒང་འདུག་སྨོ་ལགས། གསེར་གྱི་ཐང་དཀྱིལ་འཁོར་ཐང་དང་དུང་ལ་སྒང་རྒེད་འོག་གཉིས་ཀྱི་བར་ན་ཏེ་མི་སེར་ཚུ་གིས་ཨ་ནི་སང་ལང་མི་ད་ཧེ་མ་མེད་ཟེར་མི་སེར་གྱིས་འབག་ཤོག་ཟེར་དེ་སྦེ་གསུངམ་ཨིན་པས། ལོག་ཤུལ་ལས་བཅོ་ཁ་རྐྱབ་ནི་འགོ་བཙུགས་ཟེརཝ་ད་ཐལཝ་གིས་འབད་མི་ཚུགས་པས་ལོ། ལམ་བཏང་མི་བཏུབ་པས་ལོ། ལམ་ཕར་དང་ཚུར་དུས་ཚོད་ཁར་མི་ཐལ་ལོ་ཟེར་ཨ་ནི་བཟུམ་མའི་ཉམས་མྱོང་བརྡུང་མི་ཅིག་ཐོན་མས། འདི་མ་པ་དེ་སྦེ་ར་ཐོན་དགོ་པས་ཟེར། ཨིན་རུང་ནཱ་ཁྲི་འཛིན་གྱི་ཁ་ཐུག་ལས་མི་སེར་ལུ་ཏན་ཏན་ཞུ་དགོཔ་ཅིག་ད་ང་བཅས་ཀྱིས་ཨ་ནི་དུས་ཚོད་ཨ་ནེམ་ཅིག་ཁར་མཇུག་བསྡུ་འོང་། ཨ་ནེམ་ཅིག་ལས་འབདན་ཏེ་ཁྱེད་ལམ་དང་དགའ་ཏོག་ཏོ་འགྱོ་ནི་ཡོད་ཟེར་མི་ཅིག་གསུང་དགོཔ་ཁག་ཆེཝ་བཟུམ་སྦེ་མཐོང་ཡི་ལགས། ཨ་ནི་ཅིག་ནམ་མཇུག་བསྡུ་འོང་ག་ཟེར་མི་ཨ་ནི། མ་པ་ང་བཅས་ཀྱིས་ཁ་ཙ་ཁ་ཉིནམ་ཚར་གཅིག་འགོ་དང་པ་ཏེ་ཐོནམ་ད་ལུ་འབདན་ང་བཅས་ཀྱིས་ག་རི་ལམ་འདི་ཚུ་དུས་ཚོད་ཁར་བཏང་འབདཝ་ད་ཏེ་ཨ་ཙི་རེ་དཀའ་ངལ་ཐོན་ནི་བཟུམ་ཅིག་འབད་ཡི་ལགས། དེ་སྦེ་འབདཝ་ད་ལུ་ང་བཅས་ཀྱིས་མི་སེར་ལུ་གསལ་ཏེ་ཞུ། དེ་ལས་ཁ་ཙ་ཁ་ཉིནམ་འགོ་དང་པ་འབད་བ་ཅིན་རོགས་ཁ་འབབ་ཀྱི་ཁ་ཐུག་ལས་ཏེ་དྲོ་པ་ཆུ་ཚོད་8་ཀྱི་སྔོན་མ། དེ་ལས་ཉིན་མ་ལྟོ་གི་ཊའིམ་ནང་གྷན་ཊ་གཅིག། དེ་ལས་འདི་ ཏེ་འདི་མཇུག་བསྡུ་ལཱ་མཇུག་བསྡུ་སྦེ་ཆུ་ཚོད་5་ལས་ཕར་ད་ཙམ་ཅིག་བཏངམ་འབད་དོ་བ་ལགས། དེ་ལས་ནཱ་སྐྱེ་རྒུ་ཐང་རྒཔོ་དང་གཅིག་ཁར་ང་གིས་བློ་སླབ། དེ་ལས་ཁག་འབགཔ་གི་འདི་ཚུ་ལས་བློ་སླབ་འབདཝ་ད་ལུ་ང་བཅས་ཀྱིས་བར་ན་ལུ་ཨ་ཙི་ཅིག་མི་སེར་ལུ་སྟབས་བདེ་ཏོག་ཏོ་འགྱོ་དགོ་པས་ཟེར། ད་མ་པ་ལས་ར་ཏེ་གནམ་མེད་ས་མེད་འདི་ཚེ་འདི་རན་ར་རན་མས་ཟེར་སླབ་སྦེ་ང་བཅས་ཀྱིས་རྒཔོ་ནི་གི་ཁ་ཐུག་ལས་ཞུ་བ་ཅིག་འབད་ཁག་འབགཔ་ལུ་ཡང་། དེ་ལས་ང་བཅས་ཀྱིས་དྲོ་པ་ལུ་ཡང་ཚར་གཅིག་ང་བཅས་ཀྱིས་ཁ་སླབ་སྦེ་འབདཝ་ད་ལུ་ང་བཅས་ཀྱིས་དོ་རུང་10:30་ཆུ་ཚོད་10་ཐམ་དང་ཕྱེད་ལུ་མི་ནིཊ་20་དེ་ཅིག་བཏང་། དེ་ལས་3:30་to 3:30་ནང་ལུ་དོ་རུང་མི་ནིཊ་20་དེ་ཅིག་བཏང་འབདཝ་ད་ང་བཅས་ཀྱིས་བདེ་ཏོག་ཏོ་འགྱོ་ཡི་ཟེར་ཞུ་ནི་ལགས། དེ་ལས་ཅིག་ད་ལྟོ་ང་བཅས་ཀྱི་ཐལ་བ་དང་ཨ་ནི་འདི་ཚུ་གི་སྟབས་མ་བདེཝ་མ་བདེཝ་འདི་ཚུ་ཡང་མི་སེར་གྱིས་ཨ་ཙི་གསུངམ་མས་ཟེར་ཞུ་ནི་ལགས། མ་པ་འདི་ཚུ་འདི་ང་བཅས་ཀྱི་དཀའ་ངལ་ལས་སེལ་ཐབས་གནམ་མེད་ས་མེད་ཅིག་ཡང་མིན་འདུག། ཨིན་དེ་འབད་ཟེར་ཅི་རུང་ང་བཅས་མི་སེར་ལུ་གོ་བརྡ་ལེགས་ཤོམ་སྦེ་སྤྲོད་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ཟླཝ་བདུན་དེ་ཅིག་གི་ཁག་འབགཔ་གི་དུས་ཚོད་ཨ་ནེ་སྦེ་འདུག་ལགས། ང་བཅས་ཇུ་ལའི་ ནམ་ལས་འགོ་བཙུགས་ཡི་ལགས། ད་འགོ་བཙུགས་སྦེ་ཟླཝ་གསུམ་དེ་ཅིག་འགྱོ་ཡི་ལགས། ད་ཇུ་ལའི་ཨེནཌ་ནང་འདི་ང་བཅས་ག་དེ་འབད་རུང་ཁོ་ཁག་འབགཔ་གི་དུས་ཚོད་ཨིན་ན་ལགས། འོང་ལགས། ཟླཝ་དྲུག་པའི་ནང་འོང་ལགས། དབྱིན་ཟླ་དྲུག་པའི་ནང་འོང་ལགས། ཨ་ནི་སྦེ་འབདཝ་ད་ལུ་དུས་ཚོད་གནམ་མེད་ས་མེད་ཐུམ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་མགྱོགས་པ་ར་ཏེ་ག་རི་ལམ་ལེགས་ཤོམ་འགྱོ་ནི་ཨིན་མས་ཟེར་སླབ་མི་སེར་འདི་ཚུ་ལུ་ཨ་ནི་སྦེ་ལེགས་ཤོམ་སྦེ་གོ་བ་སྤྲོད་འབདཝ་ད་ལུ་མི་སེར་ཡང་ཏེ་འདི་ནང་ལུ་ རྒྱབ་སྐྱོར་ད་ཟླཝ་གསུམ་བཞི་ཅིག་བ་གི་སྒུག་མི་དགོ་པས་སྨོ་ལགས། ཆརཔ་མ་རྐྱབ་ལས་ར་ལམ་འདི་མཇུག་བསྡུ་སྦེ་སྦེ་མི་སེར་ཚུ་སྟབས་བདེ་ཏོག་ཏོ་འགྱོ་འོང་ཟེར་ཨ་ནི་བཀའ་གནང་མི་འབད་བཀའ་དྲིན་ཆེ་ཟེར། ད་ཅི་ང་ར་གིས་ནཱ་གདུང་ལ་སྒང་བཟུམ་ཅིག་འབད་བ་ཅིན་ཕྲང་སྟེ་ར་ཞུ་དགོ། ང་བཅས་ར་གནམ་མེད་ས་མེད་ཤེས་ཡང་མ་ཚུགས་ཅིག་ལམ་གྱི་ད་རེས་ལམ་བཅོ་ཁ་རྐྱབ་པའི་སྒང་སྦེ་སྦེ་ང་བཅས་གནམ་མེད་ས་མེད་ཨུ་ཚུགས་ཡང་མ་རྐྱབ་ལགས། ཏེ་ས་གོ་རེ་རེ་གཉིས་གཉིས་ནང་ལྷོད་ང་བཅས་ར་གི་བདག་འཛིན་མི་གི་སྟབས་མ་བདེཝ་ཚུ་ནཱ་སྐབས་ཁྱོད་ར་ལུ་ཞུ་འབདཝ་ད་དེ་གི་ཐབས་ཤེས་གནས་སྐབས་ཡང་ལེགས་ཤོམ་སྦེ་འདུག། དེ་བ་ཡང་ང་བཅས་བ་ཁ་གསལ་སྦེ་སྐབས་ཁྱོད་ར་གིས་ཤེས་ཏེ་གི་སྦེ་གསུངམ་མས་ཟེར། ཨིན་རུང་ད་ད་རེས་ས་གནས་གཞུང་གསུམ་པའི་གི་གནས་ཡུན་འདི་མཇུག་བསྡུ་རན་དོ་ཟེར་ག་ར་ལུ་དེ་ར་ཞུ་དོ་ལགས། ཏེ་ཨ་ནེམ་ཅིག་གི་ནང་འཁོད་ནང་ཏེ་འཆར་གཞི་13་པའི་གི་ལོ་འདི་ནང་ལས་ཕར་འཕྲོ་མཐུད་དེ་ར་འགྱོ་ནི་མས་སྨོ་ལགས། ཨིན་རུང་སྐབས་ཁྱོད་ར་གིས་མཇུག་བསྡུ་དགོཔ་བཅའ་དགོཔ། ད་ལོ་གཅིག་ཡང་མེད་ངེ་གི་གནས་ཡུན་འདི་ལོ་གཅིག་གི་ནང་འཁོད་ནང་ང་མི་སེར་ལུ་ཨ་ནེ་སྦེ་སྒྲུབ་སྟེ་ཕུལ་ནི་ཨིན་ཟེར། ཏེ་གསུང་དགོཔ་བཅའ་དགོཔ་ཏེ་ངེ་གི་དྲི་བ་ནང་མ་ཚུདཔ་ལེ་ཤ་ཡོདཔ་འོང་ཟེར། ཁྱོད་ར་འཆར་གཞི་གི་རིམ་པ་དང་ག་ཅི་ཡོད་རུང་ང་མཇུག་གི་གོ་སྐབས་ཅིག་ཨ་ནི་ཕུལ་དགོ་འདྲས་ཟེར་ལགས། འབད་དགོཔ་བཅའ་དགོཔ་འདི་ཏེ་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ནཱ་འདི་ནི་ལས་ང་བཅས་ཀྱིས་མི་སེར་ལུ་དགོཔ་གནམ་མེད་ས་མེད་གནད་ཏིག་དགོ་མི་འདི་ད་ང་བཅས་ཀྱིས་ག་རི་ལམ་བཅོ་ཁ་རྐྱབ་མི་འདི་ཚུ་དེ་ལས་སོ་ནམ་ཞིང་ལམ་འདི་ཚུ་ནང་ལུ་བེསི་ཀོརསི་རྐྱབ་ནི་འདི་ཚུ་ང་བཅས་ད་ལྟོ་འབད་འཕྲོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་འདི་ང་བཅས་ཀྱིས་ཅིག་ང་བཅས་ཀྱིས་སྟབས་མ་བདེཝ་འདི་ར་ད་ཨ་ནི་ཇི་སི་རོཌ་གི་ཨིན་ཟེར་ཞུ་ནི་ལགས། ད་ཇི་སི་རོཌ་འདི་ཡང་ང་བཅས་ཀྱིས་ད་ལྟོ་འབད་འཕྲོ་སྦེ་ཏེ་ནཱ་ཡོད་ཟེར་ཞུ་ནི། ད་ཟླཝ་བཞི་ལྔ་གི་བར་ན་ལུ་ར་ང་བཅས་ཀྱིས་མཇུག་བསྡུ་འོང་ལགས། ད་ཨ་ནི་འབད་ ཅིག་ད་ཅི་ཨ་ནི་ཇི་སི་རོཌ་སྐོར་ཞུ་ནི་བརྗེད་སོ་ལགས། མི་སེར་གྱི་ཐུགས་ཀྱི་ཚ་གྱང་མས། ད་ཨ་ནི་རྩི་ནག་ནམ་བཏང་འོང་ག་ཟེར་མི་ཅིག་རྩི་ནག་གི་རིམ་པ་ཡང་ད་རེས་ཀྱི་ཨ་ནི་གཅིག་ཁར་སྦེ་ཚུད་དེ་ཡོད་ག་ལགས། ལས་འགུལ་དང་གཅིག་ཁར་སྦེ། ད་གཅིག་ཁར་སྦེ་ཨིན་ལགས། ལས་འགུལ་ག་ར་གཅིག་ཁར་སྦེ་ཨིན་ལགས། ཨ་ནི་ད་ང་བཅས་ཀྱི་པར་མ་ནེནཊ་སི་ཊག་ཅར་ནཱ་ལས་ཕར་ཚུན་ཚོད་ར་མཇུག་བསྡུ་ཚུགསཔ་སྦེ། ཨིན་ལགས། རྒེད་འོག་སེན་ཊར། རྒེད་འོག་གཉིས་མ་མཐུད་ཚུན་ཚོད་ར་རྩི་ནག་ཡོདཔ་སྦེ། ང་བཅས་རྒེད་འོག་སེན་ཊར་ཅིག་ཨིན་ལགས། གདུང་ལ་སྒང་རྒེད་འོག་སེན་ཊར། ཨ་ནི་སྦེ་འབདཝ་ད་ལུ་དཀའ་ངལ་སྦོམ་ཤོས་འདི་ར་ད་ཨ་ནི་ག་རི་ལམ་གྱི་ཅིག་ཨིན་ལགས། ད་ཨ་ཀ་འོ་ཀ་ཅིག་འཐོན། དེ་ལས་མི་སེར་གྱི་ཞུ་བ་འདི་ར་འདི་ནང་ལུ་ར་གནམ་མེད་ས་མེད་དྲི་བ་བཀོད་མི་ཐོན་ཡི་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་ཅིག་ཨིན། ཏེ་ད་ལྟོ་སྦེ་འབདཝ་ད་ལུ་ཏེ་ག་ཅི་ཁག་འབགཔ་ལུ་ལཱ་ཡང་བྱིན་ཟླཝ་གསུམ་དེ་ཅིག་ཡར་སོ་ཡི། ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་ཏེ་གནས་སྟངས་ནང་ལུ་བལྟ་བ་ཅིན་པོརོ་གེ་སི་གནམ་མེད་ས་མེད་འདུག་ལགས། ད་ལྟོ་ཀོན་ཊེཀ་གི་ཁ་ཐུག་ལས་ཏེ་ཆམ་ཆིམ་ཊིབ་རྐྱབ་མི་འདི་ཚུ་དེ་ལས་པའིཔ་སོར་མི་འདི་ཚུ་སོར་ཡི་ར་འབག་དོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ག་ར་མཇུག་བསྡུ་བཏང་འབད་བ་ཅིན་ཏེ་ང་བཅས་ཀྱི་མི་སེར་གྱི་དཀའ་ངལ་ཅིག་འདི་ཨ་ནི་གིས་ར་སེལཝ་མས་ཟེར་ཞུ་ནི། ཨ་ནི་མཇུག་བསྡུཝ་མས་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ཆམ་ཆིམ་ད་རྒེད་འོག་ནང་ལུ་ད་ང་བཅས་ཀྱི་ཨེསི་ཊི་པི་གི་ད་ཅི་གོང་ལུ་ཡང་ཞུ་ཡི། ད་ང་བཅས་ཀྱི་ཀི་ལོ་མི་ཊར་6་དེ་ཅིག་འདི་ང་བཅས་ཀྱིས་ཅིག་ནང་བཏང་ཚར་ཡི་ཞུ་ནི་ལགས། ཏེ་ད་རུང་སེ་ཀེནཌ་ཕེསི་ནང་ལུ་ང་བཅས་ཀྱིས་ཇི་ཨེསི་བི་འབད་མི་ཀི་ལོ་མི་ཊར་ཧ་ལམ་11་དེ་ཅིག་ཡོད་ལགས། ཏེ་ཨ་ནི་སྦེ་འབདཝ་ད་ལུ་ཧ་ལམ་ཅིག་འདི་གིས་ཡང་མི་སེར་གྱི་དཀའ་ངལ་འདི་ཨ་ནི་འབདཝ་མས་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་རུང་རྒེད་འོག་ནང་ལུ་ཏེ་ང་བཅས་ཀྱིས་Improvement of Farm Road ཟེར་སླབ་སྦེ་མ་དངུལ་བཞག་སྟེ་ར་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་འདི་ཚེ་མཇུག་བསྡུ་རུང་ད་13 five year plan འདི་ད་རུང་ལོ་གཉིས་དང་འཕྲོ་མཐུད་དེ་ར་ཏེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཕྱདཔ་ད་འདི་ཧེ་མ་གི་འདི་ནང་ལུ་ཕྱད་འབདཝ་ད་འདི་ད་ལྟོ་གནམ་མེད་ས་མེད་ ལེགས་ཤོམ་སྦེ་བདེ་ཏོག་ཏོ་ར་ཡོད་ཅེས་ཞུ་ནི། ད་ལས་ཕར་འབད་དེ་འབད་ཟེར་ཅི་རུང་ར་བདེ་ཏོག་ཏོ་ར་འབྱུང་འོང་ཟེར་ངེའི་ཁ་ཐུག་ལས་རེ་བ་དང་སྨོན་ལམ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི། ལགས། ཅིག་ཨ་ནི་དཔེ་མཚོན་གུ་ཅིག་ཞུ་དགོ་ནི་མས་ཟེར། ད་རྒེད་འོག་ལྟེ་བའི་གི་ལམ་མང་ཤོས་ཅིག་རྩི་ནག་འདི་མ་བཏང་ག་ཟེར་བ་ཅིན་བཏང་ནུག་ཟེར། བཏང་ཚརཝ་ད་ལ་ལུ་ཅིག་ནང་ལོ་གཅིག་ཡང་སྡོད་མ་ཚུགས་པར། དེ་ལས་རྩི་ནག་བཏང་བཏངམ་ཨིན་ན་རྡོ་རོ་ཞིབ་ཞིབ་ཨིན་ན་ར་བདའ་མ་ཟུན་པར་ནཱ་རྩི་རང་ནང་ར་འདུག། རྫོང་ཁག་གཞན་ཁ་ལས་ཕར་ཡང་ང་བཅས་ཨ་ནི་བཟུམ་མའི་གི་གནས་སྟངས་ལེ་ཤ་མཐོང་ཡི་ཟེར། ཨ་ནི་འབདཝ་ད་ད་ལྟོ་ལཱ་འབད་བའི་སྒང་ར་རྒེད་འོག་གི་ཏེ་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་རྩི་དང་བཏང་དགོ་རུང་སྤུས་ཚད་ལྟ་རྟོག་འབད་ནི་དང་དབྱེ་ཞིབ་འབད་ནི་གི་འགན་ཁུར་ཅིག་བསྣམ་དོ་ག་ལགས་ཞོ་ཁ། ཁག་འབག་དང་བསྟུན་གྲོས་རྐྱབ་སྟེ་གིས་སྦེ། ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། དེ་ད་སྔོན་མ་གི་འབད་བ་ཅིན་རོགས་ཐིག་ནེསི་འབད་རུང་ཨ་ཙི་ཅིག་ཉུངམ་མས་པ་ལགས། ཇསཊ་0.2 ཙམ་ཅིག་མས་ལགས། 25 ཙམ་ཅིག་མས་ལགས། ཏེ་ད་ལྟོ་གི་འབད་བ་ཅིན་འདི་ང་བཅས་ཀྱི་5 ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་འདི་ད་ལྟོ་གི་ནང་ལུ་འབད་བ་ཅིན་འདི་ལེགས་ཤོམ་སྤུས་ཚད་འདི་འོང་ལེགས་ཤོམ་སྦེ་ར་འདི་འོང་ཟེར་ང་བཅས་ཀྱིས་དེ་སྦེ་ར་འབད་དོ་ལགས། དེ་ལས་ང་བཅས་མོ་ནི་ཊ་རིང་དང་ཨ་ནི་འདི་ཚུ་འདི་ང་བཅས་ཀྱི་ཌུ་ཝའར་དང་ང་བཅས་རྫོང་ཁག་གིས་སྦེ་ཨ་ནི་ང་བཅས་ལུ་མཉམ་འབྲེལ་གྱི་ཐོག་ལས་ར་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ཏེ་སྔོན་མ་གི་ང་བཅས་ཀྱིས་ཁ་ཙ་ཁ་ཉིནམ་ང་བཅས་ཀྱིས་ཨེསི་ཊི་མེཊ་འབད་འབདཝ་ད་ལུ་ཡང་ང་བཅས་ཀྱིས་ཌུ་ཝའར་དང་གཅིག་ཁར་ང་བཅས་རྒེད་འོག་ག་ར་འབད་འབད་ཁྲི་འཛིན་གྱི་ས་གོ་སྐྱེ་རྒུ་ཐང་གི་ས་གོ་ནང་ལུ་འབད་བ་ཅིན་ཁྲི་འཛིན་ཁོ་ར་གིས་བྱོན་ཁོ་ར་གི་ས་གོ་ནང་ན་ལུ་ཁོ་ར་གིས་ཡོད་ད། དེ་ལས་ང་བཅས་དུང་ལ་སྒང་རྒེད་འོག་གི་ས་གོ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྤྱི་འོག་གསུམ་ཕྱེཝ་མས་ལགས། ཨ་ནི་གུ་ལུ་ད་ཁྱི་རི་ཐང་སྤྱི་འོག་དང་རི་བུ་སྟོད་དང་སྨད་སྤྱི་འོག་གསུམ་འདི་ནང་ལུ་ཕྱེཝ་མས་ལགས། ཇི་སི་རོཌ་གི་འདི་ནང་ལུ་འབད་བ་ཅིན། ཏེ་ཨ་ནི་འབདཝ་ད་ལུ་ང་གིས་ཚོགས་པ་གསུམ་ཆ་ར་འཁྱིད། དེ་ལས་ང་བཅས་ཀྱིས་ག་ར་གཅིག་ཁར་སྦེ་ཨེསི་ཊི་མེཊ་འབདཝ་ད་ལུ་གཅིག་ཁར་སྦེ་འབད་འབདཝ་ཨིན་ལགས། ཏེ་ག་ཏེ་ལུ་ག་ཏེ་རྐྱབ་དགོཔ་ཨིན་ན། དེ་ལས་ང་བཅས་ཀྱི་སྔོན་མ་གི་ལ་ལུ་ཅིག་ས་གོ་ནང་ལུ་ཏེ་ག་ཅི་ལོ་ཌྲེ་ནེཇ་ཝ་ཊར་འདི་ཚུ་ལེགས་ཤོམ་སྦེ་ས་གོ་ནང་ལུ་མེད་མི་འདི་ཚུ་ཡང་ང་བཅས་ཀྱིས་ལོག་བཅོ་ཁ་རྐྱབ། ཏེ་ཨ་ནི་འདི་ཚུ་འབད་འབདཝ་ད་ལུ་ག་ར་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ལགས། ད་མཇུག་གི་དམིགས་བསལ་གྱི་དྲི་བ་ཅིག་ཨིན་ལགས། ད་ག་ར་ནཱ་ཞུ་དོ་ཟེར་རྩི་རང་རྫོང་ཁག་འདི་མར་དགེ་ལེགས་ཕུག་ཁྲོམ་གྱི་ཉེ་འདབས་ལུ་འབད་འབདཝ་ད་དང་པ་ར་གོ་སྐབས་ལེན་དགོ་མི་སེར་གྱིས་ཧ་གོ་དགོ་པས་ཟེར། ད་དུང་ལ་སྒང་བཟུམ་ཅིག་འབད་བ་ཅིན་རྒཔོ་ཁྱོད་ར་ས་གོ་ནང་ལས་ཕར་བྱོན་འབདཝ་ད་མི་སེར་ཚུ་གིས་མཁྱེན་པས་ག་ལགས། མ་འོངས་པའི་ནང་ལུ་ང་བཅས་ལུ་ཚོང་གི་གོ་སྐབས་མར་དགེ་ལེགས་ཕུག་ཁྲོམ་ཁར་ཐོབ་ནི་གི་འོས་འབབ་ཡོད་ཟེར། ད་ང་བཅས་ར་གིས་ག་ཅི་འབད་དགོ་རུང་ཅིག་འདི་ཆུད་ཟོས་མི་འགྱོ་ཟེར། ཨ་ནི་འདི་གོ་སྐབས་ལེན་ཏེ་གིས་སྦེ་རང་གི་འོང་འབབ་བཟོ་ཚུགས། མི་སེར་འཚོ་བའི་གནས་སྟངས་སྒྲིང་སྒྲིང་བཟོ་ཚུགས་ཟེར་མི་ཚུ་མི་སེར་གྱིས་མཁྱེན་པས་ག་ཟེར། ཤེས་པས་ཟེར་ཞུ་ནི་ལགས་མི་སེར་གྱིས། ད་ང་བཅས་ཀྱི་འོག་ལས་འབད་དེ་འབད་ཟེར་ཅི་རུང་ར་ད་མི་སེར་ལུ་གོ་བ་སྤྲོད་དོ་ཟེར་ཞུ་ནི་ལགས། མི་ཊིང་རེ་འབད་ཨ་ནི་བཟུམ་འབད་འབདཝ་ད་ལུ་གོ་བ་སྤྲོད་དོ་ཟེར་ཞུ་ནི་ལགས། ད་ཅི་ང་བཅས་ཀྱི་མར་ལུ་ཇི་ཨེམ་སི་གི་སྐོར་ལས་འདི་ད་མི་སེར་གྱིས་ག་ཡང་མཁྱེན་མས་ཟེར་ཞུ་ནི། ད་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ཀྱི་བྲིཀྵ་ས་པྲོ་ཇེཀཊ་ཅིག་ཡང་འོང་ཡི་ལགས། ད་བྲིཀྵ་ས་པྲོ་ཇེཀཊ་འོང་མི་འདི་ཡང་ང་བཅས་ཀྱིས་ཅོག་ར་མར་ཇི་ཨེམ་སི་གི་ཏེ་འདི་ནང་ལུ་སྦེ་ང་བཅས་ཀྱིས་ཨ་ནི་འབད་ནི་གི་དོན་ལུ་བྲིཀྵ་ས་པྲོ་ཇེཀཊ་ཡང་ང་བཅས་ཀྱིས་ད་སྒོ་ནོར་གྱི་མཐུན་རྐྱེན་འབད་རུང་དེ་ལས་སོ་ནམ་གྱི་མཐུན་རྐྱེན་འབད་རུང་ཡར་དྲག་གཏང་ནི་གི་དོན་ལུ་ང་བཅས་ཚོད་བསྲེ་གི་རིགས་འདི་ཚུ་དེ་ལས་ང་བཅས་ཀྱི་ཌའི་རི་པྲོ་ཌགསི་འདི་ཚུ་དེ་ལས་བྱ་གསོ་སྐྱོང་དེ་ལས་ཕག་གསོ་སྐྱོང་འདི་ཚུ་ཡང་མང་ཤོས་ང་བཅས་ནཱ་རྩི་རང་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་འབདཝ་ད་ལུ་མི་སེར་གྱིས་འབད་རུང་ཏེ་འདི་ནང་ལུ་གཙོ་བཏོན་དོ་ཟེར་ཞུ་ནི། དེ་ལས་གཉིས་པ་ཞུཝ་ད་ལུ་ང་བཅས་ཀྱི་སེང་འབྲས་ཀྱི་རིགས་འདི་ཚུ་ཡང་འདྲཝ་མ་འདྲཝ་ལེ་ཤ་ཅིག་ར་བཙུགས་དོ་ལགས། སྔོན་མ་གི་བཟུམ་སྦེ་ང་བཅས་མི་ཊིང་རེ་འབད་འབདཝ་ད་ལུ་ང་བཅས་ཞུ་ཡང་ཞུ་དོ་ལགས། ང་བཅས་བདག་སྐྱོང་དང་ཚོགས་ཀྱིས་ཡང་ང་བཅས་ལུ་ཐད་ཐད་ར་རྒེད་འོག་ནང་ལུ་བྱོན་པབ་ལིཀ་མི་ཊིང་འདི་ཚུ་འབད་འབདཝ་ད་ལུ་གསུང་ནི་འདུག་ལགས། ད་སྔོན་མ་གི་བཟུམ་སྦེ་ག་ཅི་ལོ་ཚོང་འདི་ཚུ་རྐྱབ་འབད་བ་ཅིན་ཨ་ཙི་མི་བཏུབ་པས་ཟེར། ད་ང་བཅས་ཀྱིས་ཐེབས་ཅིག་ར་མནོ་བསམ་བཏང་སྦེ་མར་ཇི་ཨེམ་སི་ལུ་ང་བཅས་ཀྱི་པྲོ་ཌགསི་འདི་ཚུ་ཡང་ལེགས་ཤོམ་སྦེ་བཏོན་ཚུགསཔ་འབད་བ་ཅིན་ང་བཅས་ཀྱི་ཚོང་འདི་ཚུ་འདི་ལེགས་ཤོམ་འགྱོ་བཏུབ་ནི་གི་དེ་སྦེ་ང་བཅས་ལུ་འདུག་ཟེར་སླབ་སྦེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་འདི་དེ་སྦེ་སྤེལ་དོ་ཟེར་ཞུ་ནི་ལགས། ལགས། ད་མི་སེར་གྱིས་མ་བཏུབ་བཏུབ་སྦེ་མཁྱེན་པས་ཟེར། ཏེ་ས་གནས་ཀྱི་འགོ་ཁྲིདཔ་ཟེར་འབད་ནི་མིན་འདུག། རྫོང་ཁག་གི་འགོ་ཁྲིདཔ་ཟེར་འབད་ནི་མིན་འདུག། དེ་ཚུ་གི་ཁ་ཐུག་ལས་ཤེས་ཏེ་གིས་སྦེ་ཞུ་དོ་འོང་ནི་མས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། དུས་ཚོད་བཏོན་ང་བཅས་ལས་རིམ་ནང་ལུ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསུངས་ཏེ་ཟེར། མི་སེར་གྱི་སྟབས་མ་བདེཝ་དང་དཀའ་ངལ་གནམ་མེད་ས་མེད་སྦོམ་འདི་མིན་འདུག། ཆང་ཁ་ཆུང་ཀུ་ཡོད་མི་ཚུ་རྒཔོ་ཁྱོད་ར་གིས་རྩ་འགེངས་གནང་གནང་སྦེ་གྲུབ་འབྲས་ལེགས་ཤོམ་འདུག་ལགས། ནཱ་ལས་ཕར་ཡང་ལོ་གཅིག་གི་ནང་འཁོད་ནང་མི་སེར་ལུ་ཕན་ཐོགས་པའི་གི་གྲུབ་འབྲས་སྦོམ་སྦེ་འབྱུང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ལགས། ལས་རིམ་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མགར་ས་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་7ལས་10་སྤྱི་ཟླ་3པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་བཅུ་མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་བཅུ་མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་ཨིན་མས། རང་ཟླ་གཉིས་པའི་ཚེས་4ལས་ཚེས་9་སྤྱི་ཟླ་3པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་བརྒྱུད་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17964944དང་1711+0982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་འདི་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་གསུམ་པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་20232672དང་17569383ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་བཞི་པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། སྡེ་ཚན་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་17ལས་31་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་20000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་སྤྱི་ཟླ་བཞི་པའི་སྤྱི་ཚེས་1ཉིནམ་ཆུ་ཚོད་2དང་སྐར་མ་30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་དང་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་བཅང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚུར་ངོ་ཆོས་ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཡུ་ཨེསི་དང་ཨིས་ར་ཨེལ་གཅིག་ཁར་ཨི་རན་རྒྱལ་ཁབ་དམག་འཐུ་མི་དེ་གིས་འཛམ་གླིང་ནང་སོ་སྣུམ་གྱི་གོང་ཡར་འཛེགས་དོ་ཡོདཔ་ལས་འབྲུག་རྒྱལ་ཁབ་ནང་གཞུང་གིས་སོ་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་སྟོན་ནི་སྦེ་འདུག། མཱལ་དིབསི་ལུ་སྦེ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་གྱི་དོན་ལུ་སྐྱེས་ལོ་20འོག་འཇུག་འབད་མི་ཕོ་སྐྱེས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་བཅའ་མར་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ཡུ་ཨེསི་དང་ཨིས་ར་ཨེལ་གཅིག་ཁར་ཨི་རན་རྒྱལ་ཁབ་དམག་འཐུ་མི་དེ་གིས་འཛམ་གླིང་ནང་སོ་སྣུམ་གྱི་གོང་ཡར་འཛེགས་དོ་ཡོདཔ་ལས་འབྲུག་རྒྱལ་ཁབ་ནང་ཡང་སོ་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་སྟོན་ནི་སྦེ་འདུག། དེ་ཡང་སྣུམ་འཁོར་བཏང་སྟེ་ཧེ་ས་ནང་ལུ་འགྱོ་མ་དགོ་པའི་གི་ལཱ་ཚུ་ཁྱིམ་ནང་ལས་སྦེ་འབད་ནི་ཚུ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཀོད་མི་ནང་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་བ་ཅིན་གཞུང་གིས་ཐབས་ལམ་གཞན་ཚུ་ཡང་སྟོན་འོང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་གློ་བུར་གནས་སྟངས་སྐབས་ལུ་ལང་ཚུགས་པའི་སོ་སྣུམ་བསགས་བཞག་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་བ་ཅིན་སོ་སྣུམ་བསགས་བཞག་ནི་གི་ཐབས་ལམ་ཚུ་སྟོན་འོང་ཟེར་བཤད་ཅི། ཏེ་ད་རེས་ཁྱིམ་ཚང་རྒྱལ་ཁབ་ཚུ་ནང་སོ་སྣུམ་ལག་ལེན་མར་ཕབ་ཀྱི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་ཤྲི་ལང་ཀ་ལུ་འབད་བ་ཅིན་ད་རེས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་ལམ་ལུགས་བཟོ་ཡོདཔ་ཨིན་མས། ལམ་ལུགས་དེ་ལུ་སློབ་གྲྭ་དང་མཐོ་རིམ་སློབ་གྲྭ་དེ་ལས་ཤེས་རིག་གཙུག་སྡེ་ཚུ་གིས་ཡང་གནས་དགོཔ་སྦེ་བཟོ་སྟེ་འདུག། ཨིན་རུང་གསོ་བ་དང་འབྲུག་དང་འབྲེལ་བའི་ལཱ་དེ་ལས་གཞན་གློ་བུར་གྱི་ལཱ་ཚུ་ཨ་རྟག་ག་ཨིནམ་སྦེ་ར་འབད་སྡོད་ནི་ཨིན་མས། དེ་དང་གཅིག་ཁར་སྣུམ་འཁོར་བཏང་མི་ཚུ་གིས་རྒྱལ་ཡོངས་སོ་སྣུམ་གྱི་ཆོག་ཐམ་ལམ་ལུགས་ནང་ཐོ་བཀོད་འབད་དགོཔ་ཨིནམ་ད་སྒེར་གྱི་སྣུམ་འཁོར་ཚུ་ལུ་སོ་སྣུམ་ལི་ཊར་15དང་བའིཀ་བཏང་མི་ཚུ་ལུ་ལི་ཊར་5ལས་བརྒལ་མ་ཐོབ་པར་བཟོ་སྟེ་འདུག། དེ་བཟུམ་སྦེ་ཕི་ལི་པིནསི་ལུ་འབད་བ་ཅིན་གཞུང་གི་ཡིག་ཚང་ག་ར་ནང་བདུན་ཕྲག་རེ་ལུ་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་ཐའི་ལེནཌ་དང་ཝི་ཡེཊ་ནམ་རྒྱལ་ཁབ་ནང་འགོ་དཔོན་ཚུ་གིས་ཡིག་ཚང་གི་ལཱ་ཚུ་ཁྱིམ་ནང་ལས་འབད་དགོཔ་དང་འགྲོ་འགྲུལ་མར་ཕབ་འབད་དགོཔ་སྦེ་བཤད་དོ་ཡོདཔ་ཨིན་མས། དེ་ལས་པ་ཀི་སི་ཐན་གྱི་བློན་ཆེན་གྱིས་གཟའ་མིག་དམར་ལུ་མི་མང་ལས་སྡེ་ཚུ་གིས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་དང་སློབ་གྲྭ་ཚུ་བདུན་ཕྲག་གཉིས་ཀྱི་རིང་སྒོ་བསྡམ་བཞག་དགོཔ་སྦེ་གསལ་བསྒྲགས་འབད་ནུག། ཏེ་དམག་ཐོན་མི་ལས་བརྟེན་མི་ཌལ་ཨིསཊ་རྒྱལ་ཁབ་ཀྱི་ས་གོ་དག་པ་ཅིག་ནང་ལས་ས་སྣུམ་བཀྲམ་སྤེལ་དང་འབྲེལ་བའི་ལཱ་ཚུ་ཨ་རྟག་ག་ཨིནམ་སྦེ་འབད་ནི་ལུ་ཐོ་ཕོག་སྟེ་ཡོདཔ་ལས་ས་སྣུམ་གྱི་གོང་འདི་ཡར་འཛེགས་དོ་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་ནང་ས་སྣུམ་བཀྲམ་སྤེལ་བརྒྱ་ཆ་20་དེ་ཅིག་འབད་སའི་ས་གོ་Strait of Hormuz ཟེར་མི་ནང་ལུ་ཡང་ཐོ་ཕོག་སྟེ་ཡོདཔ་ལས་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་མི་ཚུགས་ནི་མས་ཟེར་བའི་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཡོད་པའི་ཤེས་ཡོན་གྱི་སྐྱིན་འགྲུལ་གྱིས་ཧེ་མ་གི་ཟླཝ་ཚུན་ཚོད་སློབ་ཕྲུག་560་མ་ལམ་ཅིག་ལུ་ཕན་ཐོགས་ཏེ་ཡོདཔ་ཨིན་མས། དེ་ནང་ལས་སློབ་ཕྲུག་ཕྱེད་ཀ་དེ་ཅིག་སྨན་ཡོམ་གྱི་སྦྱོང་བརྡར་འབད་ཡོདཔ་ཨིན་མས། ཏེ་གཞུང་གི་སྐྱིན་འགྲུལ་ལས་རིམ་དེ་སློབ་ཕྲུག་ཚུ་ལུ་འབྲུག་དང་རྒྱ་གར་རྒྱལ་ཁབ་ནང་མཐོ་རིམ་ཤེས་ཡོན་སྦྱང་ནི་དང་ཡང་ཅིན་འཕྲུལ་རིག་དང་ལག་རྩལ་སྦྱོང་བརྡར་ཚུ་འབད་ནི་ནང་ལུ་སེམས་ཤུགས་བྱིན་ཐབས་ལུ་དམིགས་ཏེ་འགོ་བཙུགས་ནུག། སློབ་ཕྲུག་ཚུ་ཡང་མཐོ་རིམ་སློབ་གྲྭ་དང་སྤེལ་ཁང་47་ནང་འཛུལ་ཞུགས་འབད་དེ་ཡོདཔ་ད་དེ་ཡང་འབྲུག་ལུ་གཙུག་སྡེ་15་དང་རྒྱ་གར་ལུ་32་ཡོདཔ་ཨིན་མས། ཏེ་སྐྱིན་འགྲུལ་ཚུ་ཡང་སྐྱེས་ལོ་25་མན་ཆད་འབད་མི་སློབ་ཕྲུག་ཚུ་གིས་འབྲུག་གི་དངུལ་ཁང་ལས་ཐོབ་ཚུགས་ནི་ཨིན་མས། སྤྱིར་སྙོམས་ལུ་སློབ་ཕྲུག་རེ་གིས་སྐྱེད་བརྒྱ་ཆ་4་སྦེ་སྐྱིན་འགྲུལ་དངུལ་ཀྲམ་འབུམ་བརྒྱད་དེ་རེ་ལེན་ཏེ་འདུག། ཏེ་སྐྱིན་འགྲུལ་དེ་ཡང་ཕམ་ཉམ་ཆུང་གི་ཨ་ལུ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལོ་གཅིག་ནང་བཟའ་ཚང་གི་འོང་འབབ་དངུལ་ཀྲམ་འབུམ་ལྔ་གི་འོག་རྒྱུ་འབད་མི་ཚུ་ལུ་བྱིན་དོ་ཡོདཔ་ཨིན་མས། ད་རུང་སྐྱིན་འགྲུལ་དེ་བཟའ་ཚང་གཅིག་ནང་ཨ་ལུ་གཅིག་རྐྱངམ་གཅིག་ལུ་མེན་པར་གཉིས་ལས་ལྷག་སྟེ་ཡང་བྱིནམ་ཨིན་མས། གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་སྐྱིན་འགྲུལ་གྱི་དོན་ལས་དངུལ་ཀྲམ་ས་ཡ་600་བགོ་བཀྲམ་འབད་དེ་ཡོདཔ་ད་སྐྱིན་འགྲུལ་དེ་སློབ་རིམ་12་པ་མཐར་འཁྱོལ་མི་སློབ་ཕྲུག་ཚུ་གིས་ཐོབ་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་སློབ་ཕྲུག་ཚུ་ཕྱིའི་རྒྱལ་ཁབ་ཚུ་ནང་མཐོ་རིམ་ཤེས་ཚད་སྦྱང་ནི་དང་ཡང་ཅིན་སྦྱོང་བརྡར་ཚུ་འབད་ནི་གི་རེ་བ་ཡོད་རུང་མ་དངུལ་མ་ཐོབ་པའི་དཀའ་ངལ་འདུག་ཟེར་བཤད་ཅི། དེ་གིས་སྦེ་སྤྱི་ལོ་2025་སྤྱི་ཟླ་དྲུག་པའི་ནང་ཤེས་ཡོན་སྐྱིན་འགྲུལ་གྱི་ལས་རིམ་དེ་འགོ་བཙུགས་ཏེ་འདུག། ཨིན་རུང་གཞུང་གི་ལས་རིམ་དེ་ལས་བརྟེན་ཨོསི་ཊེ་ལི་ཡ་ལུ་འགྱོ་མི་ན་གཞོན་གྱི་གྱངས་ཁ་དེ་ཡར་སེང་འགྱོ་མ་བཅུག་པར་བཞག་ནི་ལུ་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གིས་སྐྱིན་འགྲུལ་ཚུ་ཡང་ཤེས་ཡོན་སྦྱང་ཚར་ཏེ་ལོ་གཅིག་གི་རྒྱབ་ལས་བཏབ་ནི་འགོ་བཙུགས་ནི་ཨིན་མས། ཨིན་རུང་ག་དེམ་ཅིག་སྦེ་ཤེས་ཡོན་འཕྲོ་མཐུད་དེ་མ་སྦྱང་མི་དང་ཡང་ཅིན་མཐོ་རིམ་སློབ་གྲྭ་དང་སྤེལ་ཁང་ཚུ་ནང་ལས་ཐོན་སྡོད་པ་ཅིན་དེ་འཕྲོ་ལས་ར་བཏབ་དགོ་ནི་ཨིན་མས། ད་རུང་སློབ་ཕྲུག་རེ་གིས་སྐྱིན་འགྲུལ་དངུལ་ཀྲམ་འབུམ་བརྒྱད་དེ་རེ་ལེན་ཏེ་ཡོད་པ་ཅིན་མ་དངུལ་ལྷག་ལུས་ཚུ་གིས་ད་རུང་གཞན་མི་སློབ་ཕྲུག་200་དེ་ཅིག་ལུ་སྐྱིན་འགྲུལ་བྱིན་ཚུགས་ནི་ཨིན་མས། ཏེ་མ་འོངས་པའི་ནང་སྐྱིན་འགྲུལ་ལས་རིམ་དེ་འཕྲོ་མཐུད་ནི་ཨིན་ན་མེན་ན་གི་ཐད་ཁར་ད་རེས་ཀྱི་ལས་རིམ་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞེས་ཧིང་སྤྱི་ཟླ་གསུམ་པའི་ནང་ལེགས་ལྡན་འབྲི་རྡོ་རྗེ་གིས་ལྕང་སྒང་ཁ་ལུ་སྐྱེས་ལོ་25་ལང་མི་ཨམ་སྲུ་ཅིག་དམར་བསད་འབད་ཡོད་མི་ལུ་ཚེ་བཙོན་གྱི་ཁྲིམས་ཆད་བཏོན་ཡོདཔ་ཨིན་མས། རྩོད་གཞི་འདི་གི་ཐོག་ལུ་ར་རྫོང་ཁག་ཁྲིམས་ཀྱི་འདུན་ས་ལུ་དགོངསམ་མ་ཁྲེལ། རྩོད་གཞི་འདི་འགོ་ཐོག་ར་རྫོང་ཁག་ཁྲིམས་ཀྱི་འདུན་ས་ལུ་ཕྱེ་ཡོདཔ་ད་དེ་སྒང་ཁོ་ལུ་ཚེ་བཙོན་གྱི་ཁྲིམས་ཆད་བཏོན་ཡོད་མི་ལུ་བསམ་མ་རྫོགསཔ་ལས་ཆེ་མཐོ་དང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཨིན་རུང་མངོན་མཐོ་ཁྲིམས་ཀྱི་འདུན་ས་ལས་ཡང་ཁོ་ལུ་ཚེ་བཙོན་གྱི་ཁྲིམས་ཆད་བཏོན་མི་ལུ་ཆ་གཉིས་མཛད་ཡོདཔ་ཨིན་མས། ཏེ་ལེགས་ལྡན་འབྲི་རྡོ་རྗེ་ལུ་བྱ་ངན་འདི་བྱུང་བའི་སྐབས་ལུ་སེམས་ཁམས་དང་འབྲེལ་བའི་ནད་གཞི་ཚབས་ཆེན་ཡོདཔ་སྦེ་སླབ་མི་ལུ་མངོན་མཐོ་ཁྲིམས་ཀྱི་འདུན་ས་ལས་ཆ་གཉིས་མ་མཛདཔ་ཨིན་མས། གཟའ་མིག་དམར་ལས་མཱལ་དིབས་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་གྱི་དོན་ལུ་སྐྱེས་ལོ་20་འོག་རྒྱུ་འབད་མི་ཕོ་སྐྱེས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྦྱང་བ་འབད་བའི་སྒང་ར་འདུག། ཏེ་འགྲན་བསྡུར་འདི་ནང་ལྷོ་ཨེ་ཤི་ཡ་ལས་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་པ་ཀི་སི་ཐན་དང་མཱལ་དིབས་དེ་ལས་སི་རི་ལང་ཀ་ཚུ་ཚུད་དེ་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནི་ཨིན་མས། སྐྱེས་ལོ་20་འོག་རྒྱུ་གི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཧེ་མའི་ཟླཝ་དག་པ་ཅིག་གི་རིང་ལུ་སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་ཡོདཔ་ཨིན་མས། དེ་མ་ཚད་རྐང་རྩེདཔ་ཚུ་གིས་ལོ་ངོ་གསུམ་ལྷགཔ་ཅིག་གི་རིང་རྩེད་འགྲན་ཚུ་གཅིག་ཁར་འབད་དེ་སྦྱང་བ་འབད་ཡོདཔ་ལས་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུད་ཡི་ཟེར་བཤད་ཅི། ཨིན་རུང་རྐང་རྩེདཔ་ལ་ལུ་ཅིག་རྐང་རྩེད་སྡེ་ཚན་ནང་ན་ཧིང་ལས་བརྒལ་མ་འཛུལ་རུང་BOB Bhutan Premier League གི་གོ་སྐབས་རྩེད་འགྲན་ནང་སྦྱང་བ་བཟུམ་ཅིག་སྦེ་གྲལ་ཁར་གཏོགས་མི་དེ་གིས་ཉམས་མྱོང་དང་རིག་རྩལ་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཟླཝ་གཉིས་གསུམ་དེམ་ཅིག་ཆ་ར་ལེགས་ཤོམ་སྦེ་ར་རྐྱབ་འོང་ཞུ་ནི། དེ་ཐོག་ཁ་ལས་ང་བཅས་BPL ཀོ་ལི་ཕའི་ཐོན་ཏེ་གི་ཨ་ཙི་ཅིག་ཆ་ར་ལེགས་ཤོམ་སྦེ་ར་ཡར་སོ་ཞུ་ནི། ཏེ་ཨ་ནི་ངེའི་ཆ་རོགས་ཚུ་དང་གཅིག་ཁར་ ཊིམ་མེཊ་སྦེ་སྡོད་སྦེ་ལོ་གསུམ་བཞི་དེམ་ཅིག་འགྱོ་ཡི། ཏེ་ཨ་ནི་འབད་ནི་འདི་གིས་ཊིམ་བོན་ཌིང་འདི་ཚུ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ཏེ་སཱཕ་འདི་རྒྱལ་ནིའི་རེ་བ་ཡོད་ལགས། ཏེ་ང་བཅས་ར་གི་རེ་བ་དང་རེ་ཆེ་ཟེར་རུང་མར་འགྱོ་སྦེ་རེ་བ་འདི་མར་འགྱོ་སྦེ་རྐང་རྩེད་འདི་ལེགས་ཤོམ་སྦེ་རྩེད། དེ་ལས་རྒྱལ་ནི་གི་རེ་བ་ར་ཡོད་ལགས། དེ་ལས་གཙོ་བོ་ར་ག་ཅི་ཁག་ཆེ་སྨོ་ཟེར་བ་ཅིན་མར་འགྱོ་སྦེ་བྱ་དང་བྱ་བ་སྤྱོད་ལམ་ཚུ་ལེགས་ཤོམ་སྦེ་བསྟེན། ཏེ་ང་བཅས་ར་འབྲུག་རྒྱལ་ཁབ་འདི་རོགས་ལུ་དཔེ་བཞག་བཏུབ་པའི་རྒྱལ་ཁབ་ཅིག་ལུ་ང་བཅས་ར་གིས་ཁོང་ལུ་དཔེ་དེ་བཟུམ་སྦེ་བསྟན་ནི་ཟེར་ཞུ་ནི། This year གི་སི་ཀོཌ་ནང་འབད་རུང་ལཱསཊ་ཡར་གྱི་པླེ་ཡར་ཨེགསི་པི་རི་ཡེནསི་ཡོད་མི་པླེ་ཡར་ཙང་ཙང་ཨིན་ལགས་ང་བཅས་ཀྱི། ཨ་ནི་འབདཝ་ད་ལུ་དིས་ཡར་གྱི་སཱཕ་གི་མེཆ་ནང་ལུ་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་གི་མེན་ཊལ་དང་ཕི་ཟི་ཀལ་འབད་རུང་ཁོང་ར་གི་ད་ཨ་ནི་གི་ཁོང་གིས་པི་རི་པེར་ལེགས་ཤོམ་འབད་དེ་ཟེར་ཞུ་ནི་ལགས། ང་བཅས་ཀྱི་འདི་ཅིག་གི་ཨ་ནི་ཁོང་པླེ་ཡར་23ནང་ལས་ང་བཅས་ཀྱི་ཨ་ལུ་འདི་ཚུ་གི་ཨ་ནཱ་ལས་ལ་ལུ་ཅིག་གསརཔ་ཨིན་ལགས། ཏེ་ལཱསཊ་ཡར་ཝིན་ཊར་སེ་ལེཀཊ་འབད་མི། ཨ་ནི་འབདཝ་ད་ལུ་ང་བཅས་ཀྱིས་དིས་ཊའིམ་ཁོང་གི་ད་ཁོང་གི་པར་ཕོར་མེནསི་ལེགས་ཤོམ་བྱིན་ཚུགསཔ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་འབྲུག་པའི་སྡེ་ཚན་འདི་བལ་པོ་དང་མཱལ་དིབསི་དེ་ལས་སི་རི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་ཡོདཔ་ད་སྡེ་ཚན་ཁ་པའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཊཱན་རྒྱལ་ཁབ་ཚུ་ཚུད་ཡོདཔ་ཨིན་མས། འདི་དང་གཅིག་ཁར་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་གཟའ་མིག་དམར་ལུ་བལ་པོ་དང་གཅིག་ཁར་རྩེད་ནི་ཨིནམ་ད་གཟའ་ཕུརཔ་ལུ་མཱལ་དིབསི་དང་གཟའ་སྤེནམ་ལུ་སི་རི་ལང་ཀ་དང་གཅིག་ཁར་རྩེད་ནི་ཨིན་མས། ཏེ་སྐྱེས་ལོ་20འོག་འཇུག་གི་ལྷོ་ཨེ་ཤི་ཡ་རྐང་རྩེད་ཀྱི་ཐག་བཅད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་3ལུ་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཧོང་ཀོང་ཅའི་ན་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་རྒྱལ་ཁབ་ལས་སྐྱེས་ལོ་19མན་ཆད་ཀྱི་ཨམ་སྲུའི་T20ཝརལཌ་ཀབ་ཀོ་ལི་ཕ་ཡརསི་ནང་ལུ་འབྲུག་རྒྱལ་ཁབ་ཀྱིས་དོ་འགྲན་འབད་ནི་ཨིན་མས། དེ་འབདཝ་ལས་འབྲུག་པའི་སྡེ་ཚན་གྱིས་ད་རེས་དགེ་ལེགས་ཕུག་རྒྱལ་སྤྱིའི་ཀིར་ཀེཊ་རྩེད་ཐང་ནང་སྦེ་སྦྱང་བ་འབད་བའི་བསྒང་ར་འདུག། འབྲུག་པའི་སྡེ་ཚན་གྱི་རྩེད་འགྲན་པ་14འབད་མི་ཅིག་འཕྲལ་ཁམས་ཅིག་ཁར་ཐིམ་ཕུག་ལུ་འགྲན་བསྡུར་ཅིག་འགོ་འདྲེན་འཐབ་སྟེ་གདམ་འཐུ་འབད་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཤུལ་མའི་ཟླཝ་གི་སྤྱི་ཚེས་6ཚུན་སྦྱོང་བརྡར་འབད་ནི་ཨིན་མས། སྡེ་ཚན་གྱི་སློབ་སྟོན་པ་གོངམ་དཀོན་མཆོག་ནོར་བུ་གིས་སླབ་མིའི་ནང་བདུན་ཕྲག་གསུམ་གྱི་སྦྱོང་བརྡར་ལས་རིམ་འདི་ནང་ལུ་སྡེ་ཚན་གྱི་རྩེད་རིགས་ཐབས་ཇུས་དང་རིག་རྩལ་གཉིས་ཆ་ར་ཡར་དྲག་གཏང་ནི་ལུ་གཙོ་རིམ་བཟུང་ཟེར་བཤད་ཅི། ཨི་ཝི་ནིང་ནང་ང་བཅས་ཀྱིས་ནཱ་ཊེ་ནིང་གྷན་ཊ་གཉིས་དེམ་ཅིག་གི་སྦྱང་བ་ཅིག་འབད་དོ་ལགས། ཏེ་ཧབ་ཏ་ཡང་གསུམ་དེམ་ཅིག་ལགས། གསུམ་ཁམས་ཅིག་ས་གིས་ཨ་ལུ་ཚུ་གིས་ད་ཁོ་ར་གི་སི་ཀིལསི་དང་ཊེཀ་ཊི་ཀལ་པཱརཊ་འདི་ཚུ་ལགཔ་འབད་དགོཔ་བཅའ་དགོཔ་ས་ཧ་ལམ་འདུག་ལགས། ཨ་ནི་ཚུ་གི་ཏེ་ཨ་ནི་ཚུ་གྲ་སྒྲིག་འབད་བའི་བསྒང་ར་ཨིན་ལགས། འདི་ཅིག་གིས་འབད་བ་ཅིན་ང་བཅས་ད་པོ་ཟི་ཊིབ་ར་ཨིན་ལགས། ད་ཅི་དོན་གྲུབ་ཅིག་ནང་འདི་ང་བཅས་ཀྱིས་འབད་ཚུགསཔ་སྦེ་ར་རྩ་འགྲིག་ནི་སྦེ་ར་ཨིན་ལགས། དེ་དང་གཅིག་ཁར་རྩེད་འགྲན་པ་ཚུ་གིས་འབད་རུང་འགྲན་བསྡུར་ལས་རིམ་འདི་ནང་མ་བཏུབ་བཏུབ་སྦེ་དོ་འགྲན་འབད་ནིའི་དོན་ལུ་རྩ་འགེངས་ཏེ་ར་སྦྱང་བ་འབད་དོ་ཟེར་ཨིན་མས། ང་བཅས་བུམོ་གི་བུམོ་འདི་ཚུ་བལྟ་བ་ཅིན་འདི་མ་གི་བུམོ་འདི་ཚུ་གཅིག་ཁར་འདི་འབད་ཚུགས་ས་མེན་ལགས། ང་བཅས་ཁ་ཐུག་འདི་100%ཨིན། དགེ་ལེགས་ཕུག་ལུ་སྦྱོང་བརྡར་མཇུག་བསྡུ་བའི་ཤུལ་ལུ་སྡེ་ཚན་འདི་གིས་ཐའི་ལེནཌ་ལུ་རྒྱལ་ཁབ་ལྔ་གི་བར་ན་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མི་ནང་དོ་འགྲན་འབད་བར་འགྱོ་ནི་ཨིན་མས། འགྲན་བསྡུར་འདི་ལས་བརྟེན་ཨེ་ཤི་ཡ་རྒྱལ་ཁབ་ཀྱི་T20ཝརལཌ་ཀབ་ཀོ་ལི་ཕ་ཡརསི་འགྲན་བསྡུར་གྱི་དོན་ལུ་ཉམས་མྱོང་དང་རིག་རྩལ་ཚུ་ཐོབ་ཚུགས་པའི་རེ་བ་འདུག། ཏེ་འགྲན་བསྡུར་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་21ལས་29ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྒང་འབྲུག་པའི་སྡེ་ཚན་གྱིས་ཐའི་ལེནཌ་དང་མཡན་མར་དེ་ལས་ཀུ་ཝེཊ་རྒྱལ་ཁབ་ཚུ་དང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། ཡུ་ཨེསི་དང་ཨིས་ར་ཨེལ་དང་གཅིག་ཁར་ཨི་རན་རྒྱལ་ཁབ་དམག་འཐུས་མི་དེ་གིས་འཛམ་གླིང་ནང་སོ་ནམ་གྱི་གོང་ད་ཡར་འཛེགས་དོ་ཡོདཔ་ལས་འབྲུག་རྒྱལ་ཁབ་ནང་གཞུང་གིས་སོ་ནམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་སྟོན་ནི་སྦེ་འདུག། མཱལ་དིབསི་ལུ་སྦེ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་གྱི་དོན་ལུ་སྐྱེས་ལོ་20འོག་འཇུག་འབད་མི་ཕོ་སྐྱེས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྦྱང་བ་འབད་བའི་བསྒང་ར་འདུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་ཟླ་བཞི་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་གནས་ཁག་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་གནམ་གང་ཕྱེད་པའི་རང་ཟླ་གཉིས་པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གལ་གནད་ཆེ་བའི་ལས་སྣ་ཚུ་དང་ལྷག་པར་དུ་གསོན་ཤུགས་ཀྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་2གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་གཉེན་རྐྱབ་ནི་དང་ཚན་རིག་གི་སློབ་སྦྱོང་འགོ་བཙུགས་ནི་བང་མཛོད་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དེ་ལས་ཞིང་ཁར་སོན་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་རྒྱལ་ཁབ་འདི་འགྱུར་བ་མགྱོགས་དྲགས་སྦེ་འགྱོཝ་དང་གཅིག་ཁར་ང་བཅས་ཀྱི་ཕྱགས་སྙིགས་ཡང་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ད་རེས་ནངས་པ་ཉིན་རེ་བཞིན་དུ་ང་བཅས་ཚུ་གིས་ཕྱགས་སྙིགས་ཊོན་240དེ་ཅིག་འཐོན་ཏེ་ཡོད། དེ་བཟུམ་སྦེ་ཉིན་ལྟར་གྱི་ཕྱགས་སྙིགས་ཀྱི་འབོར་ཚད་འདི་ཚུ་རྩིས་ཕབ་བལྟ་བ་ཅིན་འབྲུག་མཁའ་འགྲུལ་གྱི་གནམ་གྲུ་དྲུག་གི་ལྗིད་ཚད་དང་འདྲ་མཉམ་འོང་ནི་ཨིན་མས། ལོ་དྲུག་གི་ཧེ་མ་དང་ཕྱདཔ་ད་ད་རེས་ང་བཅས་ཀྱིས་ཕྱགས་སྙིགས་བརྒྱ་ཆ་40དེ་ཅིག་མང་སུ་སྦེ་འཐོན་ཏེ་ཡོད། ལོ་དྲུག་གི་ནང་འཁོད་ང་བཅས་རའི་ཚོང་ཁང་དང་ཚོང་འབྲེལ་ལས་ཐོན་པའི་ཕྱགས་སྙིགས་ཚུ་ཡང་ཧེ་མ་ལས་ཧ་ལམ་ལོག་ལྟབ་སྦེ་ཡར་སེང་འགྱོ་ནུག། གལ་སྲིད་ཕྱགས་སྙིགས་མགྱོགས་ཚད་དེ་སྦེ་ར་འཐོན་པ་ཅིན་ང་བཅས་རའི་ས་ཆ་ཚུ་མགྱོགས་པ་ར་ཕྱགས་སྙིགས་ཚུ་གིས་གང་སྟེ་ཕྱགས་སྙིགས་ལེགས་ཤོམ་སྦེ་འཛིན་སྐྱོང་འཐབ་མི་ཚུགས་ནི་མས། ཕྱགས་སྙིགས་ཚུ་ཕྱེད་ཀ་ལྷགཔ་ཅིག་རང་བཞིན་ལས་ཐོན་པའི་རུལ་བཏུབ་པའི་ཕྱགས་སྙིགས་ཚུ་ཨིན་པའི་ཁར་ཁྱིམ་ནང་ལས་ཐོན་པའི་ཕྱགས་སྙིགས་ཚུ་ལུ་བལྟ་བ་ཅིན་བརྒྱ་ཆ་ལས་60ལྷགཔ་ཅིག་བཟའ་འཐུང་ལྷག་ལུས་དང་སྐྱེ་ལྡན་རུལ་བཏུབ་མི་ཚུ་ཨིན། འདི་ཚུ་ཕྱགས་སྙིགས་མེན་པར་ས་གཞི་ལུ་ཕན་པའི་ལུད་ཨིནམ་ལས་ད་རེས་ནངས་པ་སོ་ནམ་པ་ཚུ་གིས་དེ་ལུ་ལུད་སྦེ་སྤྱོད་བཏུབ་ཨིན། དེང་སང་གི་དུས་ལུ་ད་རེས་སྟབས་བདེ་མི་འདི་མ་འོངས་པའི་དཀའ་སྡུག་ཅན་གྱི་འགན་ཁུར་ཅིག་ལུ་འགྱུར་ཏེ་འདུག། རྒས་ཤོས་ཀྱི་ཕྱགས་སྙིགས་འཐོན་ནི་འདི་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ཉིན་ལྟར་བཞིན་དུ་ཊོན་40དེ་ཅིག་འགྱིབ་ཤོག་དང་འབྲེལ་བའི་ཕྱགས་སྙིགས་འགྱིབ་དམ་དང་བཞེས་སྒོའི་སྤུ་རས་དེ་ལས་བདག་འཛིན་གྱི་དམ་ལྗི་དང་འགྱིབ་ཤོག་ཕད་ཅུང་ཚུ་གིས་སྤུངས་ཏེ་ཡོདཔ་ཨིན། ཕྱགས་སྙིགས་བསྐྱར་བཟོ་འབད་ནི་འདི་གདམ་ཁ་སྦེ་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཁག་ཆེ་བའི་འགན་ཁུར་ཅིག་ཨིན། ང་བཅས་ཚུ་གིས་སེམས་ཁར་བཞག་དགོཔ་འདི་ལག་ལེན་མ་འཐབ་པའི་འགྱིབ་ཤོག་ཕྱགས་སྙིགས་འདི་ཕྱགས་སྙིགས་རྐྱངམ་ཅིག་མེན་པར་ཕན་ཐོགས་ཡོདཔ་བཟོ་ནིའི་གོ་སྐབས་འདི་འཕྲོ་བརླག་བཏངམ་ཨིན། དེ་འབདཝ་ད་ང་བཅས་ཚུ་གིས་ཕྱགས་སྙིགས་འདི་ཕན་མ་ཐོགས་པའི་ར་རོགས་ལས་རང་ལུ་ཕན་ཐོགས་པའི་གོ་སྐབས་བཟོ་བཏུབ། མ་གཞི་ཕྱགས་སྙིགས་ཐོན་སྐྱེད་ཚུ་ཡར་སེང་འགྱོ་ཡི་རུང་རྒྱལ་ཁབ་མཐའ་དབུས་མེད་པར་ཕྱགས་སྙིགས་བསྡུ་ནི་ལས་འགོ་བཙུགས་ར་རོགས་ཚོང་འབྲེལ་འཐབ་ནི་དང་ཕྱགས་སྙིགས་བསྐྱར་བཟོ་འབད་ནི་ཚུན་གྱི་བར་ཕྱགས་སྙིགས་འཛིན་སྐྱོང་དང་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད། དེ་མ་ཚད་གཞུང་གི་ལས་སྡེ་ཚུ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་བཟུམ་མའི་མཉམ་འབྲེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་ཕྱགས་སྙིགས་འཛིན་སྐྱོང་གི་ལམ་ལུགས་ཡར་དྲག་བཟོ་སྟེ་འཛིན་སྐྱོང་འཐབ་ཚུགས་མི་ལུ་བལྟ་བ་ཅིན་མ་འོངས་པའི་དོན་ལུ་ང་བཅས་ཚུ་གིས་ཕྱགས་སྙིགས་འཛིན་སྐྱོང་ལམ་ལུགས་ལེགས་ཤོམ་བཟོཝ་ཨིན་མས། ཕྱགས་སྙིགས་འཛིན་སྐྱོང་གི་དོན་ལུ་ཁག་ཆེ་ཤོས་ར་ཕྱགས་སྙིགས་ཐོན་ས་ལུ་ཕྱི་སེལ་རྐྱབ་ནི་འདི་ཨིན། ཕྱགས་སྙིགས་འདི་རང་སོའི་ཁྱིམ་ནང་ལས་ར་ཕྱི་སེལ་རྐྱབ་པ་ཅིན་བསྐྱར་བཟོ་འབད་བའི་སྐབས་ལཱ་འབད་ནི་དུས་ཚོད་མར་ཕབ་འབད་ཚུགས། དེ་མ་ཚད་ཕྱི་སེལ་འབད་ཡོད་པའི་ཕྱགས་སྙིགས་ཚུ་གིས་ཐོན་སྐྱེད་གསརཔ་དང་ཚོང་འབྲེལ་གྱི་ལས་སྣ་གསརཔ་དེ་ལས་ལཱ་གཡོག་ཡང་གསརཔ་བཟོ་ཚུགས། འབྲུག་རྒྱལ་ཁབ་ནང་འཁོད་ཡོད་པའི་ཚོང་ལཱ་འབད་མི་ཚུ་གིས་ཕྱགས་སྙིགས་ཚུ་གོ་སྐབས་སྦེ་བཟུང་སྟེ་རྒུད་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་སྣུམ་འཁོར་ལམ་བཟོ་ནི་དེ་ལུ་ལག་ལེན་འཐབ་ཨིན་མས། དེ་མ་ཚད་རྒུད་ཤོག་གི་ཕྱགས་སྙིགས་ཚུ་གིས་སྦེ་ཡུན་བརྟན་ཅན་གྱི་ཉེན་སྲུང་གི་ཀཝ་དང་པ་ཅུ་དེ་ལས་གླིང་གའི་རྐང་ཁྲི་ཡང་བཟོ་བཏུབ། འགྱིབ་དམ་རྒསཔ་ཚུ་གིས་འགྱིབ་དམ་གསརཔ་སྦེ་ལོག་སྟེ་ར་སྤྱོད་བཏུབ་སྦེ་བཟོཝ་མ་ཚད་པོ་ལི་སི་ཊར་ཕའི་བར་ལུ་ཡང་བསྒྱུར་བཅོས་འབདཝ་ཨིན། དོ་རུང་རྒུད་ཤོག་ཕྱགས་སྙིགས་ཚུ་གིས་ལག་གཟིམ་དང་ཕད་ཆུང་མཛེས་ཆ་དང་ལྡན་ཏོག་ཏོ་སྦེ་བཟོ་ནི་དང་ཤོག་བུ་རྙིངམ་ཚུ་གིས་སྒོང་རྡོག་བཙུགས་སའི་ཧེ་སྦེ་ཡང་བཟོཝ་ཨིན། འདི་ཕྱགས་སྙིགས་འཛིན་སྐྱོང་གི་དམིགས་ཡུལ་ཨིན། ཕྱགས་སྙིགས་འཛིན་སྐྱོང་ལས་སྡེ་འདི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་རྐྱངམ་ཅིག་མེན་པར་ང་བཅས་ཀྱི་དོན་ལུ་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་བཟོ་ནི་འདི་ཨིན་པའི་ཁར་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་མནོ་ནི་འདི་ཨིན། ང་བཅས་ཚུ་གིས་མཉམ་རུབ་ཐོག་ལུ་འབྱུང་དངོས་ཚུ་ཕྱགས་སྙིགས་ལུ་འགྱུར་མ་བཅུག་པར་བསྐྱར་བཟོ་འབད་དེ་སླར་སྤྱོད་འབད་བ་ཅིན་རྒྱལ་ཡོངས་ཕྱགས་སྙིགས་མར་ཕབ་འབད་ནིའི་དམིགས་ཡུལ་འགྲུབ་ཚུགས་པའི་ཁར་འབྱུང་དངོས་ཚུ་ཕན་ཐོགས་ཡོདཔ་བཟོ་ཚུགས། འཕྲུལ་ཆས་དང་འཕྲུལ་རིག་ཚུ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་འཇམ་ཏོང་ཏོ་བཟོ་རུང་ཕྱགས་སྙིགས་འཛིན་སྐྱོང་གི་འགྱུར་བ་ངོ་མ་འདི་ཉིན་ལྟར་གྱི་མི་ཚེ་ནང་ཕྱགས་སྙིགས་ཕྱི་སེལ་འབད་ནི་དང་འཛིན་སྐྱོང་འཐབ་ཐངས་ལས་བྱུངམ་ཨིན། ཕྱི་སེལ་འབད་ཡོད་པའི་ཕྱགས་སྙིགས་འདི་གོ་སྐབས་དང་ཐོན་ཁུངས་ཅིག་ཨིན་རུང་སླ་བསྲེ་ཡོད་པའི་ཕྱགས་སྙིགས་འདི་ཕན་མ་ཐོགས་པའི་ཁར་ཕྱགས་སྙིགས་ར་ཨིན། ཕྱགས་སྙིགས་འཛིན་སྐྱོང་འཐབ་ནིའི་དམིགས་ཡུལ་སྒྲུབ་ཐབས་ལུ་ང་བཅས་ཀྱིས་ཐབས་ལམ་འཇམ་ཏོང་ཏོ་བཞི་ཡོད་མི་འདི་ལག་ལེན་འཐབ་དགོཔ་ཨིན། དང་པ་ཕྱགས་སྙིགས་མར་ཕབ་འབད་ནི། ཕྱགས་སྙིགས་མར་ཕབ་འབད་ནི་འདི་ལུ་ཉོ་ཚོང་རྐྱབ་ད་རང་ལུ་དགོ་པའི་ཚད་ཡོད་མི་ཅ་ལ་ཚུ་རྐྱངམ་ཅིག་ཉོ་དགོ་པའི་ཁར་ཨ་རྟག་ལག་ལེན་འཐབ་པའི་ཕད་ཅུ་དང་དམ་སྦྱིས་འབག་སྟེ་ཆུ་ཤོག་གསརཔ་ལེན་ནི་ལས་འཛེམ་གནང་། གཉིས་པ་ཕྱགས་སྙིགས་སླར་སྤྱོད་དང་བཅོ་ཁ་རྐྱབ་ནི། གློག་འཕྲུལ་དང་ཁང་ཁྱིམ་ཚུ་དང་འབྲེལ་བའི་ཕྱགས་སྙིགས་འདི་ཚུ་བཀོ་མ་བཏང་པར་ལོག་བཅོ་ཁ་རྐྱབ་སྟེ་ལག་ལེན་འཐབ་གནང་། ཕྱགས་སྙིགས་ཚུ་ལོག་ལག་ལེན་འཐབ་བཏུབ་བཟོ་ནིའི་དོན་ལུ་ར་རོ་ཚོང་འབྲེལ་འཐབ་མི་ལུ་བྱིན་གནང་། གསུམ་པ་དགོས་མཁོ་མེད་པའི་ཕྱགས་སྙིགས་ལག་ལེན་འཐབ་ནི་ལས་འཛེམ་ནི། རང་ལུ་མ་དགོ་པའི་ཆུ་ཤོག་དང་འགྱིབ་ཀྱི་དུང་ཅུ་དེ་ལས་ཆུ་ཤོག་ཚད་ལས་བརྒལ་ལག་ལེན་འཐབ་ཐོག་དམ་ཡོད་པའི་ཅ་ཆས་ཚུ་ལག་ལེན་འཐབ་ནི་ལས་འཛེམ་གནང་། བཞི་པ་ཕྱགས་སྙིགས་བསྐྱར་བཟོ་འབད་ནི། ཕྱགས་སྙིགས་ཚུ་བསྐྱར་བཟོ་འབད་ནི་དེ་ལུ་རང་སོའི་ཁྱིམ་ནང་ལས་ར་ལེགས་ཤོམ་སྦེ་ཕྱི་སེལ་རྐྱབ་གནང་། ཕྱགས་དང་ལས་རིམ་ཚུ་ནང་བཅའ་མར་གཏོགས་གནང་། ཕྱགས་སྙིགས་འཐུ་ནི་དང་ཕྱགས་སྙིགས་ཁྱིམ་ནང་ལས་ཕྱི་སེལ་རྐྱབ་ནི་འདི་ཚུ་ལཱ་ཆུང་ཀུ་ཅིག་ཨིན་རུང་མི་ལེ་ཤ་གིས་འབད་བ་ཅིན་རྒྱལ་ཁབ་ཀྱི་དོན་ལུ་འགྱུར་བ་སྦོམ་སྦེ་བཟོ་ཚུགས། ངེའི་ཕྱགས་སྙིགས་ངེའི་འགན་ཁུར། འབྲུག་རྒྱང་བསྒྲགས་ཀྱི་ལས་རིམ་གཟིགས་མི་དང་གསན་མི་ཡོངས་ལུ་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་འཕྲལ་གྱི་གྲོས་བསྡུར་གྱི་ལས་རིམ་ནང་ལུ་རྒྱལ་ཁབ་ནང་ལུ་ཏེ་དཔལ་འབྱོར་གོང་འཕེལ་དང་དེ་བཞིན་ཡང་ཏེ་གོང་འཕེལ་གྱི་ལས་སྣ་གཞན་དང་གཅིག་ཁར་འབྲེལ་བའི་གི་འཆར་གཞི་གི་ཏེ་སོན་བཏབ་བཞག་མི་འདི་འབྲས་བུ་ལེགས་ཤོམ་སྦེ་ཚུགས་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ལྷན་ཁག་དང་ལས་ཁུངས་ལས་སྡེ་དེ་ལས་ཡིག་ཚང་ཁག་ལས་ཕར་ཞུ་སྟེ་གིས་སྦེ་འཆར་གཞི་བརྩམ་མི་གི་མི་སྟོབས་འདི་རྐྱངམ་ཅིག་མེན་པར་ཏེ་འཕྲུལ་རིག་དང་རིག་རྩལ་དང་ལྡན་པའི་གི་མི་སྟོབས་འདི་དགོཔ་ག་དེམ་ཅིག་ཁག་ཆེཝ་ཡོདཔ་ཨིན་ན། ཏེ་ལོགས་སུ་སྦེ་ཞུ་དགོཔ་མིན་འདུག། ག་ར་གིས་མཁྱེན་ས་ཨིན་པས་ཟེར་ལགས། ཨིན་ས་ཅིག་རུང་ཏེ་ད་ལྟོ་རྒྱལ་ཁབ་ནང་ལུ་ཡར་རྒྱས་གོང་འཕེལ་གྱི་འགྱུར་བ་དང་བསྟུན་པའི་གི་ཏེ་འཕྲུལ་རིག་དང་རིག་རྩལ་གྱི་མི་སྟོབས་ཀྱི་དགོས་མཁོ་འདི་གྲུབ་མ་ཚུགས་པར་འདུག་ཟེར་ལགས། དེ་འབད་ནི་འདི་གིས་ལགས་ད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་དེ་ལས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འོག་ལུ་ཡོད་པའི་ཏེ་ལཱ་གཡོག་ཚོང་འབྲེལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་དཀའ་ངལ་འདི་ཚུ་སེལ་ནི་གི་དོན་ལུ་འཆར་གཞི་དང་སྲིད་བྱུས་དེ་ལས་ཐབས་བྱུས་ལེ་ཤ་ཅིག་ར་བཏོན་ཏེ་འདུག་ཟེར། དེ་འབད་ནི་འདི་གིས་ཏེ་ད་རིས་ཨ་ནི་ཚུ་གི་ཐོག་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྟེ་གིས་སྦེ་ཞུ་དོ་ཟེར། ད་དེ་གི་དོན་ལུ་ལགས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཏེ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ཀརྨ་རྡོ་རྗེ་དང་དེ་ལས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ནང་ལས་ལཱ་གཡོག་ཚོང་འབྲེལ་ལས་ཁུངས་ཀྱི་ཏེ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་ནཱ་བཞུགས་ཏེ་སྦེ་ཡོད་ཟེར། ནཱ་གཉིས་ལུ་ཏེ་ང་བཅས་ལས་རིམ་ནང་བྱོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ད་དང་པ་ར་ལགས་ད་ལས་རིམ་གཙོ་འཛིན་འགོ་དཔོན་འོགམ་ཀརྨ་རྡོ་རྗེ་ལུ་ལགས། ད་ཏེ་ད་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱི་ཏེ་འཕྲུལ་རིག་དང་དེ་ལས་ལག་རྩལ་གྱི་ཏེ་སྦྱོང་བརྡར་འདི་ལུ་མི་མང་གིས་དང་དོད་བསྐྱེད་ནི་དང་ཏེ་འདི་ལུ་ནོར་ལུ་ཏེ་བསྒྱུར་བཅོས་རྐྱབ་ནི་གི་དོན་ལུ་ཐབས་བྱུས་དང་ཏེ་འཆར་གཞི་འདི་ཚུ་ལེ་ཤ་ཅིག་ར་ཡོད་པའི་གི་ནང་ལས་ཏེ་འཕྲལ་ར་ལགས་ད་སྤྱི་ཟླ་འདི་གི་སྤྱི་ཚེས་23ལས་ཏེ་30ཚུན་ཚོད་རྒྱལ་ཁབ་ཀྱི་རྫོང་ཁག་བཞི་ནང་ལུ་ཏེ་ད་ འཕྲུལ་རིག་དང་རིག་རྩལ་ཤེས་ཡོན་དང་ཏེ་སྦྱོང་བརྡར་གྱི་ཕེར་ཟེར་སླབ་འབད་ཞིནམ་ད་ལུ་འགྲེམས་སྟོན་ཅིག་འགོ་འདྲེན་འཐབ་ནི་སྦེ་འདུག་ཟེར། ད་དུས་ཅི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་གི་བརྗོད་དོན་འདི་བཟུམ་ཅིག་ར་འབད་རུང་ Skills for Life དང་ Skills for Future ཟེར་དེ་སྦེ་བཞག་སྟེ་གི་སྦེ་འདུག་ཟེར་ལགས། ཨ་ནི་གི་གོ་བ་ཅིག་དང་ད་འགྲེམས་སྟོན་ལས་རིམ་འདི་ལས་བརྟེན་ཏེ་གི་སྦེ་ནཱ་བུ་གི་ཏེ་དམིགས་ཡུལ་འདི་ཚུ་ག་དེ་སྦེ་ར་བསྐྱེད་དེ་ཡོདཔ་ཨིན་ན། ཨ་ནི་ཅིག་དང་པ་ར་གོ་སྐབས་ཕུལ་གེ་ལགས། ང་བཅས་འཕྲུལ་རིག་དང་ལག་ཤེས་སྦྱོང་བརྡར་འབད་ཁང་ནང་ལས་ཕར་ཏེ་འདི་ནང་ལུ་འཛུལ་ཞུགས་འབད་མི་དེ་ལས་འདི་ནང་ལུ་ཏེ་གཞན་སྤྱིར་བཏང་ང་བཅས་འབྲུག་མི་ཡོངས་ཀྱིས་ཏེ་ང་བཅས་རིག་རྩལ་འདི་ཁག་ཆེཝ་ཨིནམ་ཏེ་ག་གིས་ངོས་ལེན་འབདཝ་མས། ཨིན་དེ་ར་འབད་རུང་ཏེ་རང་རང་སོ་སོ་གི་བུ་གཞི་འབད་དེ་འབད་རུང་ཏེ་སློབ་ཕྲུག་ཚུ་གིས་འབད་དེ་འབད་རུང་འདི་ལུ་སྤྲོ་བ་དང་དང་སྣང་བསྐྱེད་མི་འདི་ཨ་ཙི་ཞན་སུ་ཅིག་ཡོད་ནི་འདི་གིས་ཏེ་འདི་གི་ཐབས་ལམ་བཟུམ་ཅིག་སྦེ་ང་བཅས་ཀྱིས་ད་ལས་རིམ་ཏེ་རྣམ་པ་མ་འདྲཝ་ལེ་ཤ་ཏེ་བརྩམས་ཡོད་པའི་གི་ནང་ལས་ཏེ་གཅིག་ང་བཅས་ལོ་ལྟར་བཞིན་དུ་ཏེ་ཨ་ནི་ཊི་བེཊ་ཕེར་ཟེར་འཕྲུལ་རིག་དང་ཤེས་ཡོན་སྦྱོང་བརྡར་འགྲེམས་སྟོན་འདི་ང་བཅས་ལུང་ཕྱོགས་མ་འདྲཝ་མ་འདྲཝ་ནང་ལས་ཕར་ཏེ་ལོ་ལྟར་བཞིན་དུ་འབད་ནི་གི་སྲོལ་འདི་ན་ཧིང་ལས་ཏེ་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ད་ནཱ་སློབ་དཔོན་ཚེ་རིང་གིས་གསུངས་དོ་བཟུམ་སྦེ་ར་ཏེ་འདི་གི་བརྗོད་དོན་འདི་ཡང་ཏེ་ Skills for Life, Skills for Future ཟེར་ཏེ་ང་བཅས་མི་ཚེའི་དོན་ལུ་ཏེ་རིག་རྩལ་འདི་ཏེ་ཁག་ཆེཝ་ཨིནམ་ཏེ་ང་བཅས་ཀྱིས་གོ་བརྡ་སྤེལ་ནི་དང་ཏེ་མ་འོངས་པ་ང་བཅས་འཚོ་བ་སྐྱོང་ཐབས་ལུ་ཏེ་རིག་རྩལ་འདི་ག་ཅི་དགོཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་གོ་བརྡ་སྤེལ་ནི་གི་དོན་ལུ་སྦེ་ཏེ་བརྗོད་དོན་འདི་འདི་ལུ་བཞག་ནུག་ཟེར་ཞུ་ནི། ཏེ་ད་རེས་ཀྱི་ང་བཅས་ར་གི་ཊི་བེཊ་ཕེར་ལགས་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་འགྲེམས་སྟོན་གྱི་དམིགས་ཡུལ་ངོ་མ་ར་ཏེ་དང་པ་ར་ང་བཅས་ར་ཏེ་ན་གཞོན་དང་ཕམ་ཚུ་གིས་ཏེ་ང་བཅས་འཕྲུལ་རིག་དང་ལག་རྩལ་སྦྱོང་བརྡར་གྱི་ནང་ལུ་ཏེ་གོ་བ་བརྡ་སྤྲོད་ཏེ་ཁོང་ལུ་ཁོ་ར་གི་ཏེ་མི་ཚེ་ལུ་ཕན་ཐོགས་པའི་གི་རིག་རྩལ་གྱི་སྦྱོང་བརྡར་འདི་ཚུ་འབད་ཐབས་ཀྱི་ཏེ་འདི་ནང་ལུ་ལས་རིམ་རྣམ་པ་མ་འདྲཝ་གོ་སྐབས་མ་འདྲཝ་འདི་གིས་ད་སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་དེ་ལས་ལྷག་སྟེ་གི་སྦེ་ཁོང་འཚོ་བ་སྐྱོང་ཐབས་ལུ་ག་དེ་སྦེ་ཕན་ཐོགས་ག་འདི་ང་བཅས་ཀྱིས་ནཱ་ལས་མར་གོ་བ་བརྡ་སྤྲོད་བཟུམ་ཅིག་གི་ལས་རིམ་ཅིག་ཨིན་མས། ཏེ་འདི་དང་རིགས་བསྒྲེས་ཏེ་གི་སྦེ་ཏེ་ང་བཅས་ཀྱིས་འདི་ནང་ལུ་ཏེ་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་རྐྱངམ་ཅིག་གིས་མི་དོ་ལགས། འདི་ནང་ལུ་ང་བཅས་དངོས་མཐོང་གི་འགྲེམས་སྟོན་ཐོག་ལས་ད་བཟོ་གྲྭ་དང་འཕྲུལ་རིག་གི་ལཱ་གཡོག་དེ་ལས་ཏེ་ང་བཅས་མ་འོངས་དང་འབྲེལ་བའི་གི་ཏེ་རིག་རྩལ་འདི་ཚུ་ཡང་ཏེ་དཔེ་སྟོན་སྦེ་ཏེ་འདི་ནང་ལུ་ང་བཅས་ཀྱིས་འགྲེམས་སྟོན་འབད་ནི་གི་ལས་རིམ་འདི་ཚུ་ཡོད་པས། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ར་ད་ང་བཅས་འཕྲུལ་རིག་གི་སྦྱོང་བརྡར་གྱི་སྤེལ་ཁང་རྐྱངམ་ཅིག་གིས་མ་དོ་བར་ཏེ་འདི་ནང་ལུ་ང་བཅས་ལཱ་གཡོག་སྤྲོད་མི་གི་ཏེ་ཡར་ལས་ང་བཅས་ར་གི་འདི་ནང་ལུ་སྡེ་ཚན་མ་འདྲཝ་ཏེ་གཙུག་སྡེ་མ་འདྲཝ་ཏེ་ཐ་ན་ང་བཅས་ར་འཕྲུལ་རིག་གི་ད་དེ་ལས་ང་བཅས་བཟོ་གྲྭ་དང་དེ་ལས་ཚོང་སྡེ་འདི་ཚུ་ཏེ་ག་ར་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་མཉམ་རུབ་འབད་ནི་གི་གོ་སྐབས་ཅིག། དེ་ལས་ད་མཐའ་མཇུག་ར་ཏེ་ང་བཅས་ར་འདི་ནང་ལུ་ཏེ་ང་བཅས་ལཱ་གཡོག་མ་ཐོབ་པར་ཡོད་མི་དེ་ལས་རིག་རྩལ་མེད་མི་གི་ཏེ་ཐ་ན་ང་བཅས་ཀྱི་སློབ་ཕྲུག་ཏེ་སློབ་གྲྭ་ནང་ལས་ཐོན་སྡོད་མི་གི་སློབ་ཕྲུག་རེ་ཡོད་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་འཛུལ་ཞུགས་འབད་ནི་གི་གོ་སྐབས་ཡང་ཏེ་ས་གོ་འདི་ནང་ར་ཕུལ་ནི་གི་ལས་རིམ་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་ལཱ་གཡོག་འགོ་དཔོན་གོངམ་ལུ་ལགས། ཅིག་མཉམ་འབྲེལ་གནང་མི་འདི་ནཱ་གི་ལས་ཁུངས་འབདཝ་ད་ལུ་ད་ཨ་ནི་བཟུམ་གྱི་འགྲེམས་སྟོན་འདི་ཚུ་ནང་ལུ་འོང་མི་ཅིག་ཏེ་ད་མི་འདི་ཚུ་གི་རེ་བ་དང་དང་འདོད་འདི་ག་ཅི་བསྐྱེདཔ་སྨོ་ཟེར་བ་ཅིན་འདི་ནང་ལས་ད་ཁོང་ལུ་ལཱ་གཡོག་དང་དེ་ལས་དེ་བཟུམ་སྦེ་ད་ལྟོ་གི་གནས་སྟངས་དང་འཁྲིལ་འབདཝ་ཅིག་འབད་བ་ཅིན་ཚོང་འབྲེལ་གྱི་གོ་སྐབས་རེ་མི་ཐོབ་ག་ཟེར་མནོ་སྟེ་འབད་ཞིནམ་ད་དེའི་རེ་བ་བསྐྱེད་དེ་གི་སྦེ་བྱོནམ་མས། ནཱ་གི་ལས་ཁུངས་ཀྱི་ཁ་ཐུག་ལས་ཨ་ནི་ཁོང་གི་རེ་བ་འདི་འགྲུབ་ནི་གི་གོ་སྐབས་ཅིག་བཟོ་བཟོཝ་ཡོད་ག་ལགས། ཨ་ནི་འགྲེམས་སྟོན་གྱི་ལས་རིམ་འདི་ནང་ལུ། ད་ནཱ་གི་ལན་འདི་ཐད་ཀར་དུ་མ་ཞུ་བའི་སྔོན་མ་ད་ལཱ་གཡོག་དང་ཚོང་འབྲེལ་ལས་ཁུངས་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་འོག་ལུ་ཡོད་མི་གི་ང་བཅས་ཀྱི་དམིགས་ཡུལ་ལས་ཁུངས་ཀྱི་དམིགས་ཡུལ་གྱི་སྐོར་ལས་ཞུ་བ་ཅིན་ལགས། ང་བཅས་ཀྱི་ལས་ཁུངས་ཀྱི་འོག་ལུ་ལཱ་གཡོག་ཞབས་ཏོག་སྡེ་ཚན་ཟེར་ལགས། Employment Service Division ཟེར་ཅིག་ཡོད་ལགས། དེ་ལས་ཚོང་རིག་ཡར་འཕེལ་སྡེ་ཚན་ཟེར་ལགས། Entrepreneurship Promotion Division། དེ་ལས་ལས་མི་བརྡ་དོན་དང་ཚེ་གཡོག་ལམ་སྟོན་སྡེ་ཚན་ཟེར་ལགས། Labour Market Information and Career Guidance Division ཟེར་ལགས། ཨ་ནི་འབདཝ་ད་ཁོང་ཨ་ནི་སྡེ་ཚན་རེ་རེ་གི་ནང་ལུ་དམིགས་ཡུལ་འདི་རང་རང་སོ་སོ་སྦེ་ཡོད་ཟེར་ལགས། སོ་ཨ་ནི་འབདཝ་ད་ནཱ་གི་ལན་གྱི་ཐད་ཁར་ཞུ་འབདཝ་ད་ལགས། ད་འདི་ཚེ་ཊི་བེཊ་ཕེར་ནང་ལུ་ད་བཅའ་མར་གཏོགས་མི་ཅིག་ང་བཅས་ལཱ་གཡོག་དང་ཚོང་འབྲེལ་ལས་ཁུངས་སྦེ་འབདཝ་ད་ད་ཨ་ནི་གི་སྐབས་ལུ་ང་བཅས་ཀྱི་ནང་ལས་ག་ཅི་ར་ཕུལ་ཚུགས་པས་ཟེར་བ་ཅིན་ལགས། དང་པ་ར་ང་བཅས་ཀྱི་ལེ་བར་མར་ཀེཊ་ཨིན་ཕོར་མེ་ཤཱན་ཟེར་ལགས། ད་ང་བཅས་ཀྱི་འཚོ་བ་སྐྱོང་ནི་གི་དོན་ལུ་ད་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་དང་འཁྲིལ་མི་གི་ད་ལཱ་གི་གནས་སྟངས་ལཱ་གི་གོ་སྐབས་ག་བཟུམ་འདུག་ག་ཅི་ཨ་ནི་ཚུ་ཡང་ང་བཅས་ཀྱིས་ད་མི་སྟོབས་གོང་འཕེལ་དང་རིག་རྩལ་གོང་འཕེལ་གྱི་འབད་རུང་ཤུལ་ལས་འཆར་གཞི་བརྩམས་འབད་རུང་ར་ཨ་ནི་དང་འཁྲིལ་ཏེ་ར་བརྩམས་ཏེ་འབད་ལགས། ཨ་ནི་འབདཝ་ད་ཨ་ནི་ཚུ་ཡང་གསལ་སྟོན་ག་ར་མི་སེར་ལུ་གོ་བ་བརྡ་སྤྲོད་འབད་ཚུགས་ཟེར་ལགས། དེ་ལས་ཅིག་ཀ་རི་ཡར་གའི་ཌེནསི་ཟེར་ལགས། ད་ཁོང་ལུ་ད་ཨ་ཕི་ནང་ལུ་འོང་མི་གི་ དེ་ཚེ་ལཱ་གཡོག་བྱིན་མི་ཡང་འོང་ནི་ཨིན་མས། དེ་ལས་ལཱ་གཡོག་མེད་མི་གི་མི་འདི་ཚུ་ཡང་འོང་ནི་ཨིན་མས། དེ་ལས་མཐོ་རིམ་ཤེས་ཚད་དང་དེ་ལས་ཧའི་སི་ཀུལ་གྱི་ཨ་ལུ་འདི་ཚུ་ཡང་འོང་འབདཝ་ད་ལགས། ད་ཁོང་ལུ་ད་དཔེ་ཆ་ལྷབ་ཚར་བའི་གི་མཐའ་མ་ལུ་ཤུལ་ལས་ད་གཡོག་གི་གོ་སྐབས་འདི་ཚུ་ག་བཟུམ་དགོ་ནི་ཨིན་ན་འབད་བ་ཅིན་ད་ང་བཅས་ཀྱི་ཀ་རི་ཡར་གའི་ཌེནསི་གི་སེ་ཤཱན་འདི་ཚུ་ཡང་ག་ར་འདི་ནང་ལུ་ཕུལ་འོང་ཟེར་ལགས། ཨ་ནི་འབདཝ་ད་ཁོང་གིས་ཁོང་རའི་དམིགས་ཡུལ་སྒྲུབ་ནི་གི་དོན་ལས་ཀའུན་སི་ལིང་འདི་ཚུ་ཡང་ག་ར་བྱིན་ནི་ཡོད་ཟེར་ལགས། དེ་ལས་ཅིག་ཨི་ཝེནཊ་ཕོ་རམ་ད་ཁོང་ར་སྡེ་ཚན་སྡེ་ཚན་སྦེ་བཟོ་སྦེ་ལགས། གཅིག་སྦེ་འོང་རུང་བཏུབ་པས། སྡེ་ཚན་སྦེ་འོང་རུང་བཏུབ་པས་ལགས། ཨ་ནི་ཕུལ་ཚུགས་ལགས། དེ་ལས་ཅིག་ཚོང་རིག་གི་ལགས་ཨེན་ཊར་པི་རི་ནར་ཤིབ་ཟེར་ལགས། ད་ག་དེམ་ཅིག་སྦེ་ཨིན་ཅི་མིན་ཅི་ད་རིག་རྩལ་སྦྱོང་བརྡར་འདི་ཚུ་འབད་ཚར། དཔེ་ཆ་འདི་བལྟ་ཚར་བའི་གི་མཐའ་མ་ལུ་ད་རོགས་ཀྱི་འོག་ལུ་ལཱ་འབད་མི་སྦེ་མེན་པར་ད་རང་གིས་སྦེ་ཚོང་ལམ་ཅིག་འགོ་བཙུགས་སྦེ་འབད་ནི་ཨིན་འབད་བ་ཅིན་དེ་ནང་ལུ་ཡང་ང་བཅས་ཀྱིས་ད་ཁོང་གི་མའིནཌ་སེཊ་ཟེར་ལགས། ཁོང་གི་མནོ་ལུགས་དང་དེ་ལས་བརྩི་མཐོང་ག་དེ་སྦེ་བསྐྱེད་ནི་ཨིན་ན་ཨ་ནི་ཚུ་གི་སྐོར་ལས་ཁོང་ལུ་ཕུལ་འོང་ལགས། དེ་ལས་སི་ཊཱརཊ་ཨཔ་ཊེ་ནིང་ད་ག་དེམ་ཅིག་སྦེ་ཚོང་རིག་གི་ལཱ་འདི་འགོ་བཙུགས་ནི་ཨིན་འབད་བ་ཅིན་ག་ཏེ་ལས་སྦེ་འགོ་བཙུགས་ནི་ཨིན་ན་ད་ཐ་ན་ཕར་རྩིས་བཞག་ཐངས་ཅིག་ལས་འགོ་བཙུགས་ཏེ་ལགས། ད་ཚོང་གི་ལཱ་འདི་མཐར་འཁྱོལ་ཅན་ཅིག་ལུ་འགྱུར་དགོ་པ་ཅིན་འགོ་ག་ཏེ་ལས་བཙུགས་ནི་ཨིན་ན་སྐྱིན་འགྲུལ་རེ་ཞུ་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་ང་བཅས་ཀྱིས་ཞབས་ཏོག་ཕུལ་འོང་ཟེར་ལགས། དེ་ལས་པོ་རོ་མོ་ཤཱན་ཨེན་ནེཊ་ཝར་ཀིང་ཟེར་མས་པ་ལགས། ད་ལྕོགས་གྲུབ་པ་ཡང་འདུག། རིག་རྩལ་ཡང་འདུག། དེ་ལས་མ་རྩ་ཡང་འདུག། དེ་འབདཝ་ད་ལུ་ག་དེ་སྦེ་འབད་ནི་ཨིན་ན་ཟེར་མནོ་བ་ཅིན་ད་ལྟོ་ང་བཅས་ར་རྒྱལ་ཁབ་ནང་ཡོད་མི་གི་ཁོང་ཧེ་མ་ལས་འབད་དེ་ཡོད་མི་གི་ལགས། ཨ་ནི་འབདཝ་ད་ཁོང་མཐར་འཁྱོལ་ཅན་གྱི་མི་འདི་ཚུ་གཅིག་ཁར་འབྲེལ་བ་འཐབ་བཅུག་སྟེ་གིས་སྦེ་ལགས། ད་ཁོང་གི་ཉམས་མྱོང་བརྗེ་སོར་གྱི་ཐོག་ལས་སྦེ་ད་ཨ་ནི་ཚུ་ཡང་ག་ར་ང་བཅས་ཀྱིས་འདི་གི་སྒང་ལུ་ཕུལ་འོང་ཟེར་ལགས། དེ་ནང་ལས་ད་ལྟོ་ད་ཐད་ཀར་དུ་ནཱ་གི་ད་ཅི་གི་ལན་འདི་ལགས། ད་ང་བཅས་ཀྱི་ལཱ་གཡོག་ཞབས་ཏོག་སྡེ་ཚན་གྱི་དམིགས་ཡུལ་ངོ་མ་འདི་རྒྱལ་ཁབ་ནང་ལུ་ད་ནངས་པ་ལཱ་གཡོག་མ་ཐོབ་པའི་དཀའ་ངལ་འདི་ཉིནམ་གཅིག་བ་ཉིནམ་གཅིག་ཡར་ད་འགྱོ་དོ་བཟུམ་ཅིག་འདུག་པ་ལགས། ཨ་ནི་འབདཝ་ལུ་དུས་ཚོད་ང་བཅས་ཀྱི་ཊི་བེཊ་ཕེར་གྱི་ནང་ལུ་ལགས། ད་ཨ་ནི་ནང་ལུ་ད་ཨེཀ་ཊིབ་ཝེ་ཀེན་སི་ཟེར་མས་པ་ལགས། ད་ལྟོ་ཐད་ཀར་དུ་དགོཔ་ཡོད་མི་གི་གཡོག་གི་ས་སྟོང་འདི་ཚུ་ཡང་ག་ར་གསལ་སྟོན་འབད། ད་ཁོང་ར་ཨ་ཕི་ནང་འོང་མི་གི་ད་ལཱ་གཡོག་མ་ཐོབ་མི་གི་མི་འདི་ཚུ་ག་དེམ་ཅིག་སྦེ་ལྕོགས་གྲུབ་ཨ་ནི་སྤྲོ་བ་ཡོད་པ་ཅིན་ང་བཅས་ཀྱིས་ཐད་ཀར་དུ་ཐོ་བཀོད་རྐྱབ་ཞིནམ་ད་ལས་ལགས། དེ་ལས་ཕར་གྱི་ལཱ་གཡོག་བྱིན་མི་གི་མི་དང་གཅིག་ཁར་འབྲེལ་བ་འཐབ་ཞིནམ་ད་ལས་ཉིནམ་འདི་ཁར་ར་ང་བཅས་ཀྱིས་ག་ར་ཐོབ་ཚུགསཔ་སྦེ་བཟོ་ནི་ཟེར་ལགས། ཏེ་འདི་མེན་པར་ད་མི་མང་ཤོས་ཅིག་གིས་ད་ཅི་ཨ་ནི་ཅིག་ཞུ་བཞག་དགོ་པས་ཟེར་ལགས། ད་རྒྱལ་ཁབ་ནང་ལུ་མང་ཤོས་ཅིག་གིས་ནཱ་ལུ་ར་ལཱ་འཚོལ། ད་ཕྱེད་ཀ་དེ་ཅིག་གིས་ཕྱི་ཁར་འགྱོ་ནི་གི་དཔའ་ཡང་རྐྱབ་མས་ལགས། དེ་ཡང་ང་བཅས་ཀྱིས་གོ་སྐབས་ཕུལ་འོང་ཟེར་ལགས། དེ་ཡང་ད་ང་བཅས་གཞུང་གིས་ཁོང་ལུ་ལཱ་གཡོག་གི་གོ་སྐབས་དེ་སྤྲོད་མ་ཚུགསཔ་མེན་པ་ལགས། ཨ་ནི་འདི་ད་ཁོང་ད་ལཱ་གཡོག་འཚོལ་མི་ཅིག་འབད་འབདཝ་ད་ད་རང་སོ་སོ་གི་སྤྲོ་བ་ཨིན་མས་པ་ལགས། ད་ནཱ་ལུ་ཡང་ལཱ་འདི་ཐོབ་སྡོད་ནུག། ཨིན་དེ་ར་འབད་ཟེར་རུང་ཕྱི་ཁ་ལུ་གོ་སྐབས་ཅིག་ཐོབ་འབད་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་ཕན་ཐོགས་འོང་ཟེར་ཨིན་ལགས། དེ་གིས་ད་མར་འགྱོ་ཞིནམ་ད་ལས་མི་ཚེ་གཅིག་འདི་མར་མི་སྡོད་ལགས། ད་ཁོང་གི་བི་ཟ་གི་ཨ་ནི་དང་འཁྲིལ་ད་འབད་རུང་ལོ་གཉིས་དང་གསུམ་གྱི་དོན་ལས་རྐྱངམ་ཅིག་བྱིན་དོ་པ་ལགས། ཨ་ནི་འབདཝ་ད་ལུ་ལོ་གཉིས་དང་གསུམ་མར་རོགས་ཀྱི་འོག་ལུ་ད་རྒྱལ་སྤྱི་གི་གནས་ཚད་ནང་ལུ་ལཱ་འབད་དེ་སྡོད་པའི་གི་སྐབས་ལུ་ད་མར་ལས་ལོག་འོངམ་ད་ལུ་ང་བཅས་ད་ཁོང་ལཱ་གཡོག་འཚོལ། ད་ལྟོ་ང་བཅས་ནཱ་ལས་མར་ད་བཏང་མི་གི་ཨ་ལུ་འདི་ཚུ་ལས་རེ་བ་འདི་ད་རྒྱལ་སྤྱི་གི་གནས་ཚད་ནང་གི་རིག་རྩལ་དང་སྦྱོང་བརྡར་འདི་དེ་ལས་ཉམས་མྱོང་འདི་ཨ་ནི་འབག་ཞིནམ་ད་ལས་ལོག་ཤུལ་མ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ཚུགས་འོང་ཟེར་ལགས། ཨ་ནི་འབདཝ་ད་འདི་ཚེ་ད་ཐིམ་ཕུག་ལས་འགོ་བཙུགས་ཏེ་ཕར་བཀྲ་ཤིས་སྒང་ཚུན་ཚོད་མས་པ་ལགས། ད་ད་ལྟོ་ཚུན་ཚོད་ནཱ་ཐིམ་ཕུག་འབད་དེ་འབད་ཟེར་རུང་མ་པ་ང་བཅས་ཀྱི་ལུང་ཕྱོགས་ཡིག་ཚང་དྲུག་འདི་ཡོད་ལགས། ཨ་ནི་ལས་ཨ་ནི་ཞབས་ཏོག་འདི་ཚུ་ཕུལ་ཕུལ་ས་ར་ཡོད། དེ་འབདཝ་ད་ད་ལྟོ་གི་ཊི་བེཊ་ཕེར་གྱི་ནང་འབད་བ་ཅིན་ལགས། ད་དར་དཀར་ན་ཨིན་མས། ཐིམ་ཕུག་ལུ་ཨིན་མས། བུམ་ཐང་ལུ་ཨིན་མས། བཀྲ་ཤིས་སྒང་ལུ་ཨིན་མས་ལགས། ཨ་ཕི་གི་ས་གོ་ནང་ལས་མར་བཞུགས་མི་གི་ལཱ་གཡོག་འཚོལ་མི་ལཱ་གཡོག་བྱིན་མི་ག་ར་མཐུན་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ། ད་ཁོང་གི་བར་ན་ལུ་འབྲེལ་བ་འཐབ་བཅུག་ནི་འདི་ང་བཅས་ཀྱི་རེ་བ་འདི་ཨ་ནེ་སྦེ་བསྐྱེད་དོ་ལགས། ལགས་ལགས་ལགས། ད་སྟབས་མ་བདེཝ་ལགས། ད་གཙོ་བོ་ར་ཅིག་འདི་ཏེ་ད་ཅི་ཧམ་ཆ་ཅིག་ནཱ་ལུ་ཞུ་ཡི་ལགས། མི་གི་མནོ་ལུགས་ལགས། ཅིག་འདི་ཏེ་ད་ཨ་ནི་གི་ལཱ་འདི་ཚུ་ཏེ་གནས་སྟངས་བཟུམ་ཅིག་ར་འབད་དེ་འབད་ས་ཅིག་རུང་གནམ་མེད་ས་མེད་དགའ་ཏོག་ཏོ་ཅིག་མེད་པས། དེ་ནང་ལས་ཀྱི་ཐོབ་ཁུངས་འདི་ཚུ་བཟུམ་ཅིག་ར་འབད་རུང་ཏེ་འོ་ཏོག་ཏོ་ཅིག་མེད། དེ་ལས་ཅིག་འདི་ད་ལཱ་གཡོག་འདི་ནང་ལུ་དཀའ་ངལ་འདི་ག་ཅི་ལས་སྦེ་བརྟེན་ཏེ་སྦེ་ཐོནམ་མས་ཟེར་བ་ཅིན་འདི་ཁོང་གིས་ད་སྦྱོང་བརྡར་འབད་དེ་ཡོད་པའི་གི་ལག་རྩལ་འདི་དང་དེ་ལས་འགྲོ་ཕར་ད་ས་གོ་ནང་ལུ་དགོ་པའི་གི་ལཱ་གི་གནས་སྟངས་དང་བསྟུན་པའི་གི་ཨ་ནི་གཉིས་མཐུན་མ་ཚུགསཔ་ལས་བརྟེན་ཏེ་གིས་སྦེ་བྱུངམ་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་རྒྱལ་ཁབ་ནང་ལུ་གཞི་བསྒྱུར་གྱི་ཏེ་ད་ལམ་ལུགས་འདི་ཚུ་འགོ་བཙུགས་གནང་འབདཝ་ད་ལུ་ཏེ་ད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ཏེ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་ཏེ་ད་ཐབས་བྱུས་ཀྱི་ཏེ་ འཆར་གཞི་འདི་ཚུ་ཡང་བརྩམས་སྦེ་ལགས། གཞི་བསྒྱུར་གྱི་ཆ་ཤས་བཟུམ་ཅིག་སྦེ་འབད་ཞིནམ་ད་ལུ་དེ་སྦེ་འདུག། ཏེ་ཨ་ནི་ཐབས་བྱུས་འདི་ཟིན་བྲིས་བཏབ་པའི་གི་སྐབས་ལུ་ཡོདཔ་ཅིག་ཧ་ལམ་ལས་སྡེ་ལེ་ཤ་དང་གཅིག་ཁར་ལུ་ཏེ་འབྲེལ་བ་རྒྱ་ཆེ་ཏོག་ཏོ་སྦེ་ར་ཏེ་བཏབ་པའི་གི་ཏེ་ད་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་འཐབཝ་ད་ལུ་ད་དཀའ་ངལ་ཅིག་ག་ཅི་ངོས་བྱུང་ཡི་ག་ངོས་འཛིན་གནང་ཡི་ག་ལགས། ཨ་ནི་དཀའ་ངལ་དང་འཁྲིལ་འཁྲིལ་བའི་གི་ཐབས་ལམ་དང་ཏེ་འཆར་གཞི་འདི་ཚུ་ཏེ་ནཱ་བུ་གི་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་ར་བཏོན་ཡི་ག། ཨ་ནི་ཅིག་མི་མང་གིས་མཁྱེན་ཐབས་ལུ། ལགས་སོ་ལགས། བཀའ་དྲིན་ཆེ་ལགས་དྲི་བ་གནང་མི་འདི་ལུ། ད་མ་གཞི་ང་བཅས་ད་རེས་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་ཐུགས་ཀྱི་དགོངས་གཞི་ལས་ཏེ་དབྱིན་ལོ་2019ལུ་ང་བཅས་ཏེ་འཕྲུལ་རིག་ཤེས་ཡོན་འདི་དང་འདི་གང་གི་ད་འདི་ཚུ་གུ་འབད་བ་ཅིན་འདི་ཏེ་གནས་ཚད་འབད་རུང་དེ་ལས་ང་བཅས་ར་གི་འདི་ནང་ལུ་གཟིགས་ཞིབ་ཀྱི་ཏེ་ཁོང་ཏེ་ད་འདི་ནང་ལུ་བཅའ་མར་གཏོགས་མི་གི་ཐད་ལས་འབད་དེ་འབད་རུང་འདི་ཏེ་ཨ་ཙི་ཅིག་ཏེ་གནས་ཚད་དང་མ་ལྡནམ་སྦེ་ཡོདཔ་ལས་ཡོདཔ་སྦེ་གཟིགས་ཏེ་གིས་སྦེ་ཏེ་དབྱིན་ལོ་2019དབྱིན་ཟླ་དགུ་པའི་གི་དབྱིན་ཚེས་5ལུ་ཏེ་གླིང་ག་ནང་ལུ་སྦེ་ང་བཅས་ར་ཡ་འདི་གང་ང་བཅས་ལཱ་གཡོག་ལྷན་ཁག་གི་འོག་ལུ་ཨིན་ལགས། ཏེ་དེའི་སྐབས་ལུ་ཏེ་བཀའ་སློབ་ཅིག་ཏེ་ཡར་ལས་གནང་ཡི་ཟེར་ཞུ་ནི་སྦེ་ལགས། ཏེ་བཀའ་སློབ་འདི་ང་བཅས་ཀྱི་འཕྲུལ་རིག་སྦྱོང་བརྡར་འདི་ཏེ་ལེགས་བསྒྱུར་ཏེ་གཞན་དང་མ་འདྲཝ་ཏེ་ད་ག་ཅི་ལས་ཐད་འབད་དེ་འབད་རུང་ཏེ་སྤུས་ཚད་ལས་སྤུས་ཚད་ཐད་ཁར་ལས་འབད་དེ་འབད་རུང་ཏེ་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་བཟོ་དགོ་པས། ཏེ་ཨ་ནི་གི་བཀའ་ཅིག་གྲུབ་ཞིནམ་ལས་དེ་ལས་ང་བཅས་ཀྱིས་འདི་ནང་ལུ་ལེགས་བསྒྱུར་གྱི་འཆར་གཞི་འདི་ཚུ་བརྩམ་ནི་ཏེ་དེ་ལས་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ད་འདི་སྒང་ལུ་ང་བཅས་ཀྱིས་ད་སློབ་ཕྲུག་ཨ་ལུ་ཏེ་ད་དཔེ་ཁང་ང་བཅས་ར་གཞུང་གིས་འཛིན་སྐྱོང་འབད་མི་གི་དཔེ་ཁང་འབད་རུང་བརྒྱད་ལས་བརྒལ་མེད་ལགས། ད་ཨ་ནཱ་ལུ་ཏེ་ད་སློབ་ཕྲུག་འབད་རུང་ཏེ་ལོ་ལྟར་བཞིན་དུ་ཏེ་800ལས་900དེ་ཅིག་ང་བཅས་ཀྱི་ནང་ན་ལུ་བཙུགས་ཡང་མི་བཙུགས་ཚུགས་པའི་གི་ས་གོ་ཡང་མིན་འདུག། ཏེ་རིམ་པ་བཞིན་དུ་ཏེ་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ལེགས་བསྒྱུར་གྱི་འཆར་གཞི་འདི་བརྩམས། ཏེ་ལེགས་བསྒྱུར་གྱི་འཆར་གཞི་འདི་བརྩམས་པའི་གི་ནམ་དུས་ལུ་ཏེ་ང་བཅས་ཀྱིས་ལེགས་བསྒྱུར་གྱི་ཏེ་ལས་སྣ་འདི་ཏེ་ང་བཅས་ཀ་ཆེན་བཞི་སྦེ་ཏེ་དེ་སྦེ་ངོས་འཛིན་འབད། ཏེ་ཀ་ཆེན་བཞི་གི་ནང་ལས་ཏེ་གཅིག་འདི་ང་བཅས་ཀྱི་མཐུན་རྐྱེན་གྱི་ལེགས་བསྒྱུར། དེ་ལས་གཉིས་པ་ལུ་ང་བཅས་མི་སྟོབས་ཀྱི་ལེགས་བསྒྱུར། དེ་ལས་གསུམ་པ་ལུ་ང་བཅས་འཛིན་སྐྱོང་དང་དེ་ལས་གཞུང་སྐྱོང་གི་ལེགས་བསྒྱུར་དང་དེ་ལས་མཇུག་མཇུག་ར་ཏེ་ང་བཅས་ར་འདི་ནང་ལུ་ཕུལ་ཏེ་ཡོད་མི་གི་ཏེ་ལས་རིམ་འདི་ཚུ་གི་ལེགས་བསྒྱུར་གྱི་ཐོག་ལས་སྦེ་ཏེ་ང་བཅས་འཆར་གཞི་འདི་ཚུ་བརྩམས། དེ་ལས་འདིའི་འཆར་གཞི་འདི་ང་བཅས་ད་རེས་འབད་བ་ཅིན་ 13 five year plan ལོ་ངོ་འཆར་གཞི་ནང་ལུ་ཡང་ཏེ་འདི་སྐབས་འདི་གི་སྦེ་ཏེ་མ་དངུལ་འདི་ཚུ་ཡང་མ་བཏུབ་བཏུབ་ད་རེས་གཞུང་གིས་ཏེ་རྒྱབ་སྐྱོར་གནང་སྟེ་ཡོད་ལགས། ཏེ་ཨིནམ་ད་ལུ་ནཱ་གིས་གསུང་དོ་བཟུམ་སྦེ་ད་ང་བཅས་འདི་ང་བཅས་ར་གི་ཏེ་ལེགས་བསྒྱུར་གྱི་ཏེ་ལས་སྣ་འདི་ཚུ་ཏེ་བཀྲམ་སྟེ་མར་ལས་མར་ལག་ལེན་འཐབ་འབདཝ་ད་ལུ་ཏེ་སྟབས་བདེ་མ་བདེཝ་འདི་ཅིག། ཏེ་འདི་སྒང་འབད་བ་ཅིན་ང་བཅས་ལས་སྡེ་རང་རང་སོ་སོ་གི་ཏེ་སྡེ་ཚན་གྱི་ཏེ་རང་རང་སོ་སོ་གི་འགན་ཁུར་དེ་ལས་རང་རང་སོ་སོ་གི་ཁོ་ར་ཁོ་ར་གི་དམིགས་གཏད་གུ་རྐྱངམ་ཅིག་མ་གཏོགས་ཏེ་གཅིག་གིས་གཅིག་འབྲེལ་བ་འཐབ་འབད་ནི་གི་སྲོལ་གནམ་མེད་ས་མེད་ཅིག་མིན་འདུག་པ་ལགས། ད་ད་རེས་འབད་བ་ཅིན་ང་བཅས་ལས་སྡེ་མ་འདྲཝ་འདི་ཚུ་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ཤེས་རིག་ལས་ཁུངས་ཀྱི་འོག་ལུ་སྦེ་ཏེ་འདི་ནང་ལུ་སྔོན་མ་འབད་བ་ཅིན་གཙོ་བོ་ང་བཅས་འདི་ད་ལཱ་གཡོག་མེད་པའི་གི་ན་གཞོན་འདི་ཚུ་ལུ་རིག་རྩལ་ཅིག་ཕུལ་ཞིནམ་ལས་ཏེ་འདི་ནང་ལུ་ཁོང་ལུ་ལཱ་གཡོག་ཅིག་ཐོབ་ནི་གི་གོ་སྐབས་ཅིག་ཏེ་སྤྲོད་པའི་སྒང་འདུག་ལགས། འདི་སྒང་ཏེ་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་མཐོ་རིམ་ཤེས་ཡོན་གནང་མི་གི་གཙུག་སྡེ་དེ་ལས་མར་ལས་ང་བཅས་ར་སློབ་གྲྭ་ནང་ལས་མར་ཆོས་ལྟ་བའི་སྒང་ཡོད་མི་གི་ཏེ་སློབ་ཕྲུག་འདི་ཚུ་ག་ར་གཅིག་གིས་གཅིག་ལུ་མཐུན་སྒྲིག་འབད་ནི་གི་དོན་ལུ་ཏེ་ང་བཅས་ཀྱིས་ཁོ་ར་གི་Tibet Pathways ཟེར་ཁོ་ར་གི་ལམ་སྟོན་ཅིག་གྲུབ་ཞིནམ་ལས་ཏེ་ང་བཅས་ཀྱི་འཕྲུལ་རིག་ཤེས་ཡོན་འདི་ཏེ་མར་སློབ་གྲྭ་ལས་འགོ་བཙུགས་ཏེ་གིས་སྦེ་ཏེ་ཡར་མཐོ་རིམ་ཤེས་ཚད་ཚུན་ཚོད་ང་བཅས་ཀྱིས་ཏེ་ལས་རིམ་འདི་ཚུ་སྒྲིག་སྟེ་གིས་སྦེ་ལགས། ད་འདི་ནང་ལུ་འདི་སྒང་འབད་བ་ཅིན་ང་བཅས་ཀྱི་ཤེས་ཚད་ལས་འབད་དེ་འབད་རུང་ལག་ཁྱེར་གཉིས་པ་དང་གསུམ་པ་ཟེར་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སར་ཊི་ཕི་ཀེཊ་ཟེར་སླབ་མས་པ་ལགས། ཊུ་དང་ཐི་རི་ལས་བརྒལ་མིན་འདུག། ཏེ་རིམ་པ་བཞིན་དུ་ང་བཅས་ཀྱིས་ལེགས་བསྒྱུར་གྱི་འཆར་གཞི་དང་འཁྲིལ་ཏེ་གིས་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་གཙུག་ལག་འོག་མའི་གི་ཤེས་ཚད་ཌིཔ་ལོ་མ་ཧ་ལམ་15དེ་ཅིག་ང་བཅས་ཀྱིས་གསརཔ་གཞི་བཙུགས་སྦེ་ཏེ་ལེགས་བསྒྱུར་གྱི་རིམ་པ་དང་འཁྲིལ་ཏེ་གིས་སྦེ་དེ་ལས་འདི་ནང་ལུ་ང་བཅས་ཀྱིས་ཧ་ལམ་ལས་རིམ་ཏེ་རིག་རྩལ་གྱི་ལས་རིམ་འབད་བ་ཅིན་ཏེ་ལག་ཁྱེར་གཉིས་པ་དང་གསུམ་པ་གི་ནང་ལུ་འབད་བ་ཅིན་64དེ་ཅིག་ང་བཅས་ཀྱིས་སྔོན་མ་ཡོད་མི་འདི་ལེགས་བསྒྱུར་འབད། དེ་ལས་ད་རེས་ཀྱི་མེད་མི་གི་གསརཔ་ཏེ་ང་བཅས་ར་དེང་སང་ དུས་རབས་21པ་གི་ནང་ལུ་དགོ་པའི་གི་རིག་རྩལ་འདི་ཚུ་ད་ལྟོ་ང་བཅས་ཕུལཝ་ད་ཕུལ་བཞིན་པ་ར་ཨིན་ལགས། ད་དེ་སྦེ་འབད་བའི་སྐབས་སུ་ལུ་དཔྱད་པ་ཅིན་ཏེ་ང་བཅས་ཡང་ཁོ་ར་གི་ནང་གི་མཉམ་རུབ་ཀྱི་གཙུག་སྡེ་འདི་ཚུ་གིས་ཡང་ཏེ་འདི་ནང་ལུ་ང་བཅས་ནཱ་ལས་ཕར་རིག་རྩལ་འདི་སྤྲོད། དེ་ལས་མཐར་འཁྱོལ་འབདཝ་ད་ལུ་འདི་ནང་ལུ་ཏེ་ཁོང་གིས་ད་གཡོག་གི་གོ་སྐབས་ཏེ་གཡོག་ནང་ལུ་བཙུགས་ནི་གི་ཏེ་རྒྱབ་སྐྱོར་འདི་ཚུ་ཁོང་གིས་གནང་གནང་ས་ར་ཨིན་ལགས། ལགས་ལགས། ད་ང་བཅས་རའི་རྒྱལ་ཁབ་ནང་ལུ་ཏེ་མི་སྡེ་དཔལ་འབྱོར་གྱི་གོང་འཕེལ་འདི་ཏེ་མགྱོགས་དྲགས་སྦེ་འགྱོ། རྒྱལ་ཁབ་ཀྱི་གནས་ཚད་བཟུམ་ཅིག་ར་འབད་རུང་ད་ཧེ་མ་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་ནང་ལས་ད་ཡར་རྒྱས་འགྱོ་ཚར་སོང་བའི་གི་རྒྱལ་ཁབ་ཀྱི་གནས་ཚད་ནང་ལུ་ལྷོདཔ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་མི་སྡེ་དཔལ་འབྱོར་གྱི་འཆར་གཞི་དང་དེ་ནང་ལས་སྣ་འདི་ཚུ་བཟུམ་ཅིག་ར་འབད་རུང་ལེ་ཤ་འགོ་འདྲེན་འཐབ། ད་ཕྱིའི་མ་རྩ་གཞི་བཙུགས་ཀྱི་ཏེ་གཙུག་སྡེ་འདི་ཚུ་བཟུམ་ཅིག་ར་འབད་རུང་ལེ་ཤ་འོང་སྟེ་དེ་བཟུམ་སྦེ་ཏེ་ད་ནུས་ཤུགས་ཀྱི་ཏེ་ད་ལས་ཚན་ནང་ལུ་བཟུམ་ཅིག་འབད་བ་ཅིན་ཏེ་ཉིན་རེ་ལས་བརྟེན་པའི་གི་ཏེ་ད་གློག་མེ་འཕྲུལ་ཁང་སྨོ་ལགས། དེ་ཚུ་བཟུམ་ཅིག་ར་འབད་རུང་ཏེ་ལེ་ཤ་ཅིག་ར་འོང་འབདཝ་ད་ལུ་ད་ནཱ་ད་ལཱ་གཡོག་དང་ཏེ་ཚོང་འབྲེལ་ལས་ཁུངས་འབྲེལ་བའི་ལས་སྡེ་འདི་ནཱ་བུ་བཟུམ་ཅིག་ཨིན་པས་ལགས། ད་ཁོང་སྦྱོང་བརྡར་བྱིན་མི་འདི་ཚུ་དང་གཅིག་ཁར་ལུ་ནཱ་བུ་གིས་ཁོང་སྦྱོང་བརྡར་བྱིན་མི་འདི་ཚུ་དང་གཅིག་ཁར་ལུ་ཏེ་ད་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཨ་ནི་གི་ས་གོ་ནང་ལས་ཕར་དགོ་པའི་གི་ཏེ་རིག་རྩལ་དང་དེ་ལས་མི་སྟོབས་འདི་བཏོན་ནི་གི་འགན་ཁུར་ཅིག་ག་དེ་སྦེ་བསྣམས་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། ནཱ་གི་དྲི་བ་འདི། དེ་གི་ཐད་ཁར་ལྷོདཔ་ད་ལགས་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ལེ་བར་མར་ཀེཊ་ཨིན་ཕོར་མེ་ཤཱན་ཟེར་ལགས། ད་རྒྱལ་ཁབ་ནང་ལུ་ལོག་ཤུལ་མ་ད་ད་ལྟོ་ར་འབད་རུང་བཏུབ་པས་ལགས། རིག་རྩལ་ག་བཟུམ་ཡོད་མི་ཨིན་ན་ད་ནཱ་གི་ཐད་ཀར་དུ་གསུངས་ཏེ་གློག་མེ་དང་དེ་ལས་ཉིན་རེ་ལས་བརྟེན་མི་གི་ཟེར་ལགས། ད་ཨ་ནི་ཚུ་ག་ར་འབད་དེ་འབད་ཅི་རུང་ད་ང་བཅས་ཀྱིས་ཁོང་ཡང་ཨ་ནི་ལས་མི་བརྡ་དོན་དང་ཚོང་རིག་ལམ་སྟོན་སྡེ་ཚན་གྱི་ཁ་ཐུག་ལས་འབད་ཞིནམ་ད་ལས་ལགས། ཨ་ནི་བཟུམ་གྱི་རིག་རྩལ་ཡོད་མི་དང་ཉམས་མྱོང་ཡོད་མི་གི་མི་ལེ་ཤ་དགོཔ་སྦེ་མས་པ་ལགས། ཨ་ནི་འབདཝ་ད་ད་ང་བཅས་ཀྱིས་ཕར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་གི་ལགས་མི་སྟོབས་གོང་འཕེལ་དང་རིག་རྩལ་གོང་འཕེལ་ལུ་ད་ཁོང་ལུ་སྙན་ཞུ་འབད་ནི་འདི་ང་བཅས་འགན་ཁུར་ཨིན་མས་པ་ལགས། ད་ལོག་ཤུལ་མ་ལོ་ངོ་ལྔ་དེ་ཅིག་གི་ཡར་ནང་ལུ་མི་སྟོབས་རིག་རྩལ་ཡོད་མི་ཨ་ནི་བཟུམ་ཅིག་དགོ་པས་ཟེར་ལགས། ད་ཁོང་གིས་འདི་དང་རིགས་བསྒྲེས་ཏེ་གིས་སྦེ་ཁོང་ར་རྩ་ཁྲིམས་དང་གཅིག་ཁར་སྦེ་ལགས། ད་ཕར་སྤེལ་ཁང་འདི་ཚུ་ནང་ལས་ཕར་ག་ར་སྦྱང་བ་བྱིན་པས་ལགས། དེ་ལས་སྦྱང་བ་བྱིནམ་ཙམ་ཅིག་གིས་མི་བཏུབ་པས་ལགས། ད་འདི་ནང་ལུ་ད་ཉམས་མྱོང་དང་རིག་རྩལ་འདི་དགོ་ནི་མས། ཨ་ནི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ལོ་གཅིག་དང་གཉིས་ཀྱི་བར་ན་ལུ་ལགས། ད་ཁོང་སྦྱིན་བདག་འདི་ཚུ་གིས་ལཱ་གཡོག་བྱིན་མི་འདི་ཚུ་གིས་ཐད་ཀར་དུ་ཁོང་གཡོག་ནང་བཙུགསཔ་ད་ཡང་ཚུད་མི་བཏུབ་པས་ཟེར་ལགས། ཨ་ནི་འབད་ནི་འདི་གིས་ད་ལས་སྡེ་འདི་ཚུ་ཡང་རྒྱུས་མ་ཕོག་ནི་གི་དོན་ལས་ང་བཅས་ཡང་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ཁ་ཐུག་ལས་ལགས། ལོ་གཅིག་དང་གཉིས་ཀྱི་ནང་ལུ་ད་ཨེ་ལོ་ཝེནསི་ཟེར་མས་པ་ལགས། ཨེ་ལོ་ཝེནསི་ཟེར་ད་ཁོང་གི་གླ་ཕོགས་ཅིག་འཐུས་ཅིག་ལགས། ད་ཁོང་གིས་གནམ་མེད་ས་མེད་སྦེ་འདི་ཕུལ་མི་ཚུགས་པས་ལགས། ད་ཁོང་ར་གི་ཤེས་ཚད་དང་འཁྲིལ་ཏེ་ལགས། སློབ་རིམ་10མར་ཆད། དེ་ལས་འདི་གི་ནང་ལས་འབད་བ་ཅིན་ཡར་མཐོ་རིམ་ཤེས་ཚད་ཚུན་ཚོད་ལགས། ད་སྟོང་ཕྲག་10ལས་15ཚུན་ཚོད་ཀྱི་ནང་ལུ་ང་བཅས་ཁ་སྐོང་བཀལ་ཏེ་ལགས། དེ་ལས་ལོ་གཅིག་གི་རིང་ལུ་རྒྱབ་སྐྱོར་ཨ་ནི་སྦེ་འབད། དེ་ལས་ཁོང་གིས་ཡང་འདི་ཁར་ལུ་གླ་ཕོགས་མང་མང་ཉུང་ཉུང་ཅིག་སྤྲོད། ད་འདི་གི་རྒྱབ་ཁ་ལས་ལོ་གཅིག་གི་རྒྱབ་ཁ་ལས་ད་ང་བཅས་ཀྱིས་ཡང་མནོ་བསམ་འདི་འབད་བ་ཅིན་ད་ཁོང་སྦྱང་བ་འདི་ཚུ་ག་ར་ཐོབ་ཅི་ཟེར་ལགས། ཨ་ནི་སྦེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་དང་ཉམས་མྱོང་རིག་རྩལ་འདི་ཚུ་ད་ལོག་ཤུལ་མ་ཕར་ཁོང་ར་གིས་སྦེ་ཁོང་ར་རང་མགོ་རང་འདྲོངས་སྦེ་ཐོབ་ནི་གི་དོན་ལས་ད་ལས་རིམ་འདི་ཚུ་ད་ལྟོ་ཕུལ་ཕུལ་ས་ར་ཡོད་ཟེར་ལགས། ལགས་ལགས། ནཱ་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ལགས། ད་ད་ཅི་མི་གིས་འདི་ནང་ལུ་གནམ་མེད་ས་མེད་ཅིག་མཐོང་གིས་མ་ཚུགས་མི་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ད་སྦྱོང་བརྡར་འབད་རུང་འདྲ་ལགས། དེ་ལས་ད་ཤེས་ཡོན་བཟུམ་ཅིག་ར་འབད་རུང་འདྲ། ཨ་ནི་སྤྲོད་ས་གི་ས་གོ་འདི་ནང་ལུ་དང་པ་ཅིག་ཟེརཝ་ད་ལུ་དེང་སང་ད་དུས་རབས་21པའི་གི་ཏེ་ད་དུས་ཚོད་དང་འཁྲིལ་འཁྲིལ་བའི་གི་ད་སྦྱོང་བརྡར་འབད་ནི་གི་འཕྲུལ་རིག་བཟུམ་ཅིག་ར་འབད་རུང་འདྲ། དེ་ཚུ་མེད་པའི་གི་དཀའ་ངལ་ལགས། ཏེ་གཅིག་འདི་དེ་ནང་ལུ་སློབ་སྟོན་པ་དང་ཏེ་སྦྱོང་བརྡར་གནང་མི་འདི་ཚུ་བཟུམ་ཅིག་ར་འབད་རུང་ཏེ་མེད་པའི་གི་དཀའ་ངལ་ཟེར་སླབ་སྦེ་དེ་སྦེ་གི་ད་སྙན་ཞུ་འདི་ཚུ་ནང་ལུ་དེ་སྦེ་ཚུད་དེ་གི་འདུག། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཨ་ནི་ཅིག་ག་དེ་སྦེ་གདོང་ལེན་འབད་དོ་ལགས། ལགས་ལགས། བཀའ་དྲིན་ཆེ་ལགས། མ་གཞི་འདི་ཚུ་གདོང་ལེན་འདི་དམ་ཅིག་ཐོན་ཐོན་ས་ར་ཡོད་ཟེར་ཞུ་ནི་སྦེ་ལགས། ད་མ་པ་སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་ལུ་ད་མི་སྟོབས་མ་ལང་མི་གི་དཀའ་ངལ་འདི་གི་ནང་དོན་ཉིད་ལས་ཏེ་ང་བཅས་ར་འཕྲུལ་རིག་དང་བཟོ་རིག་གི་ནང་ལུ་ཁྱད་ཆོས་དང་ལྡན་མི་གི་མི་སྟོབས་མ་ལང་མི་འདི་ད་མ་པ་དཀའ་ངལ་ཐོན་ཐོན་ས་ར་ཡོད་ཟེར་ཞུ་ནི་སྦེ་ལགས། ད་ཨིན་དེ་ར་འབད་རུང་ད་ང་བཅས་ར་ལྷན་ཁག་དང་ལས་ཁུངས་ཀྱི་རྒྱབ་སྐྱོར་དེ་ལས་ད་རེས་གཞུང་གི་ཁ་ཐུག་ལས་རྒྱབ་སྐྱོར་རི་ཕུམ་གནང་ཞིནམ་ལས་ཏེ་ད་ཁག་ཆེ་མི་གི་ཏེ་ང་བཅས་ར་གི་རིག་རྩལ་ནང་ལུ་ཏེ་ང་བཅས་འབྲུག་མི་གི་ནང་ལུ་ཁྱད་ཆོས་ཏེ་ང་བཅས་བཟོ་གྲྭ་འཕྲུལ་ཁང་ནང་ལས་ཕར་ཏེ་ཕྱག་ཞུ་སྟེ་ཡོད་མི་འདི་ཚུ་ལུ་ང་བཅས་ཀྱིས་ཏེ་ཁོང་ལུ་ཐབས་ལམ་མ་བཏུབ་བཏུབ་སྦེ་ཕུལ་ཞིནམ་ལས་ཏེ་ང་བཅས་ར་གི་ལོ་ཀཱལ་མཱསི་ཊར་ཊེ་ནར་ཟེར་ཏེ་ང་བཅས་ར་ནཱ་ར་ནང་འཁོད་ཀྱི་ཏེ་ཁྱད་ཆོས་འདི་ཚུ་ང་བཅས་ཀྱིས་ཨ་ནི་སྦེ་དུས་ཐུང་གི་དོན་ལུ་ལེན་ཞིནམ་ལས་སྦེ་ང་བཅས་ཀྱིས་ཁོང་ལུ་དེ་སྦེ་ཞབས་ཏོག་ཕུལ་དོ་ཟེར་ཞུ་ནི་སྦེ་ལགས། ཏེ་འདི་མ་དོ་བར་ཏེ་ང་བཅས་མ་པ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཁྱད་ཆོས་མེད་འབད་བ་ཅིན་མ་པ་ཨིན་ནི་འདི་ཨ་ཙི་ཅིག་ལཱ་གི་ཐད་ལས་འབད་རུང་ག་ཅི་འབད་རུང་ཨ་ཙི་གོང་ཚད་ཐེབས་སྦེ་ར་སྤྲོད་དགོ་པས། ཏེ་ང་བཅས་ཕྱི་རྒྱལ་སྤྱི་གི་ ཏེ་ཁྱད་ཆོས་འདི་ཚུ་ཡང་ང་བཅས་ནང་འདྲེན་འབད་ཞིནམ་ལས་ཏེ་ཁོང་འདི་ཚུ་ཨ་ནི་སྦེ་དཔེ་ཁང་ནང་ལས་ཕར་ང་བཅས་ཨ་ནི་སྦེ་ར་ཞབས་ཏོག་འདི་ཚུ་ཕུལ་དོ་ཟེར་ཞུ་ནི། ལགས་ལགས། ད་ཨ་ནི་འཕྲུལ་རིག་དང་ཏེ་རིག་རྩལ་ཤེས་ཡོན་གྱི་ཏེ་སྦྱོང་བརྡར་འབད་ཚར་མི་ཨིན་རུང་ཡང་འདྲ་ཤེས་ཡོན་སྦྱང་མི་ཨིན་རུང་ཡང་འདྲ་ལགས། ལཱ་གཡོག་གི་དཀའ་ངལ་འདི་ཏེ་མ་ཐོབ་པའི་གི་ཏེ་སྙན་ཞུ་ཅིག་དེ་སྦེ་ཐོན། དེ་འབདཝ་ད་རྒྱལ་ཁབ་ཡར་རྒྱས་གོང་འཕེལ་གྱི་འགྱུར་བ་དང་བསྟུན་འབདཝ་ད་ལུ་ཕྱག་ལཱ་མང་ཤོས་ཅིག་ར་བཟོ་སྐྲུན་གྱི་ཏེ་ལཱ་འདུག་ལགས། ད་བཟོ་སྐྲུན་གྱི་ས་གོ་ནང་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་ག་ཏེ་འགྱོ་སྟེ་ད་དེ་ར་འབད་རུང་ནང་གཡོག་ཕྱི་སྐྱེལ་ཟེར་མི་འདི་ཨིན་པས་ལགས། རང་གི་ནང་ལུ་ཡོད་པའི་གི་ཏེ་ད་འོང་འབབ་འདི་ཚུ་དངུལ་འདི་ཚུ་རོགས་མར་ཕྱི་གི་མི་འདི་ཚུ་ལུ་སྤྲོད། ཁོང་མར་ཁོང་གི་གདོང་བལྟ་དགོ་པས་ལགས། ཨ་ནི་སྦེ་འབདཝ་ད་ལུ་ད་ལཱ་གཡོག་དང་ཏེ་ཚོང་འབྲེལ་ལས་ཁུངས་ཀྱི་ཁ་ཐུག་ལས་ལགས། ཨ་ནི་གི་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་འདི་ག་དེ་སྦེ་བལྟ་དོ་ལགས། ད་འདི་གི་ཐབས་ལམ་འདི་ཐད་ཀར་དུ་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ད་ཁོང་ལཱ་གཡོག་སྤྲོད་མི་གི་ཧོངས་ཏོ་ལས་ག་དེམ་ཅིག་སྦེ་ང་བཅས་ར་གི་འབྲུག་གི་ན་གཞོན་ད་འབྲུག་པའི་མི་ལུ་གོ་སྐབས་སྤྲོད་དགོ་པ་ཅིན་ལགས། ད་ང་བཅས་ཁོང་གི་ད་རིམ་གྱི་དངུལ་ཕོགས་འདི་ཕྱེད་ཀ་བ་མངམ་སྦེ་ཁོང་ལུ་ཨ་ནེ་སྦེ་སྤྲོད་དོ་ལགས། ཏེ་དེ་ནང་ལས་ད་ཁོང་ཕར་རིག་རྩལ་དང་ལཱ་གཡོག་སྤེལ་ཁང་ནང་ལས་ཐོན་མི་འདི་འབད་ས་ཅིག་རུང་ལགས། ད་ཁོང་སློབ་རིམ་10་12་ཏེ་ད་གཙུག་ལག་གི་ནང་འདྲན་འདྲ་སྦེ་མེན་པར་ཁོང་ལུ་གླ་ཕོགས་འདི་ཚུ་ཨིན་རུང་ཐེབས་སྦེ་སྤྲོད་དོ་ཟེར་ལགས། ད་ང་བཅས་ཡང་Department of Labour ཟེར་ལགས། ལཱ་གཡོག་ལས་ཁུངས་ཀྱི་ལགས། ཨ་ནི་གི་ཐད་ལས་འབད་རུང་ད་ང་བཅས་ར་འབྲུག་པའི་གི་ན་གཞོན་རིག་རྩལ་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་ཅན་འགྱོ་མི་འདི་ཚུ་ག་ར་ཁོང་གཅིག་ཁར་སྦེ་འབད་ཞིནམ་ད་ལས་ལགས། ད་མ་པ་ད་ཅི་ནཱ་གིས་གསུངས་དོ་བཟུམ་སྦེ་ལགས། ད་ཕྱི་མི་མ་པ་ད་ལྟོ་ཚུན་ཚོད་ཕྱི་མི་ལུ་ར་རེ་སྟེ་སྡོད་ནུག་ལགས། ད་ཨ་ནི་འབདཝ་ད་ད་ན་ཧིང་ལས་འགོ་བཙུགས་སྦེ་ལགས། ད་ཁོང་གིས་ཨ་ནི་ཐེངས་མ་གཅིག་ནང་སྦེ་མེན་པར་ལགས། ཨ་ནི་ཁོང་ར་གི་རིག་རྩལ་དང་འཁྲིལ་ཏེ་ལགས། ད་ལྟོ་ཚུན་ཚོད་འབད་བ་ཅིན་པ་ལམ་བིང་དང་ཨི་ལེག་ཊི་ཤན་ཟེར་ལགས། ད་ཆུ་གི་ལཱ་འབད་མི་དང་དེ་ལས་ང་བཅས་གློག་མེ་གི་ལཱ་འབད་མི་བཟུམ་སྦེ་འབད་བ་ཅིན་ད་ནཱ་རིག་རྩལ་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་གི་མི་རིག་རྩལ་ཡོད་མི་འདི་ཚུ་གིས་སྦེ་ཁོང་ར་ཁ་སྡོམ་རྐྱབ་ཞིནམ་ད་ལས་ལགས། ད་ང་བཅས་ཀྱིས་མར་ཕྱི་མི་ལས་རེ་མ་དགོ་པར་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་བཟོ་གྲྭ་གི་ལཱ་ག་ཏེ་ཡོད་དེ་འབད་ཟེར་ཅི་རུང་ར་ད་ང་བཅས་ཀྱི་ཁ་ཐུག་ལས་ཁོང་ལུ་སྤྲོད་འབད་བ་ཅིན་དེ་ལས་ཁོང་ཡང་ཨ་ནཱ་ལས་སྟོབས་ཤུགས་ཅིག་བསྐྱེད་དེ་ལགས། ད་འདི་ནང་ལུ་མི་གཅིག་གཙོ་བོ་སྦེ་གདོང་ཁར་ཐོན་ཞིནམ་ད་ལས་ད་མཉམ་རུབ་ཀྱི་ཐོག་ལས་སྦེ་འབདཝ་ད་ད་ཀོན་ཊེཀཊ་ཟེར། ད་ཨ་ནི་ཁོང་གིས་ག་ར་ཁོང་གིས་ཐོབ་འབདཝ་ད་ལུ་ད་ཐོབ་ནི་བཅའ་ནི་དེ་ལས་ནཱ་ལཱ་གི་སྤུས་ཚད་དེ་འབད་ཟེར་ཅི་རུང་ར་ད་གཙོ་བོ་ང་བཅས་བཟོ་སྐྲུན་ལས་ཁུངས་ནང་ལས་ཕར་སྦྱིན་བདག་འདི་ཚུ་གིས་འབད་རུང་ར་ད་དེ་ལུ་ཆ་བཞག་བསྐྱེད་འབད་ཞིནམ་ད་ལས་ལེགས་ཤོམ་སྦེ་འགྱོ་དོ་ཟེར་ལགས། ལགས་ལགས། ད་ཨ་ནི་འགྲེམས་སྟོན་གྱི་འདི་གུ་ཚར་གཅིག་འོང་གེ་ལགས། མང་ཤོས་ཅིག་གིས་ར་ཏེ་ཨ་ནི་སྦེ་འགྲེམས་སྟོན་གྱི་ལས་རིམ་ཅིག་ཡོད་ཟེར་ནཱ་བུ་གིས་གནས་ཚུལ་ཁྱབ་སྤེལ་འབདཝ་ད་ལུ་ལོ་རྒྱུས་འདི་ག་དེ་སྦེ་བཤདཔ་མས་ཟེར་བ་ཅིན་ཉིནམ་གཅིག་གི་ལས་རིམ་སྦེ་མེན་ན་ཟེར་ལགས། ད་ལྷན་ཁག་གི་ཁ་ཐུག་ལས་ལས་ཁུངས་ཀྱི་ཁ་ཐུག་ལས་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་འདུག། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ཐབས་བྱུས་ཅིག་བཏོན་ཡི་ཟེརཝ་ད་ལུ་ཨ་ནི་བཏོན་ཡི་ཟེར་བའི་གི་མིང་ཙམ་ཅིག་མ་གཏོགས་ཅིག་པོ་ལུ་དེ་ལས་བརྟེན་ཏེ་ཏེ་ཁེ་ཕན་ཅིག་གནམ་མེད་ས་མེད་ཅིག་ར་ཏེ་མིན་འདུག་བཟུམ་སྦེ་ཁོང་གི་བསམ་འཆར་ཨ་ནི་བཟུམ་སྦེ་ཞུཝ་མས་ལགས། དེ་སྦེ་མི་འགྱོ་ག་ལགས། ད་ལྟོ་གི་འགྲེམས་སྟོན་འདི། ལགས། མ་པ་ང་བཅས་ཀྱི་ད་རེས་ཀྱི་འགྲེམས་སྟོན་འདི་གཙོ་བོ་ར་ཏེ་ད་མ་པ་ས་གོ་གཅིག་སྦེ་ཏེ་ཉིནམ་གཅིག་གི་དོན་ལུ་མེན་པར་ད་ལུང་ཕྱོགས་བཞི་ག་ར་ནང་ལུ་ཁྱབ་སྦེ། ད་རྫོང་ཁག་གི་ཐད་ལས་འབད་དེ་འབད་རུང་ང་བཅས་ཏེ་ད་རེས་ད་འབད་བ་ཅིན་ཐིམ་ཕུག་དར་དཀར་ན་བུམ་ཐང་ཀྲོང་གསར་བཀྲ་ཤིས་སྒང་སྦེ་མེན་པ་ལགས། ལུང་ཕྱོགས་བཞི་འབདཝ་ད་ལུ་ཤར་ཕྱོགས་ནུབ་ཕྱོགས་ལྷོ་ཕྱོགས་སྦེ། དེ་སྦེ་འབདཝ་ད་ལུ་ཏེ་སང་ཕོད་འབདཝ་ད་ལུ་ང་བཅས་ནི་རྫོང་ཁག་འདི་ཨ་ཙི་སོ་སོ་སྦེ། ཏེ་ཨ་རྟག་ར་འབད་མི་ནང་མེན་པར་ཏེ་ཨ་ནི་འབད་དགོ་མི་དམིགས་ཡུལ་འདི་ཏེ་ང་བཅས་ཀྱི་འགྲེམས་སྟོན་འདི་ག་ར་རྫོང་ཁག་20ཁྱབ་ཆེཝ་སྦེ་འབད་ནི་གི་དམ་བཅའ་ང་བཅས་ཀྱིས་ངེས་པ་སྦེ་མིན་འདུག་འབད་མི་ཚུགས་པས་ལགས། ད་ཨ་ནི་འདི་ང་བཅས་ཀྱིས་ཏེ་ལོ་ལྟར་བཞིན་དུ་གི་ཨ་ནི་བཟོ་མི་འདི་དམིགས་ཡུལ་འདི་ར་ཨ་ནི་ལགས། ད་ཨ་ནཱ་ལུ་ད་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱིས་ད་གོ་བརྡ་སྤྲོད་ནི་གི་རྐྱངམ་ཅིག་མེན་པར་འདི་ནང་ལུ་ང་བཅས་ར་གི་བཟོ་གྲྭ་ཁྲི་ཁང་ནང་ལས་དེ་ལས་ཡར་ང་བཅས་ལས་འོག་ད་ཚོང་གི་ལས་ཁུངས་ཀྱི་ཁ་ཐུག་ལས་དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ར་མར་སྤེལ་ཁང་འདི་ཚུ་གིས་ཏེ་ཁོ་ར་དེང་སང་གི་འཕྲུལ་རིག་ཏེ་གཞན་དང་མ་འདྲཝ་འདི་ཚུ་ཨ་ལུ་འདི་ཚུ་ལུ་འགྲེམས་སྟོན་འབདཝ་ད་ལུ་དང་པ་ཅིག་ལུ་ཁོང་ལུ་གོ་བརྡ་སྤྲོད་ནི་མས། གཉིས་པ་ཅིག་ལུ་ཏེ་འདི་ནང་ལུ་བཅའ་མར་གཏོགས་མི་འདི་མང་ཤོས་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་ཁོང་སློབ་གྲྭ་གི་དབུ་འཛིན་དང་དེ་ལས་ཤེས་རིག་འགོ་དཔོན་འདི་ཚུ་གིས་འབྲེལ་བ་འཐབ་ཞིནམ་ལས་ཨ་ནི་ལུང་ཕྱོགས་ནང་ཡོད་མི་གི་ཏེ་སློབ་གྲྭ་འདི་ཚུ་ང་བཅས་ཀྱིས་ཁོང་བཅའ་མར་གཏོགས་ནི་གི་དོན་ལུ་དེ་ཡང་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ཁོང་བཅའ་མར་གཏོགས་དོ་ལགས། ཨ་ནི་གཏོགས་འབདཝ་ད་ལུ་དང་པ་ཅིག་ཨ་ལུ་འདི་ཚུ་འདི་ནང་ལུ་ཁོང་གི་དོན་ལུ་འབད་བ་ཅིན་ཏེ་འདི་བཟུམ་ཅིག་གི་ཏེ་ད་གོ་སྐབས་དེ་གཞན་དང་མ་འདྲཝ་ཅིག་འདུག་ཟེར་མི་འདི་ཁོང་ལུ་སྣང་བ་ཅིག་ཐོབ་ནི་མས་པ་ལགས། ཏེ་གཉིས་པ་ཅིག་ལུ་ཏེ་ཁོང་གིས་སྤྲོ་བ་ཅིག་སྐྱེ་ཚུགས་ནི་མས་ཟེར། ཏེ་ཨ་ནི་ཏེ་བར་སྟོང་འདི་མ་པ་ལས་མི་འགྱོ་ཟེར་མནོཝ་མས། ལགས། ལཱ་གཡོག་དང་ཏེ་ཚོང་འབྲེལ་ལས་ཁུངས་ཀྱི་ད་ལཱ་གཡོག་འགོ་དཔོན་གོངམ་གི་ཁ་ཐུག་ལས་དེ་ནང་ལུ་ཁ་སྐོང་རེ་འདྲེན་དགོཔ་ཡོདཔ་ཅིག་འབད་བ་ཅིན་གོ་སྐབས་འདི་མཇུག་ཅིག་ནང་ལུ་ཨ་ནི་ཕུལ་གེ་ལགས། ལགས་སོ་ལགས། ད་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་འདི་ཚེ་ཉིནམ་བཞི་ཉིནམ་བཞི་ཟེརཝ་ད་ལུ་ད་རྫོང་ཁག་བཞི་ནང་ལུ་སྦེ་ཁྱབ་ཡར་སོ་ནུག་པ་ལགས། ཨ་ནི་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ དམིགས་ཡུལ་ལས་འབད་ཟེར་ཅི་རུང་ར་དེ་ལས་ང་བཅས་ཀྱི་རེ་བ་འབད་ཟེར་ཅི་རུང་ར་ཨ་ནི་སྦེ་ཨིན་ལགས། ད་སློབ་གྲྭ་ཁག་གི་སློབ་ཕྲུག་འདི་ཚུ་ཡང་ཕར་ནང་འཛོམས་ནི་ཨིན་མས། ད་ཁོང་ལུ་མི་ཚེ་གཅིག་ལུ་ཁོང་ར་གིས་མནོ་བའི་བསམ་མི་གི་རེ་བ་རེ་ཡོད་པ་ཅིན་དེ་ལུ་ད་ང་བཅས་ཀྱིས་ལམ་སྟོན་གྱི་ཐད་ལས་འབད་རུང་ལེགས་ཤོམ་སྦེ་ར་ཕུལ་ཚུགས་ནི་མས་ཟེར་ལགས། དེ་ལས་ལཱ་གཡོག་སྤྲོད་མི་གི་ཨིན་མས། ལཱ་གཡོག་སྤྲོད་མི་ལུ་ཡང་ལཱ་འབད་མི་མ་ཐོབ་པ་ཅིན་དེ་ཡང་ང་བཅས་ཀྱིས་འབད་ཚུགས་པ་ཅིན་ཕར་ལུ་ར་འབད། དེ་མེན་པ་ཅིན་ད་ང་བཅས་ལུ་ཇོབ་པོར་ཊལ་ཟེར་ཡོད་པས་ལགས། ད་ལཱ་གཡོག་འཚོལ་མི་གི་ག་ར་ཐོ་བཀོད་རྐྱབ་སྟེ་ལགས། ཨ་ནཱ་ལས་ད་སྤྲོ་བ་ཡོད་མི་འབད་བ་ཅིན་དེ་ནང་ཕུལ་ཚུགས་ནི་མས་ཟེར་ལགས། དེ་ལས་ལཱ་གཡོག་མ་ཐོབ་པའི་གི་ཁོང་མི་ངོམ་ཡོད་དེ་འབད་ཟེར་ཅི་རུང་ར་དེ་ཚེ་ཕར་ནང་ལུ་ལཱ་གཡོག་སྤྲོད་མི་འདི་ཚུ་འོང་ནི་མས་པ་ལགས། ཨ་ནི་འབདཝ་ད་ད་ཁོང་ར་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་ཕྱི་སེལ་འབད་ཚུགས་པ་ཅིན་ཕར་ར་འབད། དེ་ལས་ on the spot recruitment ཟེར་ལགས། ཨ་ནི་ག་ར་ཕུལ། དེ་ལས་ང་བཅས་ཀྱིས་ཨེ་པོའིནཊ་མེནཊ་ལེ་ཊར་ཟེར་དེ་ཚེ་ར་ཁོང་ལུ་ཡང་ཕུལ་ཚུགས་ནི་མས་ཟེར་ལགས། ཨ་ནི་འབདཝ་ད་ལུ་རང་གི་རིག་རྩལ་ཤེས་ཡོན་དེ་ལས་ཉམས་མྱོང་དགོཔ་ཡོད་དེ་འབད་ཟེར་ཅི་རུང་ར་ལམ་སྟོན་འདི་ཚུ་ང་བཅས་ཀྱིས་འདི་ནང་ལུ་ཕུལ་ཚུགས་པས་ཟེར་ལགས། ཨ་ནི་འབདཝ་ད་དེ་ཚེ་ལུང་ཕྱོགས་བཞི་ནང་ཡོད་མི་གི་འདི་ཚུ་ག་དེ་དྲག་དྲག་ཕར་བཅའ་མར་གཏོགས་འབད་བ་ཅིན་ད་རང་གི་མི་ཚེ་གཅིག་ལུ་འགྲུབ་ཚུགས་ནི་གི་རེ་བ་འདི་དེ་ཚེ་ལུ་འགྲུབ་ནི་འོང་ཟེར་རེ་བ་ཨ་ནི་སྦེ་བསྐྱེད་དོ་ལགས། ལགས་ལགས་ལགས་བཀའ་དྲིན་ཆེ་ལགས། ལགས་ལགས། དེ་དང་གཅིག་ཁར་ཏེ་ད་རེས་ཀྱི་ཏེ་ད་འཕྲལ་གྱི་གྲོས་བསྡུར་གྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན་ཟེར། ད་རེས་ཀྱི་ནང་ལུ་གཙོ་བོ་ར་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ན་ང་བཅས་ར་རྒྱལ་ཁབ་ནང་ལུ་ཏེ་འཆར་གཞི་གོང་འཕེལ་གྱི་ཏེ་ཕྱག་ལཱ་འདི་གནང་སྦེ་འགྱོཝ་ད་ལུ་གཙོ་ཆེ་མི་ཆེ་འདི་ཏེ་གཅིག་འདི་ལགས་འཕྲུལ་རིག་དང་ལག་རྩལ་ཡོད་པའི་གི་ཏེ་མི་སྟོབས་འདི་དགོས་མཁོ་སྒྲུབ་དགོཔ་འདི་ག་ནི་བ་གལ་ཆེ་ཟེར་ལགས། དེ་གི་དོན་ལུ་ཏེ་ད་ཅི་ཞུ་དོ་བཟུམ་སྦེ་རུང་ལྷན་ཁག་གཉིས་ཀྱི་ཁ་ཐུག་ལས་ཏེ་དེ་ལས་ལས་ཁུངས་གཉིས་ངོས་འཛིན་འབད་དེ་དེ་ཚུ་གི་ཁ་ཐུག་ལས་རུང་དཀའ་ངལ་འདི་ཚུ་ཏེ་སེལ་ནི་གི་དོན་ལུ་ཐབས་ལམ་དང་ཐབས་བྱུས་སྲིད་བྱུས་འདི་ཚུ་འདྲ་མི་འདྲ་སྦེ་སྒྲིག་སྟེ་གི་སྦེ་འདུག་ཟེར། དེ་གི་ནང་ལས་འཕྲལ་ར་ཏེ་འགོ་འདྲེན་འཐབ་ནི་མི་འདི་སྤྱི་ཟླ་འདི་གི་སྤྱི་ཚེས་23ལས་ཏེ་30ཚུན་ལགས་རྒྱལ་ཁབ་ཀྱི་ཏེ་ད་ལུང་ཕྱོགས་བཞི་རྫོང་ཁག་བཞི་ཨིན་པས་ལགས། ཐིམ་ཕུག་བུམ་ཐང་བཀྲ་ཤིས་སྒང་བསམ་གྲུབ་ལྗོངས་མཁར་ལགས། ཨ་ནཱ་ལུ་འཕྲུལ་རིག་དང་རིག་རྩལ་སྦྱོང་བརྡར་སྤེལ་ཁང་གི་ཏེ་འགྲེམས་སྟོན་འདི་འགོ་འདྲེན་འཐབ་ནི་ཨིན་པས། ག་ར་གིས་གོ་སྐབས་ཅིག་ལེན་གནང་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་དང་གསན་གནང་མི་ག་ར་ལུ་བཀའ་དྲིན་ཆེ། མགར་ས་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་7ལས་10སྤྱི་ཟླ་3པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་བཅུ་མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་བཅུ་མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་ཨིན་མས། རང་ཟླ་གཉིས་པའི་ཚེས་4ལས་ཚེས་9སྤྱི་ཟླ་3པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་བརྒྱུད་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17964944དང་17110982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེབ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་འདི་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་གསུམ་པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་བཞི་པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། སྡེ་ཚན་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་17ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་20000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་སྤྱི་ཟླ་བཞི་པའི་སྤྱི་ཚེས་1ཉིན་མ་ཆུ་ཚོད་2དང་སྐར་མ་30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་དང་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་རྐྱང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13 འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་ 3 གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་ 1 ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་ 2 ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ད་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཡུ་ཨེསི་དང་ཨིས་ར་ཨེལ་གཅིག་ཁར་ལུ་ཨི་རན་རྒྱལ་ཁབ་དམག་འཐབ་མི་དེ་གིས་འཛམ་གླིང་ནང་ལུ་ས་སྣུམ་གྱི་གོང་ཡར་འཛེགས་དོ་ཡོདཔ་ལས་འབྲུག་རྒྱལ་ཁབ་ནང་ལུ་གཞུང་གིས་ས་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་སྟོན་ནི་སྦེ་འདུག། གཞུང་གིས་གདོང་མ་དང་པ་ཉིད་ལུ་ཅ་ཆས་དང་ཞབས་ཏོག་གི་གྲས་གཅིག་མཚུངས་སྦེ་བརྒྱ་ཆ་5བཀལ་བའི་ཤུལ་ལུ་གོང་མར་ཕུལ་བའི་རེ་བ་བསྐྱེད་དེ་ཡོད་རུང་ད་རེས་ཐིམ་ཕུག་ལུ་གདོང་མ་དང་པ་ཉིད་ཀྱི་གོང་ཡར་འཛེགས་ཏེ་ཡོདཔ་ཨིན་མས། མཱལ་དིབསི་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་གྱི་དོན་ལུ་སྐྱེས་ལོ་20འོག་འཇུག་འབད་མི་ཕོ་སྐྱེས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྦྱང་བ་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ཡུ་ཨེསི་དང་ཨིས་ར་ཨེལ་གཅིག་ཁར་ཨི་རན་རྒྱལ་ཁབ་དམག་འཐབ་ནི་དེ་གིས་འཛམ་གླིང་ནང་ལུ་ས་སྣུམ་གྱི་གོང་ཡར་འཛེགས་དོ་ཡོདཔ་ལས་འབྲུག་རྒྱལ་ཁབ་ནང་ཡང་ས་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་སྟོན་ནི་སྦེ་འདུག། དེ་ཡང་སྣུམ་འཁོར་བཏང་སྟེ་སྦེ་ཧེ་ས་ནང་ལུ་འགྱོ་མ་དགོ་པར་ལཱ་ཚུ་ཁྱིམ་ནང་ལས་སྦེ་འབད་ནི་ཚུ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ལུ་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་བ་ཅིན་གཞུང་གིས་ཐབས་ལམ་གཞན་ཚུ་ཡང་སྟོན་འོང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་གློ་བུར་གནས་སྟངས་སྐབས་ལུ་ལང་ཚུགས་པའི་ས་སྣུམ་བསགས་བཞག་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་བ་ཅིན་ས་སྣུམ་བསགས་བཞག་ནི་གི་ཐབས་ལམ་ཚུ་སྟོན་འོང་ཟེར་བཤད་ཅི། ཏེ་ད་རེས་ཁྱིམ་ཚང་རྒྱལ་ཁབ་ཚུ་ནང་ས་སྣུམ་ལག་ལེན་མར་ཕབ་ཀྱི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་ཤྲི་ལང་ཀ་ལུ་འབད་བ་ཅིན་ད་རེས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་ལམ་ལུགས་བཟོ་ཡོདཔ་ཨིན་མས། ལམ་ལུགས་འདི་ལུ་སློབ་གྲྭ་དང་མཐོ་རིམ་སློབ་གྲྭ་དེ་ལས་ཤེས་རིག་གཙུག་སྡེ་ཚུ་གིས་ཡང་གནས་དགོཔ་སྦེ་བཟོ་སྟེ་འདུག། ཨིན་རུང་གསོ་བ་དང་འབྲུག་དང་འབྲེལ་བའི་ལཱ་དེ་ལས་གཞན་གློ་བུར་གྱི་ལཱ་ཚུ་ཨ་རྟག་ག་ཨིནམ་སྦེ་ར་འབད་སྡོད་ནི་ཨིན་མས། དེ་དང་གཅིག་ཁར་སྣུམ་འཁོར་བཏང་མི་ཚུ་གིས་རྒྱལ་ཡོངས་ས་སྣུམ་གྱི་ཆོག་ཐམ་ལམ་ལུགས་ནང་ཐོ་བཀོད་འབད་དགོཔ་ཨིནམ་ད་སྒེར་གྱི་སྣུམ་འཁོར་ཚུ་ལུ་ས་སྣུམ་ལི་ཊར་15་དང་བའིཀ་བཏང་མི་ཚུ་ལུ་ལི་ཊར་5་ལས་བརྒལ་མ་ཐོབ་པར་བཟོ་སྟེ་འདུག། དེ་བཟུམ་སྦེ་ཕི་ལི་པིནས་ལུ་འབད་བ་ཅིན་གཞུང་གི་ཡིག་ཚང་ག་ར་ནང་བདུན་ཕྲག་རེ་ལུ་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་ཐའི་ལེནཌ་དང་ཝེཊ་ནམ་རྒྱལ་ཁབ་ནང་འགོ་དཔོན་ཚུ་གིས་ཡིག་ཚང་གི་ལཱ་ཚུ་ཁྱིམ་ནང་ལས་འབད་དགོཔ་དང་འགྲོ་འགྲུལ་མར་ཕབ་འབད་དགོཔ་སྦེ་བཤད་དོ་ཡོདཔ་ཨིན་མས། དེ་ལས་པ་ཀི་སི་ཐན་གྱི་བློན་ཆེན་གྱིས་གཟའ་མིག་དམར་ལུ་མི་མང་ལས་སྡེ་ཚུ་གིས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་དང་སློབ་གྲྭ་ཚུ་བདུན་ཕྲག་གཉིས་ཀྱི་རིང་སྒོ་བསྡམས་བཞག་དགོཔ་སྦེ་གསལ་བསྒྲགས་འབད་ནུག། ཏེ་དམག་ཐོན་མི་ལས་བརྟེན་མི་ཌལ་ཨིསཊ་རྒྱལ་ཁབ་ཀྱི་ས་གོ་དག་པ་ཅིག་ནང་ལས་ས་སྣུམ་བཀྲམ་སྤེལ་དང་འབྲེལ་བའི་ལཱ་ཚུ་ཨ་རྟག་ག་ཨིནམ་སྦེ་འབད་ནི་ལུ་ཐོ་ཕོག་སྟེ་ཡོདཔ་ལས་ས་སྣུམ་གྱི་གོང་འདི་ཡར་འཛེགས་དོ་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་ནང་ས་སྣུམ་བཀྲམ་སྤེལ་བརྒྱ་ཆ་20་དེ་ཅིག་འབད་སའི་ས་གོ་Strait of Hormuz ཟེར་མི་ནང་ལུ་ཡང་ཐོ་ཕོག་སྟེ་ཡོདཔ་ལས་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་མི་ཚུགས་ནི་མས་ཟེར་བའི་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕྱི་འབྲེལ་དང་སྤྱི་ཚོགས་ལྷན་ཁག་དང་འཁྲིལཝ་ད་མི་ཌལ་ཨིསཊ་གི་ས་གནས་ཚུ་ནང་ཡོད་མི་འབྲུགཔ་ཆ་ཁྱབ་ཉེན་སྲུང་དང་ལྡནམ་སྦེ་ཡོད་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ཉེན་སྲུང་གི་གནས་སྟངས་ག་དེ་སྦེ་འོང་ག་སླབ་མ་ཤེས་རུང་འབྲུགཔ་མང་ཤོས་ཅིག་ར་ལག་ཚུགས་འབད་དེ་ཡོད་ཟེར་ཨིན་མས། ཏེ་ད་རེས་ཀུ་ཝེཊ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་ནང་འབྲུགཔ་73,000་ལྷགཔ་ཅིག་གིས་ཐོ་བཀོད་འབད་ནུག། མི་ཌལ་ཨིསཊ་ལུང་ཕྱོགས་ནང་དམག་གི་སྟབས་མ་བདེཝ་ཐོན་ཏེ་ཡོད་རུང་ཕར་ལུ་ཡོད་མི་འབྲུགཔ་མང་ཤོས་ཅིག་ལུ་གནོད་པ་མེད་པར་འདུག་ཟེར་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་འཁྲིལ་བ་ཅིན་ལུང་ཕྱོགས་དེ་ནང་འབྲུགཔ་7861་དེ་ཅིག་སྡོད་མི་ཡོདཔ་ཨིན་མས། ཏེ་ལུང་ཕྱོགས་དེ་ནང་དམག་གི་བྱིའུ་ལུ་བརྟེན་སྤྱི་ཟླ་གསུམ་པའི་སྤྱི་ཚེས་6་ལུ་ཀུ་ཝེཊ་ལུ་ཡོད་མི་འབྲུག་པའི་སྐུ་ཚབ་ཡིག་ཚང་ནང་ཐོ་བཀོད་འབད་མི་6790་ལས་མ་ཐོན་རུང་ཁ་ཙ་འབད་བའི་སྒང་ལས་གྱངས་ཁ་འདི་7300་ལྷགཔ་ཅིག་ལུ་ཡར་སེང་སོང་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་ཐོ་བཀོད་ཡར་སེང་འགྱོ་མི་འདི་ཁག་ཆེ་ཤོས་ཅིག་སྦེ་བརྩི་དོ་ཟེར་ཨིནམ་ད་དེ་ཡང་གློ་བུར་གྱི་སྟབས་མ་བདེཝ་ཚུ་ཐོན་པའི་སྐབས་དབང་འཛིན་ཚུ་གིས་འབྲུགཔ་ཚུ་དང་གཅིག་ཁར་མགྱོགས་སུ་ཅིག་སྦེ་འབྲེལ་བ་འཐབ་ཚུགས་ནི་མས་ཟེར་བཤད་ཅི། དེ་གིས་སྦེ་ལྷན་ཁག་གིས་ཐོ་བཀོད་མ་འབད་བར་ལུས་མི་ཚུ་ཡང་ཐོ་བཀོད་འབད་དགོཔ་སྦེ་ཞུ་བ་འབདཝ་ཨིན་མས། དེ་བཟུམ་སྦེ་ད་རེས་འབྲུགཔ་མང་ཤོས་ཅིག་ར་བཟའ་འཐུང་དང་སྐྱེལ་འདྲེན་དེ་ལས་སྡོད་སའི་ས་གོ་ཚུ་ནང་བར་ཆད་ཚུ་ག་ནི་ཡང་མེད་པར་ལཱ་ཚུ་འབད་དོ་ཡོདཔ་ཨིན་མས། ཀུ་ཝེཊ་གི་གནས་སྟངས་འབད་བ་ཅིན་ཧེ་མ་དང་ཕྱདཔ་ད་ཏེ་ད་རེས་འབདཝ་ད་སྟབས་བདེ་ཏོག་ཏོ་འགྱོ་ཚུགསཔ་བཟུམ་ཅིག་ཨིན། ཨིན་རུང་ར་ཏེ་མ་འོངས་པ་ལུ་གནས་སྟངས་འདི་ག་དེ་སྦེ་འབྱུང་སྲིད་ག་ཟེར་ང་བཅས་ཀྱིས་རྩ་དང་པོ་ལས་ར་ཞུ་མི་ཤེས་པས། ང་བཅས་འབྲུག་མི་ནཱ་ཀུ་ཝེཊ་ལུ་ཡོད་མི་འདི་ལཱ་འདི་འབད་འབད་ས་ར་ཡོད། ཏེ་མི་ཌལ་ཨིསཊ་རྒྱལ་ཁབ་ཚུ་གི་གྲས་ལས་འབྲུགཔ་མང་ཤོས་ཅིག་ར་ཀུ་ཝེཊ་ལུ་ཡོདཔ་ཨིནམ་ད་དེ་གི་འོག་ལས་ར་UAE དང་ཀ་ཏར་དེ་ལས་བྷ་རེན་དང་ཨོ་མཱན་རྒྱལ་ཁབ་ཚུ་ནང་ཡོདཔ་ཨིན་མས། ལྷན་ཁག་དང་འཁྲིལ་བ་ཅིན་འབྲུགཔ་ཚུ་ལས་བསམ་འཆར་བསྡུ་མི་ཚུ་སོ་སོ་སྦེ་བཤད་ནི་འདུག་ཟེར་ཨིནམ་ད་དེ་ཡང་ཁ་པར་གྱི་གནས་ཡུན་ཚང་མི་དང་དགོངས་ཞུ་འབད་མི་ལ་ལུ་ཅིག་གིས་འབྲུག་ལུ་ལོག་ནི་དང་ལ་ལུ་ཅིག་གིས་ཕར་ར་ལཱ་འབད་དེ་སྡོད་ནི་གི་གདམ་ཁ་རྐྱབ་མས་ཟེར་བཤད་ཅི། ཨིན་རུང་ད་རེས་འབྲུག་ལུ་ངལ་གསོ་ནང་འོང་མི་ཚུ་ལུ་ཁོང་ཆ་ཁྱབ་ལོག་མར་ལུ་ནམ་འགྱོ་ནི་ཨིན་ན་ཚུ་གི་སྐོར་ལས་དྲི་བལྟ་དོ་ཡོདཔ་ཨིན་མས། འབྲུག་མི་ག་ར་ཡར་འབྲུག་རྒྱལ་ཁབ་ནང་ལུ་འོང་དགོ་མི་ཙང་ཙ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཀུ་ཝེཊ་གི་གཞུང་གི་ཁ་ཐུག་ལས་སྦེ་ཏེ་ནཱ་སའུ་དི་ལས་སྦེ་ཕར་རང་རང་སོ་སོ་གི་རྒྱལ་ཁབ་ནང་ལུ་འཕུར་འགྲུལ་འབད་ཚུགས་པའི་གི་ཨ་ནི་བཟོ་སྟེ་འདུག། ཡང་འབྲུག་རྒྱལ་ཁབ་འབད་བ་ཅིན་ཏེ་ནཱ་ཀུ་ཝེཊ་ལས་སའུ་དི་ཏེ་བཱས་ནང་ལུ་འགྱོ་སྟེ་གི་སྦེ་ཨིན་མས། ཏེ་སའུ་དི་ལས་སྦེ་ལྡི་ལི་ལྡི་ལི་ལས་སྦེ་ཏེ་ང་བཅས་འབྲུག་རྒྱལ་ཁབ་ཏེ་སྤ་རོ་གནམ་གྲུ་ཐང་ནང་ལུ་ཏེ་འགྱོ་ཚུགས་པས། དེ་དང་གཅིག་ཁར་དབང་འཛིན་ཚུ་གིས་ཡང་མི་ཌལ་ཨིསཊ་ལུང་ཕྱོགས་ནང་ཡོད་མི་འབྲུགཔ་ཚུ་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་དམག་གི་གནས་སྟངས་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཡོད་པའི་ཤེས་ཡོན་སྐྱིན་འགྲུལ་གྱི་ཧེ་མ་གི་ཟླཝ་ཚུན་ཚོད་སློབ་ཕྲུག་560་མ་ལམ་ཅིག་ལུ་ཕན་ཐོགས་ཏེ་ཡོདཔ་ཨིན་མས། དེ་ནང་ལས་སློབ་ཕྲུག་ཕྱེད་ཀ་དེ་ཅིག་མི་ངོམ་གྱིས་སྦྱོང་བརྡར་འབད་ཡོདཔ་ཨིན་མས། ཏེ་གཞུང་གི་སྐྱིན་འགྲུལ་ལས་རིམ་དེ་ཡང་སློབ་ཕྲུག་ཚུ་ལུ་འབྲུག་དང་རྒྱ་གར་རྒྱལ་ཁབ་ནང་མཐོ་རིམ་ཤེས་ཡོན་རྐྱབ་ནི་དང་ཡང་ཅིན་འཕྲུལ་རིག་དང་ལག་རྩལ་སྦྱོང་བརྡར་ཚུ་འབད་ནི་ནང་སེམས་ཤུགས་བྱིན་ཐབས་ལུ་དམིགས་ཏེ་འགོ་བཙུགས་ནུག། སློབ་ཕྲུག་ཚུ་ཡང་མཐོ་རིམ་སློབ་གྲྭ་དང་སྤེལ་ཁང་47ནང་འཛུལ་ཞུགས་འབད་དེ་ཡོདཔ་ད་དེ་ཡང་འབྲུག་ལུ་གཙུག་སྡེ་15དང་རྒྱ་གར་ལུ་32ཡོདཔ་ཨིན་མས། ཏེ་སྐྱིན་འགྲུལ་ཚུ་ཡང་སྐྱེས་ལོ་25མན་ཆད་འབད་མི་སློབ་ཕྲུག་ཚུ་གིས་འབྲུག་གི་དངུལ་ཁང་ལས་ཐོབ་ཚུགས་ནི་ཨིན་མས། སྤྱིར་སྙོམས་ལུ་སློབ་ཕྲུག་རེ་གིས་སྐྱེད་བརྒྱ་ཆ་4སྦེ་སྐྱིན་འགྲུལ་དངུལ་ཀྲམ་འབུམ་8དེ་རེ་ལེན་ཏེ་འདུག། ཏེ་སྐྱིན་འགྲུལ་དེ་ཡང་ཕམ་ཉམ་ཆུང་གི་ཨ་ལུ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལོ་གཅིག་ནང་བཟའ་ཚང་གི་འོང་འབབ་དངུལ་ཀྲམ་འབུམ་ལྔ་གི་འོག་རྒྱུ་འབད་མི་ཚུ་ལུ་བྱིན་དོ་ཡོདཔ་ཨིན་མས། ད་རུང་སྐྱིན་འགྲུལ་དེ་བཟའ་ཚང་གཅིག་ནང་ཨ་ལུ་གཅིག་རྐྱངམ་གཅིག་ལུ་མེན་པར་གཉིས་ལས་ལྷག་སྟེ་ཡང་བྱིནམ་ཨིན་མས། གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་སྐྱིན་འགྲུལ་གྱི་དོན་ལས་དངུལ་ཀྲམ་ས་ཡ་600བགོ་བཀྲམ་འབད་དེ་ཡོདཔ་ད་སྐྱིན་འགྲུལ་དེ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཚུ་གིས་ཐོབ་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་སློབ་ཕྲུག་ཚུ་ཕྱིའི་རྒྱལ་ཁབ་ཚུ་ནང་མཐོ་རིམ་ཤེས་ཚད་སྦྱང་ནི་དང་ཡང་ཅིན་སྦྱོང་བརྡར་ཚུ་འབད་ནི་གི་རེ་བ་ཡོད་རུང་མ་དངུལ་མ་ཐོབ་པའི་དཀའ་ངལ་འདུག་ཟེར་བཤད་ཅི། དེ་གིས་སྦེ་སྤྱི་ལོ་2025སྤྱི་ཟླ་དྲུག་པའི་ནང་ཤེས་ཡོན་སྐྱིན་འགྲུལ་གྱི་ལས་རིམ་དེ་འགོ་བཙུགས་ཏེ་འདུག། ཨིན་རུང་གཞུང་གིས་ལས་རིམ་དེ་ལས་བརྟེན་ཨོསི་ཊེ་ལི་ཡ་ལུ་འགྱོ་མི་ན་གཞོན་གྱི་གྱངས་ཁ་དེ་ཡར་སེང་འགྱོ་མ་བཅུག་པར་བཞག་ནི་ལུ་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གིས་སྐྱིན་འགྲུལ་ཚུ་ཡང་ཤེས་ཡོན་སྦྱང་ཚར་ཏེ་ལོ་གཅིག་གི་རྒྱབ་ལས་བཏབ་ནི་འགོ་བཙུགས་ནི་ཨིན་མས། ཨིན་རུང་ག་དེམ་ཅིག་སྦེ་ཤེས་ཡོན་འཕྲོ་མཐུད་དེ་མ་སྦྱང་མི་དང་ཡང་ཅིན་མཐོ་རིམ་སློབ་གྲྭ་དང་སྤེལ་ཁང་ཚུ་ནང་ལས་ཐོན་སྡོད་པ་ཅིན་དེ་འཕྲོ་ལས་ར་བཏབ་དགོ་ནི་ཨིན་མས། ད་རུང་སློབ་ཕྲུག་རེ་གིས་སྐྱིན་འགྲུལ་དངུལ་ཀྲམ་འབུམ་8དེ་རེ་ལེན་ཏེ་ཡོད་པ་ཅིན་མ་དངུལ་ལྷག་ལུས་ཚུ་གིས་ད་རུང་གཞན་མི་སློབ་ཕྲུག་200དེ་ཅིག་ལུ་སྐྱིན་འགྲུལ་བྱིན་ཚུགས་ནི་ཨིན་མས། ཏེ་མ་འོངས་པའི་ནང་སྐྱིན་འགྲུལ་ལས་རིམ་དེ་འཕྲོ་མཐུད་ནི་ཨིན་ན་མེན་ན་གི་ཐད་ཁར་ད་རེས་ཀྱི་ལས་རིམ་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གིས་རྡོག་མ་དང་པ་ཉི་ཁོ་བཙོང་ཁྲིམས་མེདཔ་སྦེ་བཟོ་སྟེ་དེ་གི་ཚབ་སྦེ་ཅ་ཆས་དང་ཞབས་ཏོག་གི་ཁྲལ་གཅིག་མཚུངས་སྦེ་བརྒྱ་ཆ་5བཀལ་བའི་ཤུལ་ལུ་མི་ལེ་ཤ་ཅིག་གིས་ར་གོང་མར་ཕུལ་བའི་རེ་བ་བསྐྱེད་དེ་ཡོདཔ་ཨིན་མས། ཨིན་རུང་ད་རེས་ཐིམ་ཕུག་ལུ་རྡོག་མ་དང་པ་ཉི་གི་གོང་ཡར་འཛེགས་ཏེ་ཡོདཔ་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལཝ་ད་གོང་ཡར་འཛེགས་མི་དེ་ཡང་ནང་འཁོད་ལུ་གོང་ཐེབས་རྐྱབ་མེན་པར་རྒྱ་གར་ལས་ནང་འདྲེན་གྱི་གླ་ཆ་ར་ཡར་འཛེགས་མི་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཏེ་འབྲུག་ལུ་རྡོག་མ་དང་པ་ཉི་དེ་མང་ཤོས་ར་རྒྱ་གར་ལས་ནང་འདྲེན་འཐབཔ་ཨིན་མས། སིལ་ཚོང་རྐྱབ་མི་ཚུ་གིས་སླབ་མིའི་ནང་གོང་དེ་ཧ་ལམ་ཅིག་གིས་ར་ཡར་འཛེགས་སོང་ཡི་ཟེར་ཨིན་མས། ཏེ་ཐིམ་ཕུག་ལུ་ཚོང་པ་ཚུ་གིས་ཧེ་མའི་ཁྲལ་གྱི་ལམ་ལུགས་དང་འཁྲིལ་ཏེ་རྡོག་མ་པགས་ཀོ་ཤུབ་ཤུབ་པོན་གཅིག་ལུ་ཏི་རུ་150དང་200གི་བར་ན་སྦེ་ཉོ་དོ་ཡོདཔ་སྦེ་བཤད་ཅི། དེ་ཡང་རྡོག་མ་ལུ་བཙོང་ཁྲལ་བརྒྱ་ཆ་30དང་པ་ཉི་ལུ་བརྒྱ་ཆ་10བཀལཝ་ད་ཨིན་མས། ཨིན་རུང་ད་རེས་པོན་གཅིག་ལུ་ར་ཏི་རུ་500དང་800གི་བར་ན་སླབ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་པ་ཉི་གི་གོང་ཡང་ཡར་འཛེགས་ཏེ་ཡོདཔ་ད་དེ་ཡང་པ་ཉི་རྒྱ་གཅིག་ལུ་ཧེ་མ་ཏི་རུ་280དེ་ཅིག་འབད་ས་ལས་ད་རེས་320དང་500གི་བར་ན་སླབ་དོ་ཡོདཔ་ཨིན་མས། ཏེ་ཏི་རུ་50གིས་རྡོག་མ་ཁམ་ཏོག་ཉོ་བའི་སྐབས་ཧེ་མ་བརྒྱད་ཐོབ་པ་ཅིན་ད་རེས་བདུན་ལས་བརྒལ་མི་ཐོབ་དོ་ཡོདཔ་ཨིན་མས། གནད་དོན་དེ་གུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ཏི་རུ་50གིས་རྡོག་མ་ཉོ་བའི་སྐབས་ཁམ་ཏོག་དེ་མར་ཕབ་འགྱོ་ཡོདཔ་སྦེ་མཐོང་ནུག། ང་བཅས་ཀྱིས་རྡོག་མ་ཁམ་ཏོག་ཉུང་སུ་སྦེ་བཙོང་པའི་སྐབས་ཉོ་མི་ཚུ་གིས་ཅ་ཆས་དང་ཞབས་ཏོག་ཁྲལ་ལས་བརྟེན་ཏེ་ཨིན་ན་ཟེར་སླབ་མི་ཐོནམ་མས། དེ་འབདཝ་ལས་ང་གིས་ཁམ་ཏོག་དེ་སྦེ་ར་བཞག་སྟེ་རྡོག་མ་ཆུང་སུ་བཟོ་སྟེ་བཙོངམ་ཨིན། ང་བཅས་ཀྱིས་ནཱ་ལས་ཕར་ད་བཙོངམ་ད་འབད་བ་ཅིན་གསརཔ་དེ་400སྦེ་བཙོང་དོ་ལགས། ཏེ་རྙིངམ་དེ་འབད་བ་ཅིན་500སྦེ་བཙོང་དོ། ཏེ་རྡོག་མའི་གོང་ད་དེ་མི་ཚུ་རྣམ་རྟོག་དེ་ལོངམ་མས་ཟེར་ཞུ་དོ་ལགས་ཀསི་ཊ་མར་ཚུ། ཡར་ལས་མར་རྡོག་མ་གོང་ཨ་ནེམ་ཅིག་འཛེགས་ཡི་ཡ་ཟེར། ཏེ་མར་ལས་ར་གོང་འཛེགས་ཏེ་འོངམ་ལས་ང་བཅས་ནཱ་ཨ་ཙི་ཅིག་སེམས་སྦེ་མ་བཙོང་ཐབས་ར་མིན་འདུག་ཟེར་ཞུ་དོ། རྡོག་མ་དེ་ཟ་སྦེ་ཧ་ལམ་ལོ་15 16དེ་ཅིག་ཡར་སོང་ལགས། ཏེ་རྡོག་མ་དེ་ཧེ་མ་དང་འཁྲིལཝ་ད་ལུ་ད་ལྟོ་ཨ་ཙི་གོང་འཛེགས་སོང་ནུག་ལགས་ཟེར་ནི་དེ། དེ་འབདཝ་ད་ཁམ་ཏོག་དེ་སྦེ་བཟོ་མི་དེ་ཁམ་ཏོག་ཨ་ཙི་ཕབ་མམ་ཏི་རུ་དེ་དེ་སྦེ་ར་འདི་ནུག་ལགས། ཏེ་ང་ཧེ་མ་གི་ནཱ་150རེ་ཐོབ་མི་གི་པོན་ནང་ཐོབ་མི་དེ་ད་360 450ཨ་ནི་སྦེ་འགྱོ་ནུག་ལགས། དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལཝ་ད་རྒྱ་གར་ལུ་རྡོག་མ་གི་གོང་ཡར་འཛེགས་ཡོད་མི་དང་བསྟུན་འབྲུག་ལུ་ཡང་འཛེགས་ནུག་ཟེར་ཨིན་མས། ཏེ་ན་ཧིང་འབྲུག་ལུ་རྡོག་མ་ཀེ་ཇི་འབུམ་གསུམ་དང་སྟོང་ཕྲག་25མ་ལངམ་ཅིག་དང་པ་ཉི་ཀེ་ཇི་ས་ཡ་གཅིག་དེ་ཅིག་ནང་འདྲེན་འཐབ་ཡོདཔ་ཨིན་མས། ཨིམ་པོརཊ་ཌིའུ་ཊི་ཟེར་སླབ་མས་པ་ལགས། ཨ་ནི་འདི་རོགས་བརྒྱ་ཆ་ལས་བརྒྱ་ཆ་སྦེ་ར་བཀལ་ཏེ་འདུག་པ། འདི་ཡང་ག་ཅི་སྦེ་ཟེར་བ་ཅིན་ད་གཞན་འདི་རོགས་ཕར་ལས་སི་རི་ལང་ཀ་བང་ལ་དེཤ་ཨ་ནི་འདི་ཚུ་ནང་ལས་ནང་འདྲེན་འབདཝ་ད་ལུ་ཏེ་ཁོང་ར་གི་མ་གི་ཨ་ནི་རྡོག་མ་གི་ཚོང་རྐྱབ་མི་འདི་ཚུ་སྲུང་སྐྱོབ་འབད་ནི་གི་དོན་ལུ་ཅིག་ཨ་ནི་ཅིག་འདུག་པ་ལགས། ནད་གཞི་ཅིག་ཐོན་ནུག་པ་ལགས། ཡེ་ལོ་ལིཕ་ཌི་ཟི་ཟེསི་སླབ་མས་ལགས། ཨ་ནི་དར་ཁྱབ་འགྱོ་ཞིནམ་ལས་ཅིག་འདི་ཨ་ནི་གི་ཞོར་ཁ་ལུ་སྦེ་དེ་ལས་རྡོག་མ་གི་ད་མ་ཐོན་ཁུངས་འདི་ཡང་མར་ཉམས་ཡར་སོ་ནུག་ཟེར་ཞུ་ནི་ཨིན་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་འབྲུག་ལུ་ཅ་ཆས་དང་ཞབས་ཏོག་ཁྲལ་ལས་བརྟེན་གོང་མར་བུད་བུད་འོང་འོང་ཟེར་མནོ་སྟེ་ཕྱིར་ཚོང་འཐབ་མི་ཚུ་གིས་གོང་ཡང་སེང་སེང་མ་འོང་ག་མི་ཤེས་ཟེར་ཨིན་མས། ཏེ་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ད་རེས་འབྲུག་པའི་ཚོང་པ་ཚུ་གིས་གཡོ་སྒྱུ་གི་ཐོག་ལས་གོང་མ་སེང་པས་ཟེར་ཨིན་མས། དབང་འཛིན་དང་འཁྲིལཝ་ད་ད་ལས་ཕར་དེ་བཟུམ་མའི་གནད་དོན་ཚུ་གདོང་ལེན་འབད་ནིའི་དོན་ལུ་གོང་ཚད་ཚུ་ལྟ་རྟོག་འབད་ནི་དང་ནང་འདྲེན་གྱི་གདམ་ཁ་ལེ་ཤ་བཟོ་ནི་དེ་ལས་མི་མང་ལུ་གོ་བརྡ་སྤེལ་དགོཔ་ཁག་ཆེ་ཟེར་ཨིན་མས། ཨིམ་པོརཊ་པ་རའི་སིང་ཟེར་སླབ་མས་པ་ལགས། ནང་འདྲེན་གྱི་གོང་ཚད། ཨ་ནི་འདི་ང་བཅས་ར་གཞུང་གི་ཁ་ཐུག་ལས་མར་རྒྱ་གར་རྒྱལ་ཁབ་ནང་ལུ་ཁོང་བུང་ཚོང་རྐྱབ་མི་དང་དེ་ལས་མར་ལས་ག་ཅི་ལོ་ཁོང་སིལ་ཚོང་པ་འདི་ཚུ་གི་ཨ་ནི་གོང་ཚད་འདི་ག་དེ་སྦེ་ཡོད་ག་ཨ་ནི་འདི་ཚུ་ཡང་ཏེ་ལྟ་རྟོག་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ལྟོ་འགོ་བཙུགས་ཚརཝ་ཅིག་ཨིནམ་ལུ་བརྟེན་ཏེ་སྦེ་ད་འོང་འབབ་དང་ཅ་དམ་གྱི་ཡིག་ཚང་གི་ཁ་ཐུག་ལས་འབད་རུང་ཡང་འདི་ནང་ལུ་ལམ་ལུགས་དང་སྒྲིག་གཞི་འདི་ཚུ་ལེགས་ཤོམ་སྦེ་བཟོ་ཞིནམ་ལས་སྦེ་དེ་ལས་ང་བཅས་ཀྱི་ཉོ་སྤྱོད་པ་འདི་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་ར་སྤེལ་དགོཔ་འདུག་ཟེར་ཞུ་ནི་ཨིན་ལགས། ད་རུང་དབང་འཛིན་གྱིས་མི་མང་ལུ་འོས་འབབ་མེད་པའི་གོང་རྐྱབ་མི་རེ་མཐོང་པ་ཅིན་སྙན་ཞུ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞེས་ཧིང་སྤྱི་ཟླ་3པའི་ནང་ལེགས་ལྡན་འབྲི་རྡོ་རྗེ་གིས་ལྕང་སྒང་ཁ་ལུ་སྐྱེས་ལོ་25ལང་མི་ཨམ་སྲུ་ཅིག་དམར་བསད་འབད་ཡོད་མི་ལུ་ཚེ་བཙོན་གྱི་འཁྲུན་ཆོད་བཏོན་ཡོདཔ་ཨིན་མས། རྩོད་གཞི་འདི་འགོ་ཐོག་ར་རྫོང་ཁག་ཁྲིམས་ཀྱི་འདུན་ས་ལུ་ཕྱེ་ཡོདཔ་ད་དེ་ཁར་ཁོ་ལུ་ཚེ་བཙོན་གྱི་འཁྲུན་ཆོད་བཏོན་ཡོད་མི་ལུ་བསམ་མ་རྫོགསཔ་ལས་ཆེ་མཐོ་དང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཨིན་རུང་མངོན་མཐོ་ཁྲིམས་ཀྱི་འདུན་ས་ལས་ཁོ་ལུ་ཚེ་བཙོན་གྱི་འཁྲུན་ཆོད་བཏོན་མི་ལུ་ཆ་གཉིས་བརྩིས་ཡོདཔ་ཨིན་མས། ཏེ་ལེགས་ལྡན་འབྲི་རྡོ་རྗེ་ལུ་བྱ་ངན་འདི་བྱུང་བའི་སྐབས་སེམས་ཁམས་དང་འབྲེལ་བའི་ནད་གཞི་ཚབས་ཆེན་སྦེ་ཡོདཔ་སྦེ་སླབ་མི་ལུ་མངོན་མཐོ་ཁྲིམས་ཀྱི་འདུན་ས་ལས་ཆ་གཉིས་མ་མཛདཔ་ཨིན་མས། གཟའ་མིག་དམར་ལས་མཱལ་དིབསི་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་གྱི་དོན་ལུ་སྐྱེས་ལོ་20འོག་འཇུག་འབད་མི་ཕོ་སྐྱེས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྦྱང་བ་འབད་བའི་བསྒང་ར་འདུག། ཏེ་འགྲན་བསྡུར་འདི་ནང་ལྷོ་ཨེ་ཤི་ཡ་ལས་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་པ་ཀི་སི་ཐན་དང་མཱལ་དིབསི་དེ་ལས་ཤྲི་ལང་ཀ་ཚུ་བརྩིས་ཏེ་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནི་ཨིན་མས། སྐྱེས་ལོ་20འོག་འཇུག་གི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཧེ་མའི་ཟླཝ་དག་པ་ཅིག་གི་རིང་ལུ་སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་ཡོདཔ་ཨིན་མས། དེ་མ་ཚད་རྐང་རྩེདཔ་ཚུ་གིས་ལོ་ངོ་གསུམ་ལྷགཔ་ཅིག་གི་རིང་རྩེད་འགྲན་ཚུ་གཅིག་ཁར་འབད་དེ་སྦྱང་བ་འབད་ཡོདཔ་ལས་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུད་ཡི་ཟེར་བཤད་ཅི། ཨིན་རུང་རྐང་རྩེདཔ་ལ་ལུ་ཅིག་རྐང་རྩེད་སྡེ་ཚན་ནང་ན་ཧིང་ལས་བརྒལ་མ་འཛུལ་རུང་BOB Bhutan Premier League གི་གོ་སྐབས་རྩེད་འགྲན་ནང་སྦྱང་བ་བཟུམ་ཅིག་སྦེ་གྲལ་ཁར་གཏོགས་མི་དེ་གིས་ཉམས་མྱོང་དང་རིག་རྩལ་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཟླཝ་གཉིས་གསུམ་དེམ་ཅིག་བཅའ་སྒྲིག་ལེགས་ཤོམ་སྦེ་ར་རྐྱབ་འོང་ཞུ་ནི། དེ་ཐོག་ཁ་ལས་ང་བཅས་BPL ཀོ་ལི་ཕའི་ཐོན་ཏེ་གི་ཨ་ཙི་བཅའ་སྒྲིག་ལེགས་ཤོམ་སྦེ་ར་ཡར་སོང་ཞུ་ནི། ཏེ་ཨ་ནི་ངེའི་ཆ་རོགས་ཚུ་དང་གཅིག་ཁར་ཊིམ་མེཊ་སྦེ་སྡོད་སྦེ་ལོ་གསུམ་བཞི་དེམ་ཅིག་འགྱོ་ཡི། ཏེ་ཨ་ནི་འབད་ནི་དེ་གིས་ཊིམ་བོན་ཌིང་འདི་ཚུ་ལེགས་ཤོམ་སྦེ་ར་ཡོད་ཞུ་ནི། ཏེ་གསརཔ་འདི་རྒྱལ་ནིའི་རེ་བ་ཡོད་ལགས། ཏེ་ང་བཅས་ར་གི་རེ་བ་དང་རེ་ཆེ་ཟེར་རུང་མར་འགྱོ་སྦེ་རེ་བ་འདི་མར་འགྱོ་སྦེ་རྐང་རྩེད་འདི་ལེགས་ཤོམ་སྦེ་རྩེད་དེ་ལས་རྒྱལ་ནི་གི་རེ་བ་ར་ཡོད་ལགས། དེ་ལས་གཙོ་བོ་ར་ག་ཅི་ཁག་ཆེ་སྨོ་ཟེར་བ་ཅིན་མར་འགྱོ་འབད་བཞག་དང་བྱ་བ་སྤྱོད་ལམ་ཚུ་ལེགས་ཤོམ་སྦེ་བསྟེན་ཏེ་ང་བཅས་ར་འབྲུག་རྒྱལ་ཁབ་འདི་རོགས་ལུ་དཔེ་ཆ་བཏུབ་པའི་རྒྱལ་ཁབ་ཅིག་ལུ་ང་བཅས་ར་གི་ཁོང་ལུ་དཔེ་དེ་བཟུམ་སྦེ་བསྟན་ནི་ཟེར་ཞུ་ནི། This year གི་སི་ཀོཌ་ནང་འབད་རུང་ལཱསཊ་ཡར་གྱི་པི་ལེ་ཡར་ཨེགསི་པི་རི་ཡེནསི་ཡོད་མི་པི་ལེ་ཡར་ཙང་ཙ་ཡོད་ལགས་ང་བཅས་ཀྱི། ཨ་ནི་འབདཝ་ད་ལུ་this year གི་སཱཕ་ཀྱི་མེཆ་ནང་ལུ་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་གི་མེན་ཊལ་དང་ཕི་ཟི་ཀལ་འབད་རུང་ཁོང་ར་གི་ད་ཨ་ནི་གི་ཁོང་གིས་པི་རི་པེར་ལེགས་ཤོམ་འབད་དེ་ཟེར་ཞུ་ནི་ལགས། ང་བཅས་ཀྱི་འདི་ཅིག་གི་ཨ་ནི་ཁོང་པི་ལེ་ཡར་23ནང་ལས་ང་བཅས་ཀྱི་ཨ་ལུ་འདི་ཚུ་གི་ཨ་ནཱ་ལས་ལ་ལུ་ཅིག་གསརཔ་ཨིན་ལགས། ཏེ་ལཱསཊ་ཡར་ཝིན་ཊར་སེ་ལེཀཊ་འབད་མི། ཨ་ནི་འབདཝ་ད་ལུ་ང་བཅས་ཀྱི་this time ཁོང་གི་ད་ཁོང་གི་པར་ཕོར་མེནསི་ལེགས་ཤོམ་བྱིན་ཚུགསཔ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་འབྲུག་པའི་སྡེ་ཚན་འདི་བལ་པོ་དང་མཱལ་དིབསི་དེ་ལས་སྲི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་ཡོདཔ་ད་སྡེ་ཚན་ཁ་པའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ཚུད་ཡོདཔ་ཨིན་མས། འདི་དང་གཅིག་ཁར་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་གཟའ་མིག་དམར་ལུ་བལ་པོ་དང་གཅིག་ཁར་རྩེད་ནི་ཨིནམ་ད་གཟའ་ཕུརཔ་ལུ་མཱལ་དིབསི་དང་གཟའ་སྤེནམ་ལུ་སྲི་ལང་ཀ་དང་གཅིག་ཁར་རྩེད་ནི་ཨིན་མས། ཏེ་སྐྱེས་ལོ་20འོག་འཇུག་གི་ལྷོ་ཨེ་ཤི་ཡ་རྐང་རྩེད་ཀྱི་ཐག་བཅད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་3ལུ་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཧོང་ཀོང་ཅའི་ན་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་རྒྱལ་ཁབ་ལས་སྐྱེས་ལོ་19མན་ཆད་ཀྱི་ཨམ་སྲུའི་T20 World Cup Qualifiers ནང་འབྲུག་རྒྱལ་ཁབ་ཀྱིས་དོ་འགྲན་འབད་ནི་ཨིན་མས། དེ་འབདཝ་ལས་འབྲུག་པའི་སྡེ་ཚན་གྱིས་ད་རེས་དགེ་ལེགས་ཕུག་རྒྱལ་སྤྱིའི་ཀིར་ཀེཊ་རྩེད་ཐང་ནང་སྦེ་བཅའ་མར་འབད་བའི་བསྒང་ར་འདུག། འབྲུག་པའི་སྡེ་ཚན་གྱིས་རྩེད་འགྲན་པ་14འབད་མི་ཅིག་འཕྲལ་ཁམས་ཅིག་ཁར་ཐིམ་ཕུག་ལུ་འགྲན་བསྡུར་ཅིག་འགོ་འདྲེན་འཐབ་སྟེ་གདམ་འཐུ་འབད་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཤུལ་མའི་ཟླཝ་གི་སྤྱི་ཚེས་6ཚུན་སྦྱོང་བརྡར་འབད་ནི་ཨིན་མས། སྡེ་ཚན་གྱི་སློབ་སྟོན་པ་གོངམ་དཀོན་མཆོག་ནོར་བུ་གིས་སླབ་མིའི་ནང་བདུན་ཕྲག་གསུམ་གྱི་སྦྱོང་བརྡར་ལས་རིམ་འདི་ནང་ལུ་སྡེ་ཚན་གྱི་རྩེད་རིགས་ཐབས་ཇུས་དང་རིག་རྩལ་གཉིས་ཆ་ར་ཡར་དྲག་བཏང་ནི་ལུ་གཙོ་རིམ་བཟུང་ཟེར་བཤད་ཅི། ཨི་ཝི་ནིང་ནང་ང་བཅས་ཀྱིས་ནཱ་ཊེ་ནིང་གྷན་ཊ་གཉིས་དེམ་ཅིག་གི་སྦྱང་བ་ཅིག་འབད་དོ་ལགས། ད་ཧབ་ཏ་གསུམ་དེམ་ཅིག་ལགས། སོ་སྐབས་ཅིག་ས་གི་ཨ་ལུ་ཚུ་གིས་ད་ཁོ་ར་གི་སི་ཀིལསི་དང་ཊེཀ་ཊི་ཀལ་པཱརཊ་འདི་ཚུ་ལཱ་འབད་དགོཔ་བཅའ་དགོཔ་ས་ཧ་ལམ་འདུག་ལགས། ཨ་ནི་ཚུ་གི་ཏེ་ཨ་ནི་ཚུ་གྲ་སྒྲིག་འབད་བའི་བསྒང་ར་ཨིན་ལགས། དུས་ཅི་གི་འབད་བ་ཅིན་ང་བཅས་ད་པོ་ཟི་ཊིབ་ར་ཨིན་ལགས། ད་ཅི་དོན་གྲུབ་ཅིག་ནང་འདི་ང་བཅས་ཀྱིས་འབད་ཚུགསཔ་སྦེ་ར་རྩ་འགེངས་ནི་སྦེ་ར་ཨིན་ལགས། དེ་དང་གཅིག་ཁར་རྩེད་འགྲན་པ་ཚུ་གིས་འབད་རུང་འགྲན་བསྡུར་ལས་རིམ་འདི་ནང་མ་བཏུབ་བཏུབ་སྦེ་དོ་འགྲན་འབད་ནིའི་དོན་ལུ་རྩ་འགེངས་ཏེ་ར་སྦྱང་བ་འབད་དོ་ཟེར་ཨིན་མས། ང་བཅས་བུམོ་གི་བུམོ་འདི་ཚུ་བལྟ་བ་ཅིན་ཏེ་མ་གི་བུམོ་འདི་ཚུ་གཅིག་ཁར་ཏེ་འབད་ཚུགས་ས་མེན་མས། ང་བཅས་ཁ་ཐུག་ཏེ་100%མེན། དགེ་ལེགས་ཕུག་ལུ་སྦྱོང་བརྡར་མཇུག་བསྡུ་བའི་ཤུལ་ལུ་སྡེ་ཚན་འདི་གིས་ཐའི་ལེནཌ་ལུ་རྒྱལ་ཁབ་ལྔ་གི་བར་ན་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མི་ནང་དོ་འགྲན་འབད་བར་འགྱོ་ནི་ཨིན་མས། འགྲན་བསྡུར་འདི་ལས་བརྟེན་ཨེ་ཤི་ཡ་རྒྱལ་ཁབ་ཀྱི་T20World Cup Qualifiers འགྲན་བསྡུར་གྱི་དོན་ལུ་ཉམས་མྱོང་དང་རིག་རྩལ་ཚུ་ཐོབ་ཚུགས་པའི་རེ་བ་འདུག། ཏེ་འགྲན་བསྡུར་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་21ལས་29ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྒང་འབྲུག་པའི་སྡེ་ཚན་གྱིས་ཐའི་ལེནཌ་དང་མཡན་མར་དེ་ལས་ཀུ་ཝེཊ་རྒྱལ་ཁབ་ཚུ་དང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། ཡུ་ཨེསི་དང་ཨིས་ར་ཨེལ་དང་གཅིག་ཁར་ཨི་རན་རྒྱལ་ཁབ་དམག་འཐུས་མི་དེ་གིས་འཛམ་གླིང་ནང་ལུ་ས་སྣུམ་གྱི་གོང་ཡར་འཛེགས་ཏེ་ཡོད་པས་འབྲུག་རྒྱལ་ཁབ་ནང་གཞུང་གིས་ས་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་སྟོན་ནི་སྦེ་འདུག། གཞུང་གིས་རྡོག་མ་དང་པ་ཉི་གུ་ཅ་ཆས་དང་ཞབས་ཏོག་གི་ཁྲལ་གཅིག་མཚུངས་སྦེ་བརྒྱ་ཆ་5བཀལ་བའི་ཤུལ་ལུ་གོང་མར་བུད་པའི་རེ་བ་བསྐྱེད་དེ་ཡོད་རུང་ད་རེས་ཐིམ་ཕུག་ལུ་རྡོག་མ་དང་པ་ཉི་གི་གོང་ཡར་འཛེགས་ཏེ་ཡོདཔ་ཨིན་མས། མཱལ་དིབས་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་གྱི་དོན་ལུ་སྐྱེས་ལོ་20འོག་འཇུག་འབད་མི་ཕོ་སྐྱེས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྦྱང་བ་འབད་བའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་ས་གནས་ཁག་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་གནམ་གང་ཕྱེད་པའི་རང་ཟླ་གཉིས་པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གལ་གནད་ཆེ་བའི་གི་ལས་སྣ་ཚུ་དང་ལྷག་པར་དུ་གསོན་ཤུལ་གྱི་མོ་རྩིས་བཏང་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་དགོ་བསྙེན་གསརཔ་བཀོད་ནི་དང་ཧེ་ས་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་གཉེན་རྐྱབ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་བང་མཛོད་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཞིང་ཁར་སོན་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་སྤེན་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། མགར་ས་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་7ལས་10་སྤྱི་ཟླ་གསུམ་པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་བཅུ་མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་བཅུ་མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་ཨིན་མས། རང་ཟླ་གཉིས་པའི་ཚེས་4ལས་ཚེས་9་སྤྱི་ཟླ་གསུམ་པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་བརྒྱུད་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17964944དང་1711་0982ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེབ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་གསུམ་པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་བཞི་པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་མས། སྡེ་ཚན་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་17ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་20000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་སྤྱི་ཟླ་བཞི་པའི་སྤྱི་ཚེས་1ཉིན་མ་ཆུ་ཚོད་2:30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་དང་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་བྱང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་འབད་བ་ཅིན་དོན་ཚན་ག་ནི་བ་ཁག་ཆེ་ཏོག་ཏོ་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་རྒྱལ་ཁབ་ཡར་རྒྱས་འགྱོ་བའི་གི་དུས་ཚོད་ཨིན་པས་ལགས། དེ་བཟུམ་སྦེ་མི་སྡེ་འབད་རུང་འདྲ། ཚོང་རིགས་འབད་དེ་འབད་ས་ཅི་རུང་གསོ་བ་འབད་དེ་འབད་ས་ཅི་རུང་ག་ཅི་ར་འབད་དེ་འབད་ས་ཅི་རུང་འགྱུར་བ་འགྱོ་བའི་གི་དུས་ཚོད་ཅིག་འབད་ནི་དེ་གིས་ཏེ་ང་བཅས་ཀྱི་རྒྱལ་ཁབ་འདི་གོམ་པ་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འགྱུར་བཅོས་འདི་ཚུ་ཧ་གོ་སྟེ་གིས་སྦེ་ཏེ་རོགས་འགྱུར་བཅོས་ལེགས་ཤོམ་སྦེ་འགྱོ་མི་འདི་ཚུ་གི་གནས་སྐབས་དང་ཐབས་ཤེས་འདི་ཚུ་ང་བཅས་ཀྱིས་ལེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཐབས་ཤེས་འདི་ག་ཏེ་ལས་ལེན་ཚུགསཔ་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་གིས་སྦེ་ཏེ་གཅིག་མི་སྡེ་བརྡ་བརྒྱུད་ནང་ལས་ཐོབ་ཚུགས་པས་ལགས། གཉིས་པ་ཟེརཝ་ད་ཏེ་ད་རེས་ནངས་པ་ནཱ་ཐིམ་ཕུག་ལུ་སྦེ་ཊེ་ཌེགསི་ཐིམ་ཕུག་ཟེར་མི་གི་ཏེ་ས་གོ་ཅིག་དེ་སྦེ་བཟོ་སྟེ་སྦེ་འདུག་ཟེར་ཞུ་ནི། ཏེ་ཨ་ནི་ས་གོ་ནང་ལུ་ང་བཅས་ར་རྒྱལ་སྤྱི་དང་དེ་བཟུམ་སྦེ་ནང་འཁོད་ཀྱི་མཁས་མཆོག་འདི་ཚུ་འབོ་ཞིནམ་ལས་ཏེ་ཁོང་ལུ་གནས་སྐབས་གསརཔ་ཐབས་ཤེས་གསརཔ་ཡོན་ཏན་གསརཔ་བསླབ་བྱ་གསརཔ་ཡོད་མི་འདི་ཚུ་ཏེ་གྲོས་བསྡུར་འབད་ནི་གསལ་བཤད་འབད་ནི་གི་གོ་སྐབས་དེ་སྦེ་ཕུལཝ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ད་རེས་ཊེ་ཌེགསི་ཐིམ་ཕུག་ཟེར་མི་གི་དོན་ཚན་གུ་ལུ་ཏེ་དྲི་བ་དྲིས་ལན་འབད་དེ་སྦེ་ལས་རིམ་ཅིག་ཕུལ་གེ། ཏེ་ད་རེས་ཀྱི་མགྱོནམ་འདི་འབདཝ་འདྲཝ་ཅིག་འབད་བ་ཅིན་ཊེ་ཌེགསི་ཐིམ་ཕུག་གི་འགོ་འདྲེན་པ་ཏེ་རྡོ་རྗེ་དགྲ་འདུལ་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དང་པ་ར་ནཱ་གིས་ཨ་ནི་ཅིག་ལགས། ད་ང་བཅས་ར་ཊེ་ཌེགསི་ཐིམ་ཕུག་ཟེརཝ་ད་ལུ་མང་ཤོས་ཀྱི་དོན་ལས་གསརཔ་སྦེ་གོ་དོ་འོང་ལགས། དོན་ཚན་གསརཔ་བཟུམ་ཅིག་སྦེ། ད་ཨ་ནི་འབདཝ་ད་ག་ར་གིས་མཁྱེན་དགོཔ་འདི་ཁག་ཆེ་བས་ལགས། ད་ཊེ་ཌེགསི་ཐིམ་ཕུག་ཟེར་མི་འདི་ག་བཟུམ་ཅིག་ལུ་གོ་བ་ལེན་ནི་ཨིན་ན། འདི་འགོ་དང་པ་ར་ནམ་གཞི་བཙུགས་སྦེ་ཡོད་ག། དང་པ་ར་ཨ་ནི་ཅིག་གསན་གནང་ལགས། ལགས་སློབ་དཔོན་ཚེ་དབང་གནམ་མེད་ས་མེད་བཀའ་དྲིན་ཆེ། འདི་དང་གཅིག་ཁར་སྦེ་ང་ར་ཁ་ཐུག་ལས་དམིགས་བསལ་གྱིས་སྦེ་འབྲུག་རྒྱང་བསྒྲགས་ལུ་ཏེ་ང་བཅས་ཊེ་ཌེགསི་ཐིམ་ཕུག་ལུ་འདི་བཟུམ་གྱི་གོ་སྐབས་གནང་མི་ལུ་ཧིང་ནང་མི་གི་ལས་ར་བཀའ་དྲིན་ཆེ་ཞུ་ནི། ག་ཅི་སྨོ་ཟེར་བ་ཅིན་ད་ཅི་ནཱ་གིས་གསུངས་དོ་བཟུམ་ཅིག་སྦེ་ད་ད་རེས་ཀྱི་ཊེ་ཌེགསི་ཐིམ་ཕུག་འདི་ང་བཅས་ཀྱིས་ད་རེས་ཀྱི་གཟའ་སྤེན་པ་ལུ་སྦེ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྒྱང་མཐོང་ནང་གཟིགས་བཞུགས་མི་ངོ་མ་ར་ང་བཅས་ར་ནཱ་ཐིམ་ཕུག་བཞུགས་མི་ཡོད་པ་ཅིན་ཏེ་ནངས་པ་གནངས་ཚེ་ང་བཅས་ར་གི་ཨིན་ཚེས་འབད་བ་ཅིན་21ལུ་མས། ལགས། ཏེ་གཟའ་འབད་བ་ཅིན་གཟའ་སྤེན་པ་ལུ་ང་བཅས་ནཱ་ང་བཅས་ར་རོ་ཡལ་ཡུ་ནི་ཝར་སི་ཊི་བྷུ་ཊཱན་གྱི་ས་གོ་ནང་སྦེ་ང་བཅས་ཊེ་ཌེགསི་ཐིམ་ཕུག་འདི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ག་ར་ལུ་བྱོན་པ་ལེགས་སོ་ཡོད་ཟེར། ལགས། ད་ཊེ་ཌེགསི་ཐིམ་ཕུག་ཟེར་མི་འདི་འགོ་དང་པ་ར་ནམ་གཞི་བཙུགས་སྦེ་ག་ཨ་ནི་ཅིག་གསུང་གནང་ལགས། ལགས། ད་ཨིན་ལགས། སོ་ད་ཊེཌ་ཟེར་མི་འདི་སྨོ་ལགས། ད་ཨ་ནི་ཞུ་དགོ་པས་ལགས། ད་ཊེ་ཌེགསི་ཐིམ་ཕུག་ཟེར་མི་འདི་ང་བཅས་ཀྱི་ཊེཌ་གི་འོག་ལུ་ཨིན་ལགས། ད་ལགས། ཊེཌ་ཟེར་མི་འདི་TED ཟེར་ཊེཌ་ཟེར་སྨོ་ལགས། ད་ཊེཌ་ཟེར་མི་འདི་ད་ཊི་ཟེར་མི་འདི་ཊེཀ་ནོ་ལོ་ཇི། ང་བཅས་ར་གི་འཕྲུལ་ཆས་བཟོ་རིག་འདི་ཚུ་ཨིན་མས་སྨོ་ལགས། ལགས། ཊེཀ་ནོ་ལོ་ཇི། ཨི་ཟེར་མི་འདི་ཨེན་ཊར་ཊེན་མེནཊ། ཨེན་ཊར་ཊེན་མེནཊ་ཟེརཝ་ད་འདི་ནང་ལུ་ང་བཅས་ར་གི་སྤྲོ་བ་གི་ལས་རིམ་བཟུམ་སྦེ་སྨོ་ཤིག་ལགས། ག་ཅི་གི་ཐོག་ལས་འབད་རུང་ར། འདི་དང་གཅིག་ཁར་ཌི་ཛའིན། ཌི་ཟེར་མི་འདི་ཌི་ཛའིན། ཏེ་ཌི་ཛའིན་ཟེར་མི་འདི་ང་བཅས་ར་འདི་རུ་ང་བཅས་ར་གི་ད་ཊེཀ་ནོ་ལོ་ཇི་བཟུམ་སྦེ་ར་མས། ང་བཅས་ར་གི་ད་པར་འབྲི་ནི་ཨིན་རུང་འདྲ། རྒྱུན་ཤེས་ཀྱི་གོ་ལ་ཚུ་གསརཔ་བཟོ་ནི་ཨིན་རུང་འདྲ། བཟོ་སྐྲུན་འདི་ཚུ་མས་པ་ལགས། སོ་ཨ་ནི་གསུམ་གྱི་ནང་ལུ་ང་བཅས་ར་གི་གནས་སྐབས་ཨིན་རུང་འདྲ་ག་ཅི་ར་གསརཔ་ཡོད་པ་ཅིན་ད་དཔེ་འབད་བ་ཅིན་མི་རང་ཅག་ང་ར་བཟུམ་ཅིག་གིས་སྦེ་ད་ང་གིས་ཌི་ཛའིན་ནང་ལུ་ང་གིས་གནས་སྐབས་གསརཔ་ཅིག་ཐོབ་ཅི་ཟེར་བ་ཅིན་ཨ་ནི་གི་སྐོར་ལས་ཏེ་ང་གིས་ནཱ་ཊེཌ་ལུ་ཞུ་ཞིནམ་ལས་སྦེ་ཏེ་ཊེཌ་གིས་རུང་བཏུབ་པས། ཁྱོད་ཀྱིས་འདི་ད་གཞན་ལུ་ཕན་ནི་མས་ཟེར་སླབ་པ་ཅིན་ཏེ་ཁོང་གིས་ང་བཅས་གནང་བ་བྱིན་ཞིནམ་ལས་སྦེ་ཏེ་ང་གིས་ཨ་ནི་གི་ཊེཌ་ནང་ལུ་སྦེ་ང་གིས་གསལ་བཤད་ཅིག་འབད་ནི་ཨིན་ལགས། ལགས། སོ་ངོ་མ་ར་ཊེཌ་ཟེར་མི་འདི་གིས་ཨ་ནི་TED, Technology, Entertainment, Design ནང་ལུ any new ideas གནས་སྐབས་གསརཔ་ཡོད་པ་ཅིན་ཨ་ནི་གི་གསལ་བཤད་འབད་ནི་གི་ནང་ལུ་ རྩ་བ་ར་ཊེཌ་ཀྱི་འདི་ངོ་མ་འདི་ཨ་ནི་ཨིན་ལགས། ལགས། དེ་ནང་གནས་སྐབས་གསརཔ་འབད་མི་འདི་ད་རང་རྐྱངམ་གཅིག་གིས་མ་བཞག་པར་ཨ་ནི་ཚད་གཞི་འདི་འབདཝ་ད་ལུ་ང་བཅས་ར་མི་ཉན་མི་ག་ར་གིས་འཛམ་གླིང་ནང་ལུ་ར་ཕན་པའི་གི་གནས་སྐབས་ཅིག་ཡོད་པ་ཅིན་ཨ་ནི་ཚད་གཞི་འབད་ནི་གི་ཨ་ནི་འབད་ནི་གི་དོན་ལུ་ང་བཅས་ཀྱིས་ཊེཌ་ཟེར་མི་འདི་རྒྱལ་སྤྱི་གི་ལས་འགུལ་ཅིག་ཡོད་ལགས། ཊེཌ་ཟེར་མི་འདི་གནམ་མེད་ས་མེད་སྦོམ་ཨིན་ལགས། ཡོངས་གྲགས་ཅན་གྱི་ལས་འགུལ་ཅིག་ང་བཅས་ར་རྒྱལ་སྤྱི་གི་སྦེ་ཕར་ད་འདི་གི་ཡིག་ཚང་གི་ལྟེ་བ་འདི་ང་བལྟ་བ་ཅིན་ཕར་ལོན་ཌོན་བཟུམ་ཅིག་ར་ཨིན་ལགས། ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ལས་འབད་ཞིནམ་ལས་སྦེ་ཏེ་དེ་ལས་ང་བཅས་ཀྱི་ཊེཌ་ཨེགསི་ཟེར་མི་འདི་ད་ཨ་ནི་ཊེཌ་གུ་ཨེགསི་བཏགས་ནི་ཡོད་པ་ལགས། ལགས། ཨ་ནི་ཨེགསི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་Independently Organized ཟེར། ད་ཊེཌ་ཨེགསི་ཐིམ་ཕུག་ཟེར་བ་ཅིན་ད་ང་བཅས་ཐིམ་ཕུག་ལུ་ཊེཌ་འདི་ཨིན། ཊེཌ་ཀྱི་གསལ་བཤད་འབད་ནི་གི་ལས་རིམ་ཅིག་ཨིན། དེ་འབདཝ་ད་ལུ་ཨ་ནི་འདི་ང་བཅས་ཐིམ་ཕུག་ལུ་འབད་རུང་ནཱ་ཐིམ་ཕུག་གི་ནང་འགོ་འདྲེན་པ་ཅིག་གིས་སྦེ་ཁོ་གིས་འགོ་འདྲེན་འཐབ་ད་ལུ་ཟེར་ཊེཌ་ཨེགསི་ཐིམ་ཕུག་ཟེར་ཨ་ནི་ཞུ་ཡི་ལགས། ཏེ་ད་རིས་ཀྱི་ནང་འབད་བ་ཅིན་ཊེཌ་ཨེགསི་ཐིམ་ཕུག་གི་འགོ་འདྲེན་པ་འདི་ང་ར་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ངོ་མ་ར་ད་ཅི་ཞུ་དོ་བཟུམ་སྦེ་ཚར་གཅིག་ཞུ་བ་ཅིན་ཊེཌ་དང་ཊེཌ་ཨེགསི་གི་ལས་རིམ་ནང་ལུ་ག་ཅི་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་རྩ་བ་ར་ང་བཅས་ཀྱི་གསལ་བཤད་པ་གདམ་ཁ་རྐྱབ་ཞིནམ་ལས་སྦེ་ང་བཅས་ར་རྒྱལ་ཁབ་ནང་ཐིམ་ཕུག་ལུ་ཨིན་རུང་འདྲ་རྒྱལ་ཁབ་ནང་ཨིན་རུང་འདྲ་ཏེ་རྒྱལ་ཁབ་སོ་སོ་ལུ་ཨིན་རུང་འདྲ་ད་རིས་ཀྱི་ནང་འབད་བ་ཅིན་ང་བཅས་ནང་ལུ་ཡོདཔ་ཅིག་རྒྱལ་ཁབ་ལྔ་དྲུག་དེ་ཅིག་ལུ་ཡོད་ལགས། ལགས། ཁོང་གསལ་བཤད་པ་འབད་མི། ལགས། ཨ་ནི་བཟུམ་སྦེ་གདམ་ཁ་རྐྱབ་ཞིནམ་ལས་སྦེ་ཏེ་ལས་རིམ་ནང་ལུ་ངོ་མ་ར་འདི་ནང་ལུ་ག་ཅི་ཡོད་སྨོ་ཟེར་བ་ཅིན་ཨ་ནི་གསལ་བཤད་པ་འདི་ཚུ་ཁོང་གིས་གསལ་བཤད་པ་འབད་འོང་ལགས། ཨ་ནི་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ར་ཊེཌ་ཨེགསི་ཐིམ་ཕུག་ཟེར་མི་འདི་གཙོ་བོ་གཙོ་བོ་ར་ག་ཅི་ཨིན་པས་ཟེར་བ་ཅིན་ཏེ་རྒྱལ་སྤྱི་ནང་ལུ་ཏེ་ང་བཅས་ར་ཁྱད་ཆོས་ག་དེམ་ཅིག་འདུག་སྨོ་ལགས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ལུ་ཁྱད་ཆོས་ག་དེམ་ཅིག་འདུག། ཨ་ནི་ཁྱད་ཆོས་འདི་ཚུ་གི་གནས་སྐབས་དང་ཐབས་ཤེས་གསརཔ་འདི་ཚུ་གསལ་བཤད་འབད་ཞིནམ་ལས་ཏེ་ང་བཅས་ར་མི་སེར་སྤྲོ་བ་ཡོད་མི་འདི་ཚུ་གིས་འདི་ནང་ལས་དཔེ་ལྟ་སྟེ་གིས་སྦེ་ཡོན་ཏན་རེ་ལེན་ཚུགས་པ་ཅིན་ཟེར་ཏེ་འདི་ནང་ལས་བསླབ་བྱ་རེ་ཐོབ་ཚུགས་པ་ཅིན་ཟེར་བའི་གི་དམིགས་ཡུལ་གྱིས་སྦེ་ཏེ་ཊེཌ་ཨེགསི་ཐིམ་ཕུག་ཟེར་མི་འདི་དེ་སྦེ་ཏེ་གཞི་བཙུགས་འབད་དེ་གིས་སྦེ་ཏེ་ད་རུང་སྤྱི་ཟླ་འདི་གི་ཏེ་སྤྱི་ཚེས་21གི་ཚེ་འགོ་འདྲེན་འཐབ་ནི་སྦེ་དེ་སྦེ་འདུག་ལགས། ད་ཨ་ནི་འབདཝ་ད་ཊེཌ་ཨེགསི་ཐིམ་ཕུག་འདི་འགོ་འདྲེན་གཞི་བཙུགས་འབད་དེ་གིས་སྦེ་ཏེ་ཧ་ལམ་ལོ་ངོ་10་དེ་ཅིག་གི་རྩིས་ཡར་སོཔ་ཨིན་པས་ལགས། ད་ཨ་ནི་འབདཝ་ད་ད་ལྟོ་འབདཝ་ད་ལུ་ཏེ་ཧ་ལམ་ཅིག་ཕྱིས་སོཔ་བཟུམ་སྦེ་ཏེ་འགོ་བཙུགས་སྦེ་ཨ་ཙི་ཙི་འགོ་འདྲེན་མ་འཐབ་མ་ཚུགས་པར་ལུས་སོཔ་བཟུམ་སྦེ་ད་ཨ་ནི་འདི་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན་ཟེར། ལགས། ཨ་ནི་གནམ་མེད་ས་མེད་ད་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ཐིམ་ཕུག་ལུ་ཊེཌ་ཨེགསི་འདི་ཧེ་མ་ལོ་10་གི་ཧེ་མ་ཚར་གཉིས་དེ་ཅིག་འགོ་འདྲེན་འཐབ་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ཧེ་མ་གི་འགོ་འདྲེན་འཐབ་མི་དང་ད་ལྟོ་ང་བཅས་ཀྱིས་འཐབ་མི་ནང་ང་བཅས་བར་ན་ལུ་འབྲེལ་བ་ག་ནི་མེད་ལགས། ང་རའི་ཁ་ཐུག་ལས་མ་པ་ལགས་ལགས། ཚར་གཅིག་རྩ་འགེངས་ད་ཡི། ཧེ་མ་འགོ་འདྲེན་འཐབ་མི་འདི་ཚུ་གཅིག་ཁར་ཚར་གཅིག་བསྟུན་གྲོས་ཅིག་འབད་ད་དགོ་པས། དེ་འབདཝ་ད་ང་ཁོང་ལེགས་ཤོམ་ཅིག་སྦེ་མཇལ་མ་ཚུགས་ལགས། ལགས། ཨ་ནི་འབདཝ་ད་ཧེ་མ་འགོ་འདྲེན་འཐབ་མི་གི་འཐབ་ནུག་པ། དེ་འབདཝ་ད་ཨ་ནི་གི་གཅིག་ཁར་སྦེ་ང་བཅས་དེ་སྦེ་ཨིན་ཟེར་མེན་ལགས། སོ་ཨ་ནི་འདི་ང་བཅས་ཀྱིས་ད་ད་རིས་ཀྱི་ནང་ལུ་འགོ་འདྲེན་པ་འདི་ང་ར་སྦེ་འགོ་འདྲེན་འཐབ་ཅི། ཨ་ནི་འབདཝ་ད་ལུ་ང་གིས་ད་ལྟོ་འཐབ་མི་ཊེཌ་ཨེགསི་ཐིམ་ཕུག་དང་ཧེ་མ་གི་ནང་ལུ་ང་བཅས་ཀྱི་འབྲེལ་བ་མིན་ནུག། འབྲེལ་བ་གནམ་མེད་ས་མེད་ཅིག་ག་ནི་མེད་ལགས། སོ་ཨ་ནི་འབདཝ་ད་ལུ་ད་ཧེ་མ་ཨ་ནེམ་ཅིག་འཐབ་ནུག། ད་ང་བཅས་ཀྱིས་དེ་སྦེ་ལུས་འདུག་ཟེརཝ་ད་ལུ་འདི་བཟུམ་གྱི་དྲི་བ་བཀོདཔ་ད་ཨ་ཙི་ཙི་འདི་གི་དྲི་བ་གིས་གནམ་མེད་ས་མེད་ཅིག་དོན་དག་སྦོམ་ཅིག་མིན་འདུག་ཟེར་ཞུ་ནི་ལགས། ལགས། དེ་འབདཝ་ད་ཁག་ཆེ་ཤོས་འདི་ད་ད་རིས་ང་བཅས་ཀྱིས་འགོ་འདྲེན་འཐབ་མི་ད་ག་ཅི་སྦེ་འཐབ་སྨོ། ད་རིས་ག་ཅི་སྦེ་འཐབ་སྨོ། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། གཙོ་བོ་ར་ཏེ་ད་ལྟོ་གི་དྲི་བ་འདི་ཨ་ནི་ལགས། ང་བཅས་ར་ཊེཌ་ཨེགསི་ཐིམ་ཕུག་ཟེར་མི་ཅིག་ཧེ་མ་ཡོད། ད་ལྟོ་ཡང་འབདཝ་ད་ལུ་ཏེ་ཧེ་མ་གི་འདི་ག་དེ་སྦེ་ཨིན་ན་ད་ལྟོ་གི་འདི་ག་དེ་སྦེ་ཨིན་ན་ཟེར་བའི་གི་ཐུགས་ལུ་དོགས་པ་ཆགས་ཏེ་གིས་སྦེ་བཞུགས་མི་གི་མི་སེར་ཐང་མེདཔ་ཅིག་འདུག་ལགས། ད་ཨ་ནི་འབདཝ་ད་ཨ་ནི་གཉིས་སོ་སོ་ར་ཨིན་ཟེར་བའི་གི་གོ་བ་སྤེལ་ནི་གི་དོན་ལས་ད་ལྟོ་གི་དྲི་བ་འདི་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ཅིག་ཨ་ནི་ལགས། ང་བཅས་ར་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཅི་རུང་གཞི་བཟུང་ས་ཅིག་དགོ་པས་པ་ལགས། ཏེ་དབྱུག་པ་མེད་པ་ཅིན་བློ་སླབ་ས་མིན་ནུག་ཟེར་བའི་གི་ལོ་རྒྱུས་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ལས་རིམ་ག་ཅི་ར་འགོ་འདྲེན་འཐབ་རུང་བརྗོད་དོན་ཅིག་དགོ་པས། ཏེ་དུས་ཅི་གི་ཊེཌ་ཨེགསི་ཐིམ་ཕུག་ཟེར་མི་འདི་བརྗོད་དོན་ག་ཅི་ལུ་གཞི་བཞག་ཡི་ག་ཟེར། ལགས། མི་སེར་འདི་ཚུ་ལུ་གོ་བ་ག་ཅི་སྤེལ་ནི་གི་དོན་ལུ་གཞི་བཞག་ཡི་ག་ཟེར་མི་ཅིག། ལགས། ད་དུས་ཅི་གི་ཊེཌ་ཨེགསི་ཐིམ་ཕུག་གི་བརྗོད་དོན་འདི་ལགས། ང་བཅས་ར་གིས་ད་ཨིང་སྐད་ནང་སྦེ་ཞུ་བ་ཅིན་Grows Global Inspiration ཟེར་ཞུ་དོ་ལགས། ད་འདི་ང་བཅས་ར་གིས་ག་ཅི་ཞུཝ་སྨོ་ཟེར་བ་ཅིན་མ་པ་འདི་ད་ཅི་ལས་ང་རའི་ཁ་ཐུག་ལས་གསལ་བཤད་འདི་ནང་ཚུད་ཟེར་ཞུ་ནི་ལགས། ད་དུས་ཅི་གི་བརྗོད་དོན་འདི་Grows Global Inspiration ཟེར་མི་འདི་རྩ་བ་ར་ང་བཅས་ཀྱི་ད་རེས་ཀྱི་ལས་རིམ་ནང་ལུ་ཁོང་གསལ་བཤད་པ་ད་རེས་ཀྱི་ནང་ཁོང་11་ཡོད་ལགས། ཁོང་གིས་གསལ་བཤད་འདི་ཚུ་འབདཝ་ད་ལུ་ཁོང་གིས་ཨ་ནི་ནང་ལས་ཁོང་གིས་གསལ་བཤད་འབད་མི་འདི་ནང་ལས་ད་ང་བཅས་ར་གི་གནས་སྐབས་ཨིན་རུང་འདྲ་ག་ཅི་ར་ཨིན་རུང་ཨ་ནི་འདི་ང་བཅས་ཀྱི་འཛམ་གླིང་ནང་ལུ་སྦེ་ཕན་པ་ཡོད་པའི་གི་དོན་དག་འདི་ཚུ་གསལ་བཤད་འབད་ནི་ཟེར་ཨིན་ལགས། སོ་ཨ་ནི་འབདཝ་ད་ལུ་ང་ཁོ་ར་ལུ་མོ་ར་ལུ་རྐྱངམ་ཅིག་མེན་པར་གསལ་བཤད་པ་འབད་མི་ཁོ་ར་དང་མོ་ར་གི་དོན་ལུ་གི་ཁེ་ཕན་གྱི་དོན་ལུ་རྐྱངམ་ཅིག་མེན་པར་ང་བཅས་ར་གི་འཛམ་གླིང་ཡོངས་ནང་ལུ་ཕན་པའི་གི་དམིགས་ཡུལ་ཅིག་བརྗོད་དོན་ཅིག་ཨ་ནི་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། Grows Global Inspiration ཟེར། ང་བཅས་རྒྱལ་ཁབ་ནང་ལུ་ཐིམ་ཕུག་ལུ་ད་རེས་ང་བཅས་ཀྱིས་འདི་གཞི་བཙུགས་འབད་གཞི་བཙུགས་འབད་ཞིནམ་ལས་འདི་གི་ལས་རིམ་འགོ་འདྲེན་འཐབ་ཞིནམ་ལས་སྦེ་ད་ཁོང་11་གིས་གསལ་བཤད་འབདཝ་ད་ལུ་ཨ་ནི་གསལ་བཤད་འབད་མི་གི་ཨ་ནི་གི་བཅུད་འདི་ཚུ་ ང་བཅས་ར་གི་འཛམ་གླིང་ནང་ལུ་ར་ཕན་པ་འགྱོ་བའི་གི་ལགས། བརྗོད་དོན་དམིགས་ཡུལ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཊེཌ་ཨེགསི་ཐིམ་ཕུག་ཟེར་མི་འདི་ལས་བརྟེན་ཏེ་སྦེ་ཏེ་ང་བཅས་རྒྱལ་ཁབ་ནང་ལས་ཏེ་འགོ་འདྲེན་ནང་ལས་འཐབ་སྟེ་གི་སྦེ་ཏེ་འཛམ་གླིང་རྒྱལ་ཁབ་ག་ར་ནང་ལུ་ཁྱབ་ཚུགས་པའི་གི་ཏེ་ལོ་རྒྱུས་དེ་སྦེ་ཨིན་པས། ཏེ་ནཱ་ལས་ཕར་ལེགས་ཤོམ་སྦེ་ར་འགྱོ་བཅུག་ཟེར་བའི་གི་སྨོན་ལམ་འདི་ང་བཅས་ག་ར་གི་ཁ་ཐུག་ལས་བཏབ་གེ་ཟེར་ཞུ་ནི། ད་ཏེ་ད་ཅི་ག་འཕྲོ་མཐུད་དེ་གི་སྦེ་ཨ་ནི་ཅིག་ལགས། ད་དུས་ཅི་ཊེཌ་ཨེགསི་ཐིམ་ཕུག་ཟེར་མི་གི་ཏེ་གྲོས་བསྡུར་དང་གསལ་བཤད་ཀྱི་ལས་རིམ་ནང་ལུ་ད་རུང་འདི་ནང་ལུ་གསལ་བཤད་པ་འདི་ཚུ་ག་དང་ག་ར་ལྷོད་འོང་ག་ཟེར། ག་བཟུམ་ར་ཏེ་ཆོས་ཚན་འབད་རུང་ཡང་འདྲ་སྨོ་ལགས། མཁས་མཆོག་འབད་རུང་ཡང་འདྲ་ག་ཅི་ནང་མཁས་མཆོག་ཡོད་མི་འདི་ཚུ་ལྷོད་འོང་ག་ཟེར། ང་བཅས་ར་མི་སེར་ལ་ལུ་ཅིག་ང་བཅས་ར་བྱ་སྤུ་རིས་མི་གཅིག་མི་རྣོ་རིས་མི་གཅིག་ཟེར་དོ་བཟུམ་སྦེ་ལ་ལུ་ཅིག་སྤྲོ་བ་མི་འདྲ་ཡོདཔ་ལགས། ཏེ་ལ་ལུ་ཅིག་ད་ཨ་ནི་བཟུམ་ཅིག་འོང་དོ་ཟེར་བ་ཅིན་སྤྲོ་བ་བསྐྱེད་དེ་གི་སྦེ་བལྟ་ནི་གི་གོ་སྐབས་ཉན་ནི་གི་གོ་སྐབས་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ལེན་ནི་ཨིན་པས་ལགས། ད་ཨ་ནི་སྦེ་འབདཝ་ད་གསལ་བཤད་ག་བཟུམ་ར་འོང་དོ་ག་ཟེར་མི་འདི་མཁྱེན་དགོཔ་ཁག་ཆེ་ཟེར། ཏེ་དུས་ཅི་ཊེཌ་ཨེགསི་ཐིམ་ཕུག་ཟེར་མི་གི་ནང་ལུ་གསལ་བཤད་འབད་བ་ཅིན་ཏེ་མཁས་མཆོག་ག་བཟུམ་ར་འོང་དོ་ཟེར་མི་ཅིག། ལགས་ལགས་བཀའ་དྲིན་ཆེ་ལགས། ད་ནཱ་ལུ་ཨ་ནི་གནས་ཚུལ་བཟུམ་ཅིག་སྦེ་ཞུ་དགོ་པས། ང་བཅས་ཀྱིས་འདི་འགོ་འདྲེན་པ་འཐབ་ད་ལུ་ང་བཅས་ཚར་གཅིག་ཚར་གཅིག་འབད་ཡི། ད་འདི་ནང་ལུ་གསལ་བཤད་པ་ག་དེ་སྦེ་ཐོབ་ག་ཟེར། ལགས། དེ་ལས་ང་བཅས་ཀྱིས་ད་མི་སྡེ་གི་བརྡ་བརྒྱུད་ནང་ལས་ཕར་ང་བཅས་ཀྱིས་འདི་གསལ་བཤད་འབདཝ་ད་ལུ་ལྟ་མ་འབདཝ་ད་ལུ་ང་བཅས་ནང་ལུ་ང་བཅས་རྒྱལ་ཁབ་ནང་ལས་མ་བརྩི་བར་ཕྱི་ཁ་ལས་ར་ཡོད་པའི་ཁོང་མི་ངོམ་གསལ་བཤད་པ་ཁལ་བཞི་དང་གཅིག་གིས་བཅའ་མར་གཏོགས་ཡི་ལགས། དེ་འབདཝ་ད་ང་བཅས་ཀྱི་ཊེཌ་ཀྱི་ལམ་ལུགས་དང་འཁྲིལཝ་ད་ལུ་ང་བཅས་ཀྱིས་ཉིནམ་གཅིག་ནང་སྦེ་འབད་དགོ་པས་ལགས། ཉིནམ་གཅིག་ནང་འབདཝ་ད་ལུ་ཏེ་ང་བཅས་ཀྱིས་གསལ་བཤད་པ་ག་དེམ་ཅིག་བཙུགས་ནི་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ཀྱིས་བསྡོམས་ཀྱིས་མཐའ་མཇུག་ལུ་ཁོང་གསལ་བཤད་པ་11་ང་བཅས་གདམ་ཁ་རྐྱབ་ཅི་ལགས། མེན་15་ལགས། ཏེ་15་འབདཝ་ད་ཏེ་ད་ཅི་བདུན་ཕྲག་གཅིག་དང་གཉིས་ཀྱི་ཧེ་མ་ལུ་ང་བཅས་ར་ཕར་ད་རེས་ནངས་པ་ཨི་རན་དང་ཕར་ལས་ཕར་ལྟ་མ་དོ་འདུག་པ་སྨོ་ལགས། ལགས། ཨ་ནི་གི་སྐོར་ལས་སྦེ་འབད་ཞིནམ་ལས་སྦེ་ཏེ་ཁོང་གསལ་བཤད་པ་བཞི་དང་གཅིག་རྒྱབ་སྐྱོར་དགོཔ་ཐལ་ཟེར་ལགས། ཁོང་གི་ལགས། རྣམ་འགྱུར་འདི་ཚུ་ག་ར་ཆ་མེད་བྱོན་ཏེ་གིས་ལགས། ཏེ་ད་རེས་འབདཝ་ད་11་ད་11་ནང་ལས་ཡང་ང་བཅས་ར་རྒྱལ་ཁབ་ནང་ལས་གཉིས་ཡོད་ལགས། ཅེ་ང་བཅས་རྒྱལ་ཁབ་ནང་ལས་ཧེ་མ་འབད་བ་ཅིན་གསུམ་ཡོད། ད་ད་རེས་ང་བཅས་གཉིས་ཡོད། ལགས། ཏེ་དེ་ལས་དགུ་འདི་ང་བཅས་ར་ཡུལ་ཕྱི་རྒྱལ་ཁབ་ལས་ཨིན། ཨ་ནི་འབདཝ་ད་རྒྱལ་ཁབ་ནང་བརྩི་བ་ཅིན་ཡུལ་ཕྱི་རྒྱལ་ཁབ་ཡུལ་ཕྱི་བདུན་དང་གཅིག་འོང་སོང་མས་ལགས། རྒྱལ་ཁབ་མ་འདྲཝ། སོ་ནི་བསྡོམས་ཀྱིས་ང་བཅས་11་ཡོད། ཏེ་དེ་ལས་ཁོང་ག་ར་གསལ་བཤད་པ་འདི་ཚུ་ད་ཁོང་ར་གི་ཕྱེད་མ་པ་ད་ཨ་ནི་སྦེ་བལྟ་བ་ཅིན་ན་གཞོན་ལས་ང་བཅས་ར་གི་ལོ་ལས་སྦེ་བལྟ་བ་ཅིན་ད་གཞོན་ཤོས་ར་ཡོད་ཅི་ལོ་ཡོད་ཅི་32་དང་གཅིག་འོང་ནི་མས་ལགས། ལགས། ཏེ་རྒན་ཤོས་འབད་བ་ཅིན་ཡོད་ཅི་ལོ་ཡོད་ཅི་ཁལ་གསུམ་དང་ཕྱེད་ལྷགཔ་སྦེ་དེ་སྦེ་ཡོད་ཞུ་ནི་ལགས། ཏེ་ཁོང་ག་ར་རུང་གནམ་མེད་ས་མེད་ཕྱེད་ད་གཞོནམ་ཨིན་རུང་ར་གནམ་མེད་ས་མེད་ཉམས་མྱོང་ཡོད་པའི་དེ་ལས་རྒན་ཤོས་ཨིན་རུང་ར་ཏེ་ད་ག་ར་ཉམས་མྱོང་ཡོད་པའི་ཏེ་གནམ་མེད་ས་མེད་མ་འདྲཝ་སྦེ་ར་ལགས། མཆོག་ཏུ་གྱུར་པ་མཁས་པ་སྦེ་ར་དེ་སྦེ་ཡོད་ཟེར་ཏེ་དེ་སྦེ་ཞུ་ནི་ལགས། ལགས་སོ་ལགས། ད་ད་ལྟོ་ནཱ་གིས་གསུང་ཐངས་ལུ་བྱས་འབད་བ་ཅིན་ཏེ་དུས་ཅི་ཊེཌ་ཨེགསི་ཐིམ་ཕུག་ཟེར་ཏེ་ང་བཅས་ར་གསལ་བཤད་དང་གྲོས་བསྡུར་གྱི་ཏེ་ལས་རིམ་འདི་ནང་ལུ་གྲལ་ཁར་གཏོགས་མི་འདི་ཚུ་ཡང་ཆེ་བ་ཅིག་མཁས་དྲགས་ང་དང་དོ་ཟླ་བྱས་ཡོན་ཏན་ཡོད་མི་ཙང་ཙ་ར་ཨིན་དོ་བཟུམ་སྦེ་དེ་སྦེ་གསུངས་དེས་ལགས། ད་ཨ་ནི་འབདཝ་ད་འདི་ནང་ལུ་གྲལ་ཁར་གཏོགས་མི་འདི་ཚུ་ཡང་ལེ་ཤ་ཡོད་པའི་གི་ལོ་རྒྱུས་མས་སྨོ་ལགས། ཨ་ནི་འབདཝ་ད་ལུ་འདི་ནང་ལུ་གདམ་འཐུ་འདི་ཚུ་ལེགས་ཤོམ་སྦེ་མ་འབད་བ་ཅིན་ཏེ་ད་རུང་ཡང་འདི་ནང་ལུ་རག་རོག་འཛུལ་ནི་གི་ཉེན་ཁ་འདུག་ཟེར། ཏེ་ད་རུང་ཤེསཔ་དང་མ་ཤེསཔ་སླ་བསྲེ་ནི་གི་ཉེན་ཁ་འདུག་ཟེར། ད་ཨ་ནི་འབདཝ་ད་གདམ་འཐུ་འབད་ཐངས་ཀྱི་ལམ་ལུགས་ཅིག་ཡོད་ག་ཟེར་མི་ཅིག། གདམ་འཐུ་འབད་ཐངས་གནམ་མེད་ས་མེད་ལམ་ལུགས་ཡོད་ལགས། ནི་ལགས། ཊེཌ་ཀྱི་ཁོང་གི་གའིཌ་ལའིན་ཡོད་ལགས། ཁོང་གི་ལམ་ལུགས་སྒྲིག་གཞི་འདི་ཚུ་གནམ་མེད་ས་མེད་སྒྲིང་སྒྲི་སྦེ་འདུག་ལགས། སོ་ཨ་ནི་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཀྱི་བསྡོམས་ཀྱིས་ཡོད་ཅི་ཁོང་81་གིས་ང་བཅས་ལུ་ད་ཁོང་ནང་སྤྲོ་བ་ཡོད་ཟེར་ང་བཅས་ལུ་སྙན་ཞུ་གནངམ་ད་ལུ་ཅིག་ལགས། སྦེ། དེ་ལས་ང་བཅས་རའི་ཁ་ཐུག་ལས་ད་རུང་ཊེཌ་ཀྱི་གའིཌ་ལའིན་དང་སྒྲིག་གཞི་དང་འཁྲིལ་ཞིནམ་ལས་སྦེ་དེ་ལས་ང་བཅས་འདི་ནང་ལུ་བལྟ་ཞིནམ་ལས་སྦེ་ད་ག་འདི་འདི་ནང་ལུ་བཙག་འཐུ་འབད་ནི་ན་སོ་ང་བཅས་ཨ་ནི་སྒྲིག་གཞི་དང་འཁྲིལ་ཏེ་སྦེ་ར་འབད་ཡི་ཞུ་ནི་ལགས། ང་བཅས་མ་པ་ལཱ་ཁག་བཏང་ཡི་ལགས། ག་ཅི་སྨོ་ཟེར་བ་ཅིན་ད་སྤྲོ་བ་ཡོད་མི་ལེ་ཤ་ཅིག་ང་བཅས་ཀྱིས་དེ་སྦེ་ང་བཅས་ལུ་ལྷོད་འབད་ཞིནམ་ལས་དེ་འབདཝ་ད་ང་བཅས་ཀྱི་ནང་ལུ་ས་གོ་འདི་ད་ཅི་ཞུ་དོ་བཟུམ་སྦེ་15་ལས་ཀྱི་ང་བཅས་ཀྱིས་བཙུགས་མ་ཚུགས་ལགས། ལགས། ད་ཨ་ནི་འབདཝ་ད་གནམ་མེད་ས་མེད་ལཱ་ཁག་བཏང་ཡི། དེ་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་ཏེ་ར་འབད་ཡི། ཏེ་ག་ར་ང་བཅས་ཀྱིས་འདི་ད་ག་དེམ་ཅིག་འབད་རུང་ནཱ་གིས་གསུང་དོ་བཟུམ་སྦེ་ཕར་ཊེཌ་ཀྱི་ཧེཌ་ཀུ་ཝར་ཊར་ལས་ཁྱོད་ཀྱིས་ནཱ་གདམ་ཁ་ག་དེ་སྦེ་རྐྱབ་ཅི་ཟེར་བ་ཅིན་ང་བཅས་ཁ་ཐུག་ལས་ག་ར་བཏོན་ཆོག་ཆོག་སྦེ་ག་ར་ཁྲིག་ཁྲི་སྦེ་ཡོད་ཞུ་ནི་ལགས། ང་བཅས་ཀྱིས་ཁོང་ར་ཊེཌ་དང་ཊེཌ་ཨེགསི་གི་སྒྲིག་གཞི་དང་འཁྲིལ་ཏེ་སྦེ་ར་ཏེ་ང་བཅས་བཙག་འཐུ་དེ་སྦེ་འབད་ཡི་ཞུ་ནི་ལགས། ལགས། ད་ད་རེས་བཟུམ་ཅིག་འབད་བ་ཅིན་ཏེ་ས་གོ་གི་སྟབས་བདེཝ་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཁོང་ཏེ་གནམ་མེད་ས་མེད་ཅིག་གདམ་འཐུ་འབད་མ་ཚུགས་པའི་གི་ལོ་རྒྱུས་མས་ལགས། ཨིན་རུང་ཏེ་ཨ་ནི་བཟུམ་མཁས་པ་དང་ཡོན་ཏན་ཡོད་མི་ལྕོགས་གྲུབ་ཡོད་མི་འདི་ཚུ་ག་དེམ་ཅིག་འབོ་ཚུགས་ཚུགས་འབོ། ག་དེམ་ཅིག་གིས་གྲོས་བསྡུར་དང་གསལ་བཤད་འདི་ཚུ་འབད་ཚུགས་ཚུགསཔ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ལུ་ཕན་ཐོགས་པས། མ་འོངས་པའི་ན་གཞོན་འདི་ཚུ་ལུ་ཕན་ཐོགས་པས་ལགས། ད་ཨ་ནི་འབདཝ་ད་བསྟུད་མ་ལས་འགོ་འདྲེན་འཐབ་འདྲཝ་ཅིག་འབད་བ་ཅིན་ཏེ་ལེ་ཤ་ལུ་གོ་སྐབས་ཕུལ་ནི་གི་འཆར་གཞི་ཅིག་ཡོད་ག་ཟེར་མི་ཅིག་ལགས། ལགས། ཨིན་ལགས། ང་བཅས་ཁ་ཐུག་ལས་ད་ད་རེས་ཀྱི་ཊེཌ་ཨེགསི་ཐིམ་ཕུག་འདི་མཇུག་བསྡུ་ཚརཝ་ཅིག་ད་རུང་ང་བཅས་ཀྱིས་ད་ཟླཝ་གསུམ་དང་བཞི་གི་ཤུལ་ལས་ད་རུང་འགོ་འདྲེན་འཐབ་ནི་སྦེ་དེ་སྦེ་བཅའ་སྒྲིག་འདི་ཚུ་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཊེཌ་ཀྱི་ལམ་ལུགས་དང་འཁྲིལཝ་ད་ལུ་ང་བཅས་ཀྱིས་ཉིནམ་གཅིག་ལས་ཀྱི་ཨ་ནི་གསལ་བཤད་པ་འདི་ འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་བཞི་པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་མས། སྡེ་ཚན་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་17ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་20000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་སྤྱི་ཟླ་བཞི་པའི་སྤྱི་ཚེས་1ཉིན་མ་ཆུ་ཚོད་2དང་སྐར་མ་30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་དང་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་བཅང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་གཉིས་པའི་ཚེས་4ལས་ཚེས་9་སྤྱི་ཟླ་གསུམ་པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་དགོན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17964944དང་1711+0982ནང་ལུ་འབྲེལ་བ་འཐབ་གནང་ཟེར་མས། མགར་ས་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་གཉིས་པའི་གི་ཚེས་7ལས་10སྤྱི་ཟླ་གསུམ་པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་10མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་10མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། སྐུ་གཟུགས་བཟང་པོ་ལགས། ངེ་གི་མིང་ཚེ་རིང་གཡང་འཛོམས་ཨིན། ང་རྣམ་ཅོ་མ་གོ་མི་ཅིག་ཨིན། ང་དབང་གསལ་སྤེལ་ཁང་ནང་ལཱ་འབདཝ་ཨིན། བརྡ་དོན་སྤྲོད་ལེན་འདི་འགྲོ་བ་མིའི་གཞི་རྟེན་ཐོབ་དབང་ཅིག་ཨིན། ཨིན་རུང་ཁ་སྐད་ཀྱི་དཀའ་ངལ་ལུ་བརྟེན་རྣམ་ཅོ་མ་གོ་མི་དང་ཨ་ཙི་རེ་གོ་མི་ས་ཡ་ལས་གཅིག་འདི་དུས་རྒྱུན་དུ་གཅིག་གིས་གཅིག་འབྲེལ་བ་འཐབ་ནི་ལུ་གདོང་ལེན་བྱུང་དོ་ཡོདཔ་ཨིན། མ་གཞི་ལག་བརྡ་ཁ་སྐད་འདི་གིས་གདོང་ལེན་འདི་སེལ་ཚུགས་རུང་དོན་སྨན་ཅན་ཅིག་སྦེ་ལྷག་ནི་དང་ལག་ལེན་འཐབ་ཚུགས་ནིའི་དོན་ལུ་ཁག་ཆེ་བའི་མཐུན་རྐྱེན་དང་མཁོ་ཆས་ཚུ་ཚངམ་སྦེ་མིན་འདུག། འབྲུག་རྒྱལ་ཁབ་ནང་ཡང་ཁ་སྐད་ལས་བརྟེན་པའི་དཀའ་ངལ་བྱུང་སྟེ་ཡོད། དེ་ཡང་རྣམ་ཅོ་མ་གོ་མི་དང་ཨ་ཙི་རེ་གོ་མི་ཚུ་གིས་གནས་ཚུལ་ཚུ་ཐོབ་མ་ཚུགས་པའི་ཁར་རྣམ་ཅོ་གོ་མི་ཚུ་གི་གྲས་ལས་ལག་བརྡ་ཁ་སྐད་ཤེས་མི་ཉུང་སུ་ཅིག་ལས་བརྒལ་མིན་འདུག། བརྡ་དོན་སྤྲོད་ལེན་གྱི་གདོང་ལེན་སེལ་ནིའི་དོན་ལུ་སྤྱི་ལོ་2023ལུ་བྷུ་ཊཱན་ཕའུན་ཌེ་ཤཱན་གྱི་རྒྱབ་སྐྱོར་གྱི་ཐོག་ལས་ང་བཅས་ཀྱིས་འགྲུལ་འཕྲིན་ཨེཔ་བཟོ་བཀོད་ཀྱི་ཐོག་ལུ་འབྲུག་གི་ལག་བརྡ་ཁ་སྐད་ཀྱི་ཨེཔ་BHSL ཟེར་མི་ཅིག་གསར་བཏོན་འབད་དེ་ཡོད། དེ་ཡང་མི་སེར་ག་ར་གིས་འབྲུག་གི་ལག་བརྡ་ཁ་སྐད་ལྷབ་སྦྱང་འབད་ནི་དང་བརྡ་དོན་སྤྲོད་ལེན་འབད་ཚུགས་ནིའི་དོན་ལུ་ཨིན། དེ་མ་ཚད་དུས་ཅི་ཡང་བྷུ་ཊཱན་ཕའུན་ཌེ་ཤཱན་གྱི་རྒྱབ་སྐྱོར་ཐོག་ལས་འབྲུག་གི་ལག་བརྡ་ཁ་སྐད་ཀྱི་རིམ་ལུགས་BHSL ཨེཔ་གི་ཆ་ཤས་གསརཔ་ཐེབས་བཙུགས་ཏེ་ཡོད། འབྲུག་གི་ལག་བརྡ་ཁ་སྐད་ཨེཔ་ཀྱི་ཁྱད་རྣམ་གཙོ་བོ། ཉིན་ལྟར་བཞིན་དུ་མིང་ཚིག་དབྱེ་ཁག་སྦེ་བཟོ་སྟེ་ཡོད་མི་ལས་མིང་ཚིག་གསརཔ་ཚུ་ལྷབ་སྦྱང་འབད་ཚུགསཔ་མ་ཚད་དེ་གི་གོ་བ་དང་དབྱེ་ཞིབ་འབད་ནིའི་དོན་ལུ་རིགས་བསྡུར་ཚུ་འབད་ནི་ཡོད། བྱེད་ཚིག་ཚུ་ལས་སྤྱིར་བཏང་གི་གནས་ཚད་ནང་ལུ་བརྡ་དོན་སྤྲོད་ལེན་འབད་ནི་ལྷབ་ཚུགས། ང་བཅས་ཀྱིས་སྐད་ཡིག་གི་དོན་བརྗོད་ཀྱི་དབྱེ་ཁག་ཡང་བཟོ་སྟེ་ཡོདཔ་ཨིན། དེའི་ནང་ལས་འབྲུག་གི་ལག་བརྡ་ཁ་སྐད་འདི་གསུང་གི་ཐོག་ལས་ལྷབ་ཚུགས་ནི་དང་། ལག་བརྡ་གི་ཐོག་ལས་ལག་བརྡ་ཁ་སྐད་དང་རྣམ་ཅོ་མ་གོ་མི་ཚུ་གི་སྐོར་ལས་གློག་ཐུང་ཚུ་བཟོ་སྟེ་ཡོདཔ་ཨིན། བརྡ་དོན་སྤྲོད་ལེན་གྱི་གདོང་ལེན་སེལ་ཏེ་གྲལ་འཛུགས་བཟོ་ནིའི་དོན་ལུ་འབྲུག་གི་ལག་བརྡ་ཁ་སྐད་ཀྱི་ཨེཔ་ཡོདཔ་ལས་རྣམ་ཅོ་མ་གོ་མི་དང་ཨ་ཙི་རེ་གོ་མི་དེ་ལས་སློབ་དཔོན་དང་ཕམ་ག་ཨིན་རུང་འབྲུག་གི་ལག་བརྡ་ཁ་སྐད་ལྷབ་སྦྱང་འབད་ནི་དང་འདོད་ཡོད་པ་ཅིན་ད་རིས་ར་འབྲུག་གི་ལག་བརྡ་ཁ་སྐད་ཀྱི་ཨེཔ་འདི་ཕབ་ལེན་མཛད་དེ་ ང་བཅས་རའི་མི་སྡེ་ནང་ཕན་ཚུན་གཅིག་གིས་གཅིག་ལུ་ཧ་གོ་ཚུགསཔ་བཟོ་ནི་གྲོགས་རམ་མཛད་གནང་། བརྡ་དོན་སྤྲོད་ལེན་འབད་ནི་འདི་གདོང་ལེན་ཅན་ཅིག་མེནམ་ལས་ང་བཅས་ག་ར་གིས་རང་བཞིན་གྱིས་བརྡ་སྤྲོད་འབད་ཚུགས་པའི་ཡིད་ཆེས་བསྐྱེད་དོ། འབྲུག་གི་ལག་བརྡ་ཁ་སྐད་ཀྱི་ཨེཔ་འདི་གིས་ལག་བརྡ་རྐྱངམ་ཅིག་སྟོནམ་མེན་པར་གོ་ཤེས་བསམ་ཤེས་ནི་དང་གཞན་གྱི་སྐོར་ལས་ཧ་གོ་སྟེ་ཚོར་བ་བརྗེ་སོར་འབད་ནི་དེ་ལས་ཕན་ཚུན་འབྲེལ་བ་བཟོ་ནི་ཚུ་གི་སྐོར་ལས་སྟོནམ་ཨིན། བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Yeshi Gyaltshen and you're watching the English news on BBS. First, the headlines. Government outlining fuel-saving measures amid global energy crisis. Betel nut prices surge despite GST cut. Price hike blamed on imports from India, not local traders. And under-20 national football team ready for SAFF Championship in Maldives. Now the details. As global fuel prices continue to rise amid the ongoing US-Israel conflict with Iran, Bhutan has outlined measures such as work from home arrangements and prioritized fuel rationing to reduce fuel consumption. The Ministry of Industry, Commerce and Employment is also working on additional fiscal interventions if the situation worsens or fuel supply is disrupted. Any short of this gasoline, but not. The Industry, Commerce and Employment Ministry said current fuel reserves can adequately cover any emergencies, including supply disruptions. The ministry added that it will roll out the measures to conserve fuel reserves if the global energy crisis worsens. Meanwhile, neighboring countries in the region have implemented measures to save fuel consumption. Sri Lanka has moved to a 4-day work week as part of emergency measures to conserve fuel reserves. The newly implemented 4-day work week will extend to educational institutions, including schools and universities. Essential services such as healthcare, ports and emergency operations, however, will continue to function as usual. Motorists in Sri Lanka are now required to register for a national fuel pass, which limits purchases to 15 liters for private cars and 5 liters for motorcycles. Similarly, government offices in the Philippines have moved to a 4-day work week. Officials in Thailand and Vietnam have been encouraged to work from home and limit travel, and Myanmar's government has imposed alternating driving days. On Monday, Pakistani Prime Minister Shehbaz Sharif announced a 4-day work week for the public sector and a 2-week national school closure to minimize the consumption of energy products. The crisis, which has disrupted global oil supply routes, is already pushing crude prices above $100 per barrel and triggering widespread economic concerns. The situation has been worsened by instability in the Strait of Hormuz, a critical route through which nearly 20% of the world's oil supply passes, raising fears of prolonged shortages and global inflation. Samten Dolkar, BBS News. As tensions continue across parts of the Middle East, the Ministry of Foreign Affairs and External Trade said that all Bhutanese nationals in the Gulf region are safe. More than 7,300 have already registered with the Royal Bhutanese Embassy in Kuwait. Officials said that even with the security situation uncertain, most people are carrying on with their daily lives. Bhutanese in the Gulf continue to live largely unaffected amid regional tensions. The Ministry of Foreign Affairs and External Trade estimates around 7,861 Bhutanese are residing across Gulf Cooperation Council countries. As of yesterday, more than 7,300 Bhutanese have registered with the Kuwait Embassy, up from 6,790 on March 6. Officials said this growing registration is critical as it enables authorities to quickly reach citizens during emergencies. While almost everyone is believed to have registered, the ministry continues to urge the remaining individuals to do so. On the ground, daily life appears largely stable. Most Bhutanese nationals are reported continuing their regular work, with no major disruptions reported in access to food, transport, or accommodation. ཀུ་ཝེཊ་གི་གནས་སྟངས་འབད་བ་ཅིན་ཧེ་མ་དང་ The situation here in Kuwait is normal for now, and we cannot interpret how it could go in the future. We're still going to work and no one has been directly affected. འདི་ག་དེ་སྦེ་འབྱུང་སྲིད་ག་ཟེར། The largest Bhutanese population remains in Kuwait, followed by the United Arab Emirates, Qatar, Bahrain, and Oman. According to the ministry, feedback from the Bhutanese community has been mixed. Some are seeking to return home, particularly those who have completed contracts or resigned, while others are choosing to continue working. Meanwhile, Bhutanese currently on vacation in Bhutan are inquiring about when they can return to their jobs in the region. འབྲུག་མི་ག་ར་ཡར་འབྲུག་རྒྱལ་ཁབ་ནང་ལུ། There are people here who want to return to their country. For example, the Kuwait government has arranged bus services that will go to Saudi from Kuwait, and then people can board flight from Saudi to Delhi. ཨ་ནི་བཟོ་སྟེ་འདུག། ཡར་འབྲུག་རྒྱལ་ཁབ་འབད་བ་ཅིན། Authorities say they will continue to closely monitor the situation and work through embassies to ensure the safety and well-being of all Bhutanese nationals in the region. This is Kinley Bidha for BBS News. Nearly 560 students have benefited from the ESP education loan scheme as of last month. Half of them are pursuing nursing courses, reflecting a growing interest in the healthcare sector. The government initiated the scheme to encourage students to pursue undergraduate, degree or TVET courses in Bhutan and India. The students are enrolled across 47 colleges and institutes, 15 in Bhutan and 32 in India. The loan can be accessed through the Bank of Bhutan for students under 25. On average, each student has taken a loan of about 800,000 ngultrum with an interest rate of 4% per annum. This loan is based on merit, combined with a family income ceiling of 500,000 ngultrum per year, ensuring that support reaches actually students from genuinely low-income households. Secondly, the scheme is not restricted to one child per family, but rather if two or even three children from the same low-income household qualify on merit, but lack financial means, they can also have access to this loan. The government allocated 600 million ngultrum for the ESP education loan scheme. Students who have successfully completed class 12 can get the loan, provided they have a guarantor who can either be their parents, relatives, or guardians. The biggest barrier preventing capable young people from pursuing higher education or training abroad was not necessarily based on merit, but rather access to finance. So therefore, from the government side, to address this problem more structurally, last year, June 2025, Education and Training Loan Scheme under the ESP was launched. The secretary added that the government has carefully designed the scheme to ensure it does not increase youth migration to Australia. During the design of this program, it became clear that students seeking education in destination countries like Australia already have considerable access to financing, I think, through banks and private financial institutions, and often, you know, facilitated by education consultancies themselves. Students can begin repaying the loans one year after completing their courses. However, in cases of non-completion, withdrawal, or discontinuation of studies, repayment must begin immediately after notifying the bank. If each student takes 800,000 ngultrum, the remaining amount can fund around 200 more students. The continuity of the scheme will depend on its impact after the current cycle ends. This is Kinzang Lhaden, BBS News. When the government reduced sales tax on betel nut and betel leaves to a uniform 5% goods and services tax, many expected prices to fall. Instead, prices in Thimphu have increased. The Competition and Consumer Affairs Authority says the rise is not due to local overpricing, but because of higher import costs from India, where Bhutan sources most of its betel nuts and leaves. Retailers say costs have increased sharply. A retailer in Thimphu used to buy 80 pieces or a pon of peeled betel nut for between 150 and 200 ngultrum last year under the previous tax regime, which attracted a 30% sales tax on betel nuts and 10% on betel leaves. Today, the same quantity costs between 500 and 800 ngultrum. Betel leaves have also become more expensive. A bundle of 100 leaves now costs between 320 and 500 ngultrum, up from less than 280 ngultrum previously. To cope, retailers have adjusted their sales. Some now reduce the number of pieces in a packet while keeping the price unchanged. For example, a packet sold for 50 ngultrum may now contain one piece less. A market price analysis by the Competition and Consumer Affairs Authority found similar trends. Packets of Mitha Pata that once contained seven pieces now have six, while Bangla Pata packets have dropped from eight pieces to seven. When we reduce the number of pieces in a Doma packet, customers complain and ask whether it is due to GST. So instead, I keep the number of pieces the same but make the sizes slightly smaller. When we sell the new stocks for 400 and the old stocks for 500 ngultrum, customers are often shocked and question us about the prices. But we can't help it, as the prices have already increased at the source. Consumers are feeling the impact. The prices have increased now. For the packaged ones, the price remains the same, while the number of pieces has decreased. And 80 pieces of betel nut, which used to cost around 150 ngultrum, now cost between 360 and 450 ngultrum. The Competition and Consumer Affairs Authority says the price rise originates in India, as Bhutan relies heavily on imports. The country imported nearly 325,000 kilograms of betel nut and 1 million kilograms of betel leaves last year. Import duty ཟེར་སླབ་མས་པ་ལགས། ཨ་ནི་འདི་ India's 100% import duty on areca nuts is one factor driving up prices, which is meant to protect Indian farmers from import from Sri Lanka and Bangladesh. Another factor is the outbreak of yellow leaf disease, which has reduced overall production. ཅིག་འབདཝ་ད་ལུ་ང་བཅས་ཀྱིས་ Officials also note that exporters may have raised prices in anticipation of Bhutan's GST reduction. For now, the authority has found no evidence of price manipulation among Bhutanese traders. It says sustained consumer relief will depend on better monitoring of import prices, diversifying supply sources, and improving public awareness. Import pricing ཟེར་སླབ་མས་པ་ལགས། It is important for the government to monitor areca nut prices, both wholesale and retail, at the source. Additionally, with GST newly implemented in the country, the DRC should strengthen the taxation system while ensuring adequate public awareness. ཁག་ཆེ་ཟེར་ཞུ་ནི་སྦེ་ཨིན་ལགས། The authority also urges the public to report any unfair pricing practices, which will be addressed under the Consumer Protection Act of Bhutan. This is Kinzang Lhaden, BBS News. Upholding the High Court's judgment, the Supreme Court sentenced Lekden D Dorji to life imprisonment for the murder of a 25-year-old woman at Changangkha in Thimphu. The incident occurred in March 2024. The Supreme Court dismissed Lekden D Dorji's appeal, arguing that he suffered from significant intellectual disability associated with autism spectrum disorder and was therefore mentally incompetent at the time of the offense. The national under-20 football team is gearing up for the SAFF Championship, which will begin in the Maldives from Monday. The tournament will feature seven South Asian nations, including Bhutan, India, Nepal, Bangladesh, Pakistan, and host Maldives. The team will depart on Friday. The Bhutan under-20 national team has trained intensively over the past few months. Players say they feel ready and eager to make their mark, having built strong chemistry for playing together for more than 3 years. Although a few members joined only last year, the squad has gained valuable experience by competing in the BOB Bhutan Premier League qualifiers as part of their preparations. We have prepared well over the past 2 to 3 months, and our participation in the BPL qualifiers has further strengthened our readiness. Having played together for more than 3 years, we have built strong team bonding and we aim to win the SAFF Championship. ཊིམ་བོན་ཌིང་འདི་ཚུ་ལེགས་ཤོམ་སྦེ་ར་ཡོད་ཞུ་ནི། ཏེ་ང་བཅས་ར་གི་རེ་བ་དང་རེ་ཆེ་ཟེར་རུང་མར་འགྱོ་སྦེ། Our main goal for this championship is to win the title. Beyond that, we aim to represent our country's unique values by demonstrating exemplary manners and sportsmanship to other teams. རོགས་ལུ་དཔེ་ཆ་བཏུབ་སྦེ་རྒྱལ་ཁབ་ཅིག་ལུ་ང་བཅས་ར་གི་ཁོང་ལུ་དཔེ་དེ་བཟུམ་སྦེ་སྟོན་ནི་ཟེར་ཞུ་ནི། This year གི་སི་ཀོཌ་ནང་འབད་རུང་last year གི་པི་ལེ་ཡར། We have many experienced players in this year's squad, and they are mentally and physically ready. We also have some new players selected last December, and we hope they will perform well. ད་ཨ་ནི་གི་ཁོང་གིས་པི་རི་པེར་ལེགས་ཤོམ་འབད་དེ་ཟེར་ཞུ་ནི་ལགས། Bhutan is in Group A with Nepal, Sri Lanka, and hosts Maldives, while Group B features Bangladesh, India, and Pakistan. Bhutan will open their campaign against Nepal on Monday before facing the Maldives on Wednesday and Sri Lanka on Friday. The SAFF Under-20 tournaments follows a two-group format, with the top two teams from each group progressing to the semi-finals. The final will take place on the 3rd of next month. Namgay Wangdi, BBS News. And the under-19 women's national cricket team has begun an intensive training camp at the Gelephu International Cricket Ground. The young cricketers are preparing for the ICC Under-19 Women's T20 World Cup Qualifier Asia 2026 to be held in Hong Kong, China next month. As the evening sun sets over the Gelephu International Cricket Ground, Bhutan's young cricketers are already deep into training. 14 players selected from the recent national selection camp in Thimphu have gathered here for the training camp that will continue until the 6th of April. The players are spending hours sharpening their fieldings and catching skills, practicing throws, and improving coordination on the field. Head coach Kencho Norbu says the team will focus on improving both technical skills and match strategies during the 3-week training camp. Evening ནང་ང་བཅས་ཀྱིས་ནཱ་ཊེ་ནིང་། We train for about 2 hours every evening, and we have a 3-week training camp here in Gelephu. During this time, we are focusing on improving the players' skills and tactical understanding. We are positive and looking forward to giving a strong fight against our opponents. ང་བཅས་ཀྱིས་འབད་ཚུགསཔ་སྦེ་ར་རྩ་འགེངས་ནི་སྦེ་ར་ཨིན། Likewise, players say they are determined to give their best and compete strongly in the upcoming matches. ང་བཅས་བུམོ་གི་བུམོ། Our goal is to win every match in the competition. Looking at the team, I am confident that we can compete well and give a strong challenge to all our opponents. We will give 100% in the qualifiers. ང་བཅས་ཁ་ཐུག་གི་100%ཨིན། After the training camp in Gelephu, the team will travel to Thailand to compete in a five-nation under-19 women's T20 series from the 11th to the 19th of April. The tournament will serve as a preparation before the team heads to Hong Kong for the ICC Under-19 Women's T20 World Cup Qualifier Asia 2026 from the 28th to the 29th of April. Placed in Pool A, Bhutan will face Thailand, Myanmar, and Kuwait. The ICC Under-19 Women's T20 World Cup 2027 will be jointly hosted by Bangladesh and Nepal next year. For Pasang Dorji in Gelephu, this is Singye Dema, BBS News. A reminder of the headlines. Government outlining fuel-saving measures amid global energy crisis. Betel nut prices surge despite GST cut. Price hike blamed on imports from India, not local traders. And under-20 national football team ready for SAFF Championship in Maldives. In the weather forecast, mostly cloudy weather with light rain is expected over the country tomorrow. The weather over the weekend will likely remain mostly cloudy to cloudy with light to moderate rainfall expected over the country. Light snowfall is also expected over high altitude areas and passes. Thunderstorms and wind gusts are likely over isolated places of the country during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, The Radical Theory of Life's Origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzang Pola and a very warm welcome to this BBS program. I'm Kinzang Lhaden. After nearly a decade, TEDx Thimphu is returning on this coming Friday, which is on the 20th of this month, offering a platform to discuss ideas worth sharing and connecting Bhutanese voices with global ideas and audiences. To discuss more on this, I'm joined by Dorji Dhradhul, the organizer of the event, TEDx Thimphu 2026. Welcome to the program, la. To begin with, could you briefly tell us what is TEDx Thimphu and what a TED Talk generally represents, la? Yes, thank you very much, Kinzang, and also to Bhutan Broadcasting Service for giving us this platform, and also very timely because, as you have just informed, TEDx Thimphu will be happening on 20th March, which is this coming Friday. So thank you very much, la. Now, TED or TEDx. TED is a global platform, is a global organization, and similarly, TEDx is also. Now, of course, I'm sure most viewers will know, but still then I'd just like to take this opportunity in giving a little bit more on TED and TEDx. Now, TED, as I said, is basically what this TED word stands for is T is for technology, and E is for entertainment, and D is for design. So when they started this movement, basically they wanted to spread the ideas, new ideas, related to these three big areas, technology, entertainment, and design. And as a TED Talk, as you can see, you must have seen normally, in the media, you'll see two different formats. One is TED without X, then another one is TED with X. Now, TED Talks are basically, yeah, basically, I mean, TED and TEDx, they organize talks. And now, as a TED, then it is an event that is organized by the headquarter, based in London, I think. And they organize that, TED. Whereas TEDx is same like a TED talk. And the concept, the format, it will be same, but only difference is TEDx, when it is TEDx, then the organizer becomes a different people. I mean, not necessarily, not from the TED headquarter. So, like, for example, in TEDx Thimphu, as you can see, TEDx Thimphu means the organizer is somebody, someone from Thimphu. Yeah, so this time I am the organizer for a TEDx Thimphu, and X stands for actually that. X actually stands for independently organized. So X, so TEDx Thimphu means, so, the TED talk given in Thimphu, independently organized by a licensee in Thimphu. And of course, I have also received this license to organize this TEDx Thimphu la. Nice. And the main objective of TED or TEDx talks is basically, I mean, the slogan for TED and TEDx is ideas worth spreading. So as I said, ideas, new ideas related to technology, entertainment, and design. If there's anything new that is worth spreading, so that will become a part of our TED Talks la. Yes. And TEDx Thimphu, it has happened in the past, and it's almost a decade that it has not been organized la. So what was the reason for not being able to organize it after once it was done la? Yes la. That's right. And as you said, I think before, more than a decade ago, I think there were two TEDx Thimphu were organized la. And of course, I tried to get in touch with those earlier organizers, but I really could not get in touch with them. So I really don't know what happened to the earlier organizer, because now presently I am the organizer, so I am the licensee la. So, you know, it was indeed quite a long gap. But since last year, I've been processing, trying to organize this, so finally I could get this license and I'm organizing. So I really don't know why there was such a long gap. Yes. Yes. You have shared that TEDx and TED Talks are to discuss ideas worth spreading ལགས། And what is the objective for you to organize this event this year, TEDx Thimphu ལགས? Yes. No, thank you very much. So basically, I started to believe that Bhutan, our country, has been undergoing a big transformation since last couple of years. Especially great initiatives coming from our Golden Throne and also from the royal government. And specifically, if I may cite, for example, the Gelephu Mindfulness City is such a big work of creativity. And this is going to be a city first of its kind in the world, and which is going to be a gift from Bhutan to the world. I mean, how a city in 21st century and beyond should be. That is in perfect harmony with the nature, with your principles of sustainability, spiritualism, and sustainability. So I thought such great initiatives are happening from Bhutan, meaning we are undergoing through such a big transformation. So this is also a new idea, as I said, the Gelephu Mindfulness City. Similarly, there are so many great initiatives coming from Golden Throne, and all are new. So I thought it is only, if not late, it is very timely that we organize this TEDx Thimphu, because as we have just discussed, TED is all about spreading ideas worth spreading. Yeah, so Gelephu Mindfulness City, the other big, great ideas that are coming from Bhutan, these are definitely worth sharing. So this has really inspired me. This has really motivated me. Now, if we bring TEDx to Thimphu, into Bhutan, basically, then it would be in line with the principles of TEDx, the objectives of TEDx. There could be new ideas that could be spread to the world. So that is the main inspiration, meaning from the Golden Throne, such great initiatives are coming, and then even from us as a normal citizens, maybe we should also play an active role. So from my side, this is kind of a humble contribution or supporting the great initiatives that are coming from the Golden Throne and from the royal government. So basically, TEDx Thimphu, when we organize this, there will be speakers coming from all over the world, and also it will be an opportunity for Bhutanese to share our ideas with the world. Yes. Now, as you have just highlighted that great initiatives are coming from the Golden Throne, and now it's a time where local tourism is being promoted ལགས། And as the organizer of the TEDx Thimphu, why did you choose the capital for this event to be organized ལགས? Yeah, I think that's a very good question. I've not thought about that. I mean, why I didn't choose other? But since now you have asked this, I think I have to give you an answer. So it will be a, I mean, I never thought of this question. So most probably, I think the reason why I chose Thimphu is because I happen to be residing in Thimphu, and also, as a rule of a TEDx, an organizer has to be a resident of that place. So that is another kind of a reason why it was decided in Thimphu. And more important, I would say, while I have not thought about it, Thimphu, as you know, is the capital of our country. And when we say Thimphu, basically it would represent Bhutan in the global space. So therefore, maybe that's the reason, I guess. Yes. And the TEDx Thimphu's this year's theme is Gross Global Inspiration ལགས། What inspired this theme, and could you elaborate on this theme ལགས? Yeah. So in a little way, we have already touched this. You know, what really inspired me to propose this TEDx Thimphu. One is, as I said, a lot of great initiatives, creativity coming from the Golden Throne and from the government, and also TED and TEDx is also about new ideas. So it matches very well. So that is one inspiration. The second inspiration is TEDx is not just about that one day event. So when we organize TEDx in a place like in Thimphu, it would bring so many other, you know, benefits. Like, for example, as you already mentioned, tourism. You said, why not in other part? When we say, What you meant is that since we are trying to promote domestic tourism, if TEDx was happening in maybe Paro, maybe Paro would be highlighted. So this is what I'm meaning. So, but at the national level, at the country level, when we organize TEDx in Thimphu, that means in Bhutan, so tourism is also going to benefit. Because I'm sure you know this, but I just want to share that. So after this event, you know, we have, you know, once the speakers have, I mean, after the event, we would curate those speeches, and then we submit to the TED headquarter, and then almost like 99% it is confirmed that it will be posted on the TED YouTube platform. So therefore, it will go global. So the whole world is going to view those speeches. And then, just by the way, Bhutan is going to be featured there. So therefore, it is going to be a big boost to our tourism also. Then secondly, the other benefit would be TEDx would also give a platform for Bhutanese speakers, for Bhutanese thought leaders, for Bhutanese students, for Bhutanese citizens to share their ideas. If they have any new ideas, definitely now they are going to have new ideas. So it will give a platform for Bhutanese to share their new ideas with the world. As I said, these are going to be a global, will be hosted on a global platform. That is second. Bhutanese ideas, Bhutanese people getting this opportunity, this platform at the global stage. Yeah, that is the second one. Third is also for Bhutan. We, like for instance, this time we have speakers from outside, international speakers. So it is also an opportunity for Bhutanese to listen to, in our own country, speakers from other countries. They would come with the different new ideas. So that is the third one. And to me, the most important is the fourth one. The fourth inspiration or the reason would be, I'm hoping, I'm humbly hoping that in due course of time, the ultimate benefit or objective of organizing TEDx Thimphu would be to create Bhutan, to make Bhutan as that place or a space for a global mind to come to Bhutan and then spread their great ideas from Bhutan. So therefore, Bhutan would become that kind of a space. So in due course of time, if my wishes comes true, then the great thought leaders in the world, they would aspire to come to Bhutan, aspire to come to TEDx Thimphu and then give a talk. And then from Bhutan, the ideas would spread to the world. So this is my vision and my dream. So these are the four main, whether you like to call this as an inspiration or the reason for organizing TEDx la. TEDx, sorry. It is evident that international speakers are going to come to this event. So what kind of subjects or ideas can audiences expect from these international speakers la? Yes. So all TEDx event has to have a theme when we apply for your license. So as you have already highlighted, our theme is Grows Global Inspiration. So, which has been, of course, besides the three, four reasons I have already highlighted, it is, of course, definitely inspired by our unique development philosophy of gross national happiness. So now all these speakers, whether it is the international speakers or Bhutanese speakers, they have to be, their speeches, their talk has to be aligned with this theme. So what is there in your talk that have something inspirational to the whole world? So therefore, grows global inspiration, meaning, so, but having said this, of course, I already have an access to their speeches because we have to go through this whole process. They have to submit their script, and it's a long process, and then finally we approve their scripts. So therefore, I have a fairly good idea of their talks. So, of course, I will definitely not have any time to dwell in detail, but in general, I would like to say we have 11 speakers this time for the TEDx, and all 11 speakers have their own very unique subject that they are covering, and which is, of course, definitely linked to the theme of gross global inspiration. Like, if I may say, I just remember one talk. So one of our speaker is going to talk on a subject or a title known as Money as a Medicine. Money as a Medicine. So that's going to be a very interesting talk. So Maybe I will not share all because I think I would like to keep this as a suspense. And there are going to be all 11 talks are great talks. Yes. It will be definitely able to inspire not only Bhutanese, we are hoping the whole world. Money as medicine, it sounds interesting because there's a meme on social media going viral that to every disease or stress, the cure is moneycetamol, like paracetamol. Oh, I see. That's interesting. Moneycetamol, yeah. And is it open to public? Can any Bhutanese walk in, or do they have to register in advance to attend this event? Okay, so thank you very much. Yeah, as I said earlier, this show is very timely because this would give an opportunity for people interested to, you know, to come and attend. Yes, it's open to public, but of course we are organizing this in Royal University of Bhutan, and Royal University of Bhutan has been very kind to support us. So we will be hosting there. So of course it has a limited seating capacity. I think it would fit around maybe 300, 400. So yeah, so all are invited, but of course there is also, as per the TET guidelines, there is a nominal fee actually to come to attend this. And like in other countries, the minimum is 100 USD to attend a talk. But here, of course, we are not charging that. We are just, as a token, as per the guidelines. So our fees is just about 599. Yes. Per individual. Yes, per individual. But for the students, definitely it's going to be free. So for an adult, if you want, and also this can be, you can register online. We already have a TEDx website, social media. We have already even an event director. We have a lot of volunteers. So you can always contact us and you can get yourself a seat there. Or if you are not able to get registered or get a ticket on, but please, I mean, you can walk to the venue and we will definitely facilitate la. So we would definitely like to welcome each and everyone, those who are especially in Thimphu, to come and join us. Yes. TEDx Thimphu is a one-day event la. So after that, now, at the event, great ideas will be shared, discussed, and conversations will be held. But after the event, what happens la? As the organizer, how will you make these ideas, great ideas, come into reality la? Yes, so you're right. But this time, it is a two-day event. The first day is, the talk is just on the first day. Second day, we have another very wonderful program. It will be a workshop, an immersive workshop that will be hosted by one of our TED speakers, in fact. So, of course, so this will be not directly follow up to the TED, I mean, the speeches of the first day. But coming to your question, as a TEDx organizer in Thimphu, first and foremost, as I said, all these talks will be curated within a given deadline. Then we submit it to the TED headquarters, and then they will host it on their platform. Now, as you can see, some talks go really viral. So we are also hoping of 11, maybe at least few of them will go viral. So it would really depend on the, you know, how popular or how interesting those talks will be. So if some of them becomes really interesting, it can really go viral. So that is the biggest kind of a follow-up. That is the biggest kind of a follow-up that we'll be doing. And also, besides that, what we are also going to do is we are all again going to plan for the next TEDx Thimphu, and it could happen maybe after 3 months or maybe after 4 or 5 months. So that will be another follow-up. And also, TEDx Thimphu, as I said earlier, is not just going to be one-time event. We will continue to with this initiative, and we'll be organizing some other events, not directly related or as a TEDx event, but something related to that la. Yes. So, being the organizer of TEDx Thimphu, what were some of the challenges you encountered la? Yes, thank you very much. So, yes, a couple of challenges, like for any new event. So, first is, I still feel that apparently the idea of TEDx platform is not so common with our people here. So, we had to do a lot of convincing, especially to our prospective potential sponsors and partners. So, that was one. And also in general, I think, I don't know, I get a feeling that TED or TEDx is not so well known. So, that is the first challenge. The second is, TEDx, as I said, X stands for independently organized. So, we don't get any financial support from the TED headquarters or TEDx. So, we have to, that meaning, So we as an organizer, we have to mobilize, we have to raise our own fund. And you know, to organize such an event, we definitely need a fund. So we had to really go for begging for funds, and it was quite a tough challenge. And some potential sponsors, partners we approached, it was quite difficult. We have to do a lot of follow-ups, and of course, then at the end, some of them were not able to provide us. But finally, luckily, of course, we have some few organizations who came, who believed in us, in our objectives, in our inspiration. So I'd like to take this opportunity in thanking all those supporters and sponsors who is part of us, and with their support only we could bring this TEDx Thimphu to life. So I really want to take this opportunity in thanking all our sponsors, and they are already featured on our website. So if you are interested to know who are our sponsors, they are already on the website la. And I also like to request that those who have not been able to support this time, as I said earlier, we will be organizing next TEDx Thimphu, and we look forward to your support next time la. That's all la. Thank you for your time and explaining us everything about TEDx Thimphu la. And I hope that it trigger inspiring ideas and these ideas come into reality la. Thank you for your time. Thank you. And to all the viewers, thank you for watching. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the plan period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Drukair Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, The Radical Theory of Life's Origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labor market outcomes in Bhutan. As part of this initiative, the Labor Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labor market information system and provide a clear, gender-sensitive understanding of Bhutan's labor market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzangpo, I'm Yeshi Gyaltshen and you're watching the English news on BBS. First, the headlines. Government outlining fuel-saving measures amid global energy crisis. Betel nut prices surge despite GST cut. Price hike blamed on imports from India, not local traders. And under-20 national football team ready for SAFF Championship in Maldives. Now the details. As global fuel prices continue to rise amid the ongoing US-Israel conflict with Iran, Bhutan has outlined measures such as work from home arrangements and prioritized fuel rationing to reduce fuel consumption. The Ministry of Industry, Commerce and Employment is also working on additional fiscal interventions if the situation worsens or fuel supply is disrupted. Any short of this gasoline, but not. The Industry, Commerce and Employment Ministry said current fuel reserves can adequately cover any emergencies, including supply disruptions. The ministry added that it will roll out the measures to conserve fuel reserves if the global energy crisis worsens. Meanwhile, neighboring countries in the region have implemented measures to save fuel consumption. Sri Lanka has moved to a 4-day work week as part of emergency measures to conserve fuel reserves. The newly implemented 4-day work week will extend to educational institutions, including schools and universities. Essential services such as healthcare, ports and emergency operations, however, will continue to function as usual. Motorists in Sri Lanka are now required to register for a national fuel pass, which limits purchases to 15 liters for private cars and 5 liters for motorcycles. Similarly, government offices in the Philippines have moved to a 4-day work week. Officials in Thailand and Vietnam have been encouraged to work from home and limit travel, and Myanmar's government has imposed alternating driving days. On Monday, Pakistani Prime Minister Shehbaz Sharif announced a 4-day work week for the public sector and a 2-week national school closure to minimize the consumption of energy products. The crisis, which has disrupted global oil supply routes, is already pushing crude prices above $100 per barrel and triggering widespread economic concerns. The situation has been worsened by instability in the Strait of Hormuz, a critical route through which nearly 20% of the world's oil supply passes, raising fears of prolonged shortages and global inflation. Samten Dolker, BBS News. As tensions continue across parts of the Middle East, the Ministry of Foreign Affairs and External Trade said that all Bhutanese nationals in the Gulf region are safe. More than 7,300 have already registered with the Royal Bhutanese Embassy in Kuwait. Officials said that even with the security situation uncertain, most people are carrying on with their daily lives. Bhutanese in the Gulf continue to live largely unaffected amid regional tensions. The Ministry of Foreign Affairs and External Trade estimates around 7,861 Bhutanese are residing across Gulf Cooperation Council countries. As of yesterday, more than 7,300 Bhutanese have registered with the Kuwait Embassy, up from 6,790 on March 6. Officials said this growing registration is critical as it enables authorities to quickly reach citizens during emergencies. While almost everyone is believed to have registered, the ministry continues to urge the remaining individuals to do so. On the ground, daily life appears largely stable. Most Bhutanese nationals are reported continuing their regular work, with no major disruptions reported in access to food, transport, or accommodation. ཀུ་ཝེཊ་གི་གནས་སྟངས་འབད་བ་ཅིན་ཧེ་མ་དང་། The situation here in Kuwait is normal for now, and we cannot interpret how it could go in the future. We're still going to work and no one has been directly affected. དེ་ག་དེ་སྦེ་འབྱུང་སྲིད་ག་ཟེར། The largest Bhutanese population remains in Kuwait, followed by the United Arab Emirates, Qatar, Bahrain, and Oman. According to the ministry, feedback from the Bhutanese community has been mixed. Some are seeking to return home, particularly those who have completed contracts or resigned, while others are choosing to continue working. Meanwhile, Bhutanese currently on vacation in Bhutan are inquiring about when they can return to their jobs in the region. འབྲུག་མི་ག་ར་ཡར་འབྲུག་རྒྱལ་ཁབ་ནང་ལུ། There are people here who want to return to their country. For example, the Kuwait government has arranged bus services that will go to Saudi from Kuwait, and then people can board flight from Saudi to Delhi. ཨ་ནི་ བཟོ་སྟེ་འདུག། ཡང་འབྲུག་རྒྱལ་ཁབ་འབད་བ་ཅིན། Authorities say they will continue to closely monitor the situation and work through embassies to ensure the safety and well-being of all Bhutanese nationals in the region. This is Kinley Bita for BBS News. Nearly 560 students have benefited from the ESP education loan scheme as of last month. Half of them are pursuing nursing courses, reflecting a growing interest in the healthcare sector. The government initiated the scheme to encourage students to pursue undergraduate, degree or TVET courses in Bhutan and India. The students are enrolled across 47 colleges and institutes, 15 in Bhutan and 32 in India. The loan can be accessed through the Bank of Bhutan for students under 25. On average, each student has taken a loan of about 800,000 ngultrum with an interest rate of 4% per annum. This loan is based on merit, combined with a family income ceiling of 500,000 ngultrum per year, ensuring that support reaches actually students from genuinely low-income households. Secondly, the scheme is not restricted to one child per family, but rather if two or even three children from the same low-income household qualify on merit, but lack financial means, they can also have access to this loan. The government allocated 600 million ngultrum for the ESP education loan scheme. Students who have successfully completed class 12 can get the loan, provided they have a guarantor who can either be their parents, relatives, or guardians. The biggest barrier preventing capable young people from pursuing higher education or training abroad was not necessarily based on merit, but rather access to finance. So therefore, from the government side, to address this problem more structurally, last year, June 2025, Education and Training Loan Scheme under the ESP was launched. The secretary added that the government has carefully designed the scheme to ensure it does not increase youth migration to Australia. During the design of this program, it became clear that students seeking education in destination countries like Australia already have considerable access to financing, I think, through banks and private financial institutions, and often, you know, facilitated by education consultancies themselves. Students can begin repaying the loans 1 year after completing their courses. However, in cases of non-completion, withdrawal, or discontinuation of studies, repayment must begin immediately after notifying the bank. If each student takes 800,000 ngultrum, the remaining amount can fund around 200 more students. The continuity of the scheme will depend on its impact after the current cycle ends. This is Kinzang Lhaden, BBS News. When the government reduced sales tax on betel nut and betel leaves to a uniform 5% goods and services tax, many expected prices to fall. Instead, prices in Thimphu have increased. The Competition and Consumer Affairs Authority says the rise is not due to local overpricing, but because of higher import costs from India, where Bhutan sources most of its betel nuts and leaves. Retailers say costs have increased sharply. A retailer in Thimphu used to buy 80 pieces or a pon of peeled betel nut for between 150 and 200 ngultrum last year under the previous tax regime, which attracted a 30% sales tax on betel nuts and 10% on betel leaves. Today, the same quantity costs between 500 and 800 ngultrum. Betel leaves have also become more expensive. A bundle of 100 leaves now costs between 320 and 500 ngultrum, up from less than 280 ngultrum previously. To cope, retailers have adjusted their sales. Some now reduce the number of pieces in a packet while keeping the price unchanged. For example, a packet sold for 50 ngultrum may now contain one piece less. A market price analysis by the Competition and Consumer Affairs Authority found similar trends. Packets of Mitta Pata that once contained seven pieces now have six, while Bangla Pata packets have dropped from eight pieces to seven. When we reduce the number of pieces in a doma packet, customers complain and ask whether it is due to GST. So instead, I keep the number of pieces the same but make the sizes slightly smaller. When we sell the new stocks for 400 and the old stocks for 500 ngultrum, customers are often shocked and question us about the prices. But we can't help it, as the prices have already increased at the source. Consumers are feeling the impact. The prices have increased now. For the packaged ones, the price remains the same, while the number of pieces has decreased. And 80 pieces of betel nut, which used to cost around 150 ngultrum, now cost between 360 and 450 ngultrum. 450 ཨ་ནི་སྦེ་འགྱོ་ནུག་ལགས། The Competition and Consumer Affairs Authority says the price rise originates in India, as Bhutan relies heavily on imports. The country imported nearly 325,000 kilograms of betel nut and 1 million kilograms of betel leaves last year. Import duty ཟེར་སླབ་མས་པ་ལགས། ཨ་ནི་འདི་ India's 100% import duty on areca nuts is one factor driving up prices, which is meant to protect Indian farmers from import from Sri Lanka and Bangladesh. Another factor is the outbreak of yellow leaf disease, which has reduced overall production. ཅིག་འབདཝ་ད་ལུ་ང་བཅས་ཀྱི་ Officials also note that exporters may have raised prices in anticipation of Bhutan's GST reduction. For now, the authority has found no evidence of price manipulation among Bhutanese traders. It says sustained consumer relief will depend on better monitoring of import prices, diversifying supply sources, and improving public awareness. Import pricing ཟེར་སླབ་མས་པ་ལགས། It is important for the government to monitor areca nut prices, both wholesale and retail, at the source. Additionally, with GST newly implemented in the country, the DRC should strengthen the taxation system while ensuring adequate public awareness. ཁག་ཆེ་ཟེར་ཞུ་ནི་སྦེ་ཨིན་ལགས། The authority also urges the public to report any unfair pricing practices, which will be addressed under the Consumer Protection Act of Bhutan. This is Kinzang Lhaden, BBS News. Upholding the High Court's judgment, the Supreme Court sentenced Lekden D Dorji to life imprisonment for the murder of a 25-year-old woman at Changangkha in Thimphu. The incident occurred in March 2024. The Supreme Court dismissed Lekden D Dorji's appeal, arguing that he suffered from significant intellectual disability associated with autism spectrum disorder and was therefore mentally incompetent at the time of the offense. The national under-20 football team is gearing up for the SAFF Championship, which will begin in the Maldives from Monday. The tournament will feature seven South Asian nations, including Bhutan, India, Nepal, Bangladesh, Pakistan, and host Maldives. The team will depart on Friday. The Bhutan under-20 national team has trained intensively over the past few months. Players say they feel ready and eager to make their mark, having built strong chemistry for playing together for more than 3 years. Although a few members joined only last year, the squad has gained valuable experience by competing in the BOB Bhutan Premier League qualifiers as part of their preparations. We have prepared well over the past 2 to 3 months, and our participation in the BPL qualifiers has further strengthened our readiness. Having played together for more than 3 years, we have built strong team bonding and we aim to win the SAFF Championship. ཊིམ་བོན་ཌིང་འདི་ཚུ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ཏེ་ང་བཅས་ར་གི་རེ་བ་དང་རེ་ཆེ་ཟེར་རུང་མར་འགྱོ་སྦེ། Our main goal for this championship is to win the title. Beyond that, we aim to represent our country's unique values by demonstrating exemplary manners and sportsmanship to other teams. རོགས་ལུ་དཔེ་བཞག་བཏུབ་པའི་རྒྱལ་ཁབ་ཅིག་ལུ་ང་བཅས་ར་གི་ཁོང་ལུ་དཔེ་དེ་བཟུམ་སྦེ་སྟོན་ནི་ཟེར་ཞུ་ནི། This year གི་སྐོར་ནང་འབད་རུང་last year གི་player. We have many experienced players in this year's squad, and they are mentally and physically ready. We also have some new players selected last December, and we hope they will perform well. ད་ཨ་ནི་གི་ཁོང་གིས་པི་རི་པེར་ལེགས་ཤོམ་འབད་དེ་ཟེར་ཞུ་ནི་ལགས། Bhutan is in Group A with Nepal, Sri Lanka, and hosts Maldives, while Group B features Bangladesh, India, and Pakistan. Bhutan will open their campaign against Nepal on Monday before facing the Maldives on Wednesday and Sri Lanka on Friday. The SAFF Under-20 tournaments follows a two-group format, with the top two teams from each group progressing to the semi-finals. The final will take place on the 3rd of next month. Namgay Wangdi, BBS News. And the under-19 women's national cricket team has begun an intensive training camp at the Gelephu International Cricket Ground. The young cricketers are preparing for the ICC Under-19 Women's T20 World Cup Qualifier Asia 2026 to be held in Hong Kong, China next month. As the evening sun sets over the Gelephu International Cricket Ground, Bhutan's young cricketers are already deep into training. 14 players selected from the recent national selection camp in Thimphu have gathered here for the training camp that will continue until the 6th of April. The players are spending hours sharpening their fielding and catching skills, practicing throws, and improving coordination on the field. Head coach Kencho Norbu says the team will focus on improving both technical skills and match strategies during the 3-week training camp. Evening ནང་ང་བཅས་ཀྱིས་ནཱ་ཊེ་ནིང་། We train for about 2 hours every evening, and we have a 3-week training camp here in Gelephu. During this time, we are focusing on improving the players' skills and tactical understanding. We are positive and looking forward to giving a strong fight against our opponents. ང་བཅས་ཀྱིས་འབད་ཚུགསཔ་སྦེ་ར་རྩ་འགེངས་ནི་སྦེ་ར་ཨིན། Likewise, players say they are determined to give their best and compete strongly in the upcoming matches. ང་བཅས་བུམོ་གི་བུམོ། Our goal is to win every match in the competition. Looking at the team, I am confident that we can compete well and give a strong challenge to all our opponents. We will give 100% in the qualifiers. ང་བཅས་ཁ་ཐུག་ལས་100%ཨིན། After the training camp in Gelephu, the team will travel to Thailand to compete in a five-nation under-19 women's T20 series from the 11th to the 19th of April. The tournament will serve as a preparation before the team heads to Hong Kong for the ICC Under-19 Women's T20 World Cup Qualifier Asia 2026 from the 28th to the 29th of April. Placed in Pool A, Bhutan will face Thailand, Myanmar, and Kuwait. The ICC Under-19 Women's T20 World Cup 2027 will be jointly hosted by Bangladesh and Nepal next year. For Pasang Dorji in Gelephu, this is Singye Dema, BBS News. A reminder of the headlines. Government outlining fuel-saving measures amid global energy crisis. Betel nut prices surge despite GST cut. Price hike blamed on imports from India, not local traders. And under-20 national football team ready for SAFF Championship in Maldives. In the weather forecast, mostly cloudy weather with light rain is expected over the country tomorrow. The weather over the weekend will likely remain mostly cloudy to cloudy with light to moderate rainfall expected over the country. Light snowfall is also expected over high altitude areas and passes. Thunderstorms and wind gusts are likely over isolated places of the country during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labor market outcomes in Bhutan. As part of this initiative, the Labor Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labor market information system and provide a clear, gender-sensitive understanding of Bhutan's labor market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Drukair Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Drukair appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sungchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, The Radical Theory of Life's Origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzang Pola and a very warm welcome to this BBS program. I'm Kinzang Lhaden. After nearly a decade, TEDx Thimphu is returning on this coming Friday, which is on the 20th of this month, offering a platform to discuss ideas worth sharing and connecting Bhutanese voices with global ideas and audiences. To discuss more on this, I'm joined by Dorji Dhradhul, the organizer of the event, TEDx Thimphu 2026. Welcome to the program, la. To begin with, could you briefly tell us what is TEDx Thimphu and what a TED Talk generally represents, la? Yes, thank you very much, Kinzang, and also to the Bhutan Broadcasting Service for giving us this platform, and also very timely, because as you have just informed, TEDx Thimphu will be happening on 20th March, which is this coming Friday. So thank you very much, la. Now, TED or TEDx. TED is a global platform, is a global organization, and similarly, TEDx is also. Now, of course, I'm sure most viewers will know, but still then, I'd just like to take this opportunity in giving a little bit more on TED and TEDx. Now, TED, as I said, is basically what this TED word stands for is T is for technology, and E is for entertainment, and D is for design. So when they started this movement, basically they wanted to spread the ideas, new ideas, related to these three big areas: technology, entertainment, and design. And as a TED Talk, as you can see, you must have seen normally in the media, you'll see two different formats. One is TED without X, then another one is TED with X. Now, TED Talks are basically, yeah, basically, I mean, TED and TEDx, they organize talks. And now, as a TED, then it is an event that is organized by the headquarter, based in London, I think. And they organize that, TED. Whereas TEDx is same like a TED talk. And the concept, the format, it will be same, but only difference is TEDx, when it is TEDx, then the organizer becomes the different people. I mean, not necessarily, not from the TED headquarter. So, like, for example, in TEDx Thimphu, as you can see, TEDx Thimphu means the organizer is somebody, someone from Thimphu. Yeah, so this time I am the organizer for a TEDx Thimphu, and X stands for actually that. X actually stands for independently organized. So X, so TEDx Thimphu means, so the TED talk given in Thimphu, independently organized by a licensee in Thimphu. And of course, I have also received this license to organize this TEDx Thimphu la. Yes. And the main objective of TED or TEDx talks is basically, I mean, the slogan for TED and TEDx is ideas worth spreading. So as I said, ideas, new ideas related to technology, entertainment, and design. If there's anything new that is worth spreading, so that will become a part of our TED Talks la. Yes. And TEDx Thimphu, it has happened in the past, and it's almost a decade that it has not been organized la. So what was the reason for not being able to organize it after once it was done la? Yes la. That's right. And as you said, I think before, more than a decade ago, I think there were two TEDx Thimphu were organized la. And of course, I tried to get in touch with those earlier organizers, but I really could not get in touch with them. So I really don't know what happened to the earlier organizer, because now presently I am the organizer, so I am the licensee la. So, you know, it was indeed quite a long gap. But since last year, I've been processing, trying to organize this. So finally, I could get this license and I'm organizing. So I really don't know why there was such a long gap. Yes. Yes. You have shared that TEDx and TED Talks are to discuss ideas worth spreading ལགས། And what is the objective for you to organize this event this year, TEDx Thimphu ལགས? Yes. No, thank you very much. So basically, I started to believe that Bhutan, our country, has been undergoing a big transformation since last couple of years, especially great initiatives coming from our Golden Throne and also from the royal government. And specifically, if I may cite, for example, the Gelephu Mindfulness City is such a big work of creativity, and this is going to be a city first of its kind in the world, and which is going to be a gift from Bhutan to the world. I mean, how a city in 21st century and beyond should be, that is in perfect harmony with the nature, with your principles of sustainability, spiritualism, and sustainability. So I thought such great initiatives are happening from Bhutan, meaning we are undergoing through such a big transformation. So this is also a new idea, as I said, the Gelephu Mindfulness City. Similarly, there are so many great initiatives coming from Golden Throne, and all are new. So I thought it is only, if not late, it is very timely that we organize this TEDx Thimphu, because as we have just discussed, TED is all about spreading ideas worth spreading. Yeah, so Gelephu Mindfulness City, the other big, great ideas that are coming from Bhutan, these are definitely worth sharing. So this has really inspired me. This has really motivated me. Now, if we bring TEDx to Thimphu, into Bhutan, basically, then it would be in line with the principles of TEDx, the objectives of TEDx. There could be new ideas that could be spread to the world. So that is the main inspiration, meaning from the Golden Throne, such great initiatives are coming, and then even from us as a normal citizens, maybe we should also play an active role. So from my side, this is kind of a humble contribution or supporting the great initiatives that are coming from the Golden Throne and from the royal government. So basically, TEDx Thimphu, when we organize this, there will be speakers coming from all over the world, and also it will be an opportunity for Bhutanese to share our ideas with the world. Yes. Now, as you have just highlighted that great initiatives are coming from the Golden Throne, and now it's a time where local tourism is being promoted ལགས། And as the organizer of the TEDx Thimphu, why did you choose the capital for this event to be organized ལགས? Yeah, I think that's a very good question. I've not thought about that. I mean, why I didn't choose other? But since now you have asked this, I think I have to give you an answer. So it will be a, I mean, I never thought of this question. So most probably, I think the reason why I chose Thimphu is because I happen to be residing in Thimphu, and also, as a rule of a TEDx, an organizer has to be a resident of that place. So that is another kind of a reason why it has to be three. It was decided in Thimphu, and more important, I would say, while I have not thought about it, Thimphu, as you know, is the capital of our country. And when we say Thimphu, basically it would represent Bhutan in the global space. So therefore, maybe that's the reason, I guess. Yes. And the TEDx Thimphu's this year's theme is Grows Global Inspiration ལགས། What inspired this theme, and could you elaborate on this theme ལགས? Yeah. So in a little way, we have already touched this. You know, what really inspired me to propose this TEDx Thimphu. One is, as I said, a lot of great initiatives, creativity coming from the Golden Throne and from the government, and also TED and TEDx is also about new ideas. So it matches very well. So that is one inspiration. The second inspiration is TEDx is not just about that one day event. So when we organize TEDx in a place like in Thimphu, it would bring so many other benefits. Like, for example, as you already mentioned, tourism. You said, why not in other part? When we say, what you meant is that since we are trying to promote domestic tourism, if TEDx was happening in maybe Paro, maybe Paro would be highlighted. So this is what I'm meaning. So, but at the national level, at the country level, when we organize TEDx in Thimphu, that means in Bhutan, so tourism is also going to benefit. Because I'm sure you know this, but I just want to share that. So after this event, you know, we have, you know, once the speakers have, I mean, after the event, we would curate those speeches, and then we submit to the TED headquarter, and then almost like 99% it is confirmed that it will be posted on the TED YouTube platform. So therefore, it will go global. So the whole world is going to view those speeches. And then, just by the way, Bhutan is going to be featured there. So therefore, it is going to be a big boost to our tourism also. Then secondly, the other benefit would be TEDx would also give a platform for Bhutanese speakers, for Bhutanese thought leaders, for Bhutanese students, for Bhutanese citizens to share their ideas. If they have any new ideas, definitely now they are going to have new ideas. So it will give a platform for Bhutanese to share their new ideas with the world. As I said, these are going to be a global, will be hosted on a global platform. That is second. Bhutanese ideas, Bhutanese people getting this opportunity, this platform at the global stage. Yeah, that is the second one. Third is also for Bhutan. We, like for instance, this time we have speakers from outside, international speakers. So it is also an opportunity for Bhutanese to listen to, in our own country, speakers from other countries. They would come with the different new ideas. So that is the third one. And to me, the most important is the fourth one. The fourth inspiration or the reason would be, I'm hoping, I'm humbly hoping that in due course of time, the ultimate benefit or objective of organizing TEDx Thimphu would be to create Bhutan, to make Bhutan as that place or a space for a global mind to come to Bhutan and then spread their great ideas from Bhutan. So therefore, Bhutan would become that kind of a space. So in due course of time, if my wishes comes true, then the great thought leaders in the world, they would aspire to come to Bhutan, aspire to come to TEDx Thimphu and then give a talk. And then from Bhutan, the ideas would spread to the world. So this is my vision and my dream. So these are the four main, whether you like to call this as an inspiration or the reason for organizing TEDx la. TEDx, sorry. Now, it is evident that international speakers are going to come to this event. So what kind of subjects or ideas can audiences expect from these international speakers la? Yes. So all TEDx event has to have a theme when we apply for your license. So as you have already highlighted, our theme is Grows Global Inspiration. So, which has been, of course, besides the three, four reasons I have already highlighted, it is, of course, definitely inspired by our unique development philosophy of gross national happiness. So now all these speakers, whether it is the international speakers or Bhutanese speakers, they have to be, their speeches, their talk has to be aligned with this theme. So what is there in your talk that have something inspirational to the whole world? So therefore, grows global inspiration, meaning, so, but having said this, of course, I already have an access to their speeches because we have to go through this whole process. They have to submit their script, and it's a long process, and then finally we approve their scripts. So therefore, I have a fairly good idea of their talks. So, of course, I will definitely not have time to dwell in detail, but in general, I would like to say we have 11 speakers this time for the TEDx, and all 11 speakers have their own very unique subject that they are covering, and which is, of course, definitely linked to the theme of gross global inspiration. Like, if I may say, I just remember one talk. So one of our speaker is going to talk on a subject or a title known as Money as a Medicine. Money as a medicine. So that's going to be a very interesting talk. So maybe I will not share all because I think I would like to keep this as a suspense. And there are going to be all 11 talks are great talks. It will be definitely able to inspire not only Bhutanese, we are hoping the whole world. Money as medicine, it sounds interesting because there's a meme on social media going viral that to every disease or stress, the cure is moneycetamol, like paracetamol. Oh, I see. That's interesting. Moneycetamol, yeah. And is it open to public? Can any Bhutanese walk in, or do they have to register in advance to attend this event? Okay, so thank you very much. Yeah, as I said earlier, this show is very timely because this would give an opportunity for people interested to, you know, to come and attend. Yes, it's open to public, but of course we are organizing this in Royal University of Bhutan, and Royal University of Bhutan has been very kind to support us. So we will be hosting there. So of course it has a limited seating capacity. I think it would fit around maybe 300, 400. So yeah, so all are invited, but of course there is also, as per the TET guidelines, there is a nominal fee actually to come to attend this. And like in other countries, the minimum is 100 USD to attend a talk. But here, of course, we are not charging that. We are just, as a token, as per the guidelines. So our fees is just about 599. Yes. Per individual. Yes, per individual. But for the students, definitely it's going to be free. So for an adults, if you want, and also this can be, you can register online. We already have a TEDx website, social media. We have already even an event director. We have a lot of volunteers. So you can always contact us and you can get yourself a seat there. Or if you are not able to get registered or get a ticket on, but please, I mean, you can walk to the venue and we will definitely facilitate la. So we would definitely like to welcome each and everyone, those who are especially in Thimphu, to come and join us. Yes. TEDx Thimphu is a one-day event la. So after that, now, at the event, great ideas will be shared, discussed, and conversations will be held. But after the event, what happens la? As the organizer, how will you make these ideas, great ideas, come into reality la? Yes, so you're right. But this time, it is a two-day event. The first day is, the talk is just on the first day. Second day, we have another very wonderful program. It will be a workshop, an immersive workshop that will be hosted by one of our TED speakers, in fact. So, of course, so this will be not directly follow up to the TED, I mean, the speeches of the first day. But coming to your question, as a TEDx organizer in Thimphu, first and foremost, as I said, all these talks will be curated within a given deadline. Then we submit it to the TED headquarters, and then they will host it on their platform. Now, as you can see, some talks go really viral. So we are also hoping of 11, maybe at least few of them will go viral. So it would really depend on the, you know, how popular or how interesting those talks will be. So if some of them becomes really interesting, it can really go viral. So that is the biggest kind of a follow-up. That is the biggest kind of a follow-up that we'll be doing. And also, besides that, what we are also going to do is we are all again going to plan for the next TEDx Thimphu, and it could happen maybe after 3 months or maybe after 4 or 5 months. So that will be another follow-up. And also, TEDx Thimphu, as I said earlier, is not just going to be one-time event. We will continue to with this initiative, and we'll be organizing some other events, not directly related or as a TEDx event, but something related to that la. Yes. So, being the organizer of TEDx Thimphu, what were some of the challenges you encountered la? Yes, thank you very much. So, yes, a couple of challenges, like for any new event. So, first is, I still feel that apparently the idea of TEDx platform is not so common with our people here. So, we had to do a lot of convincing, especially to our prospective potential sponsors and partners. So, that was one. And also in general, I think, I don't know, I get a feeling that TED or TEDx is not so well known. So, that is the first challenge. The second is, TEDx, as I said, X stands for independently organized. So, we don't get any financial support from the TED headquarters or TEDx. So, we have to, that meaning So we as an organizer, we have to mobilize, we have to raise our own fund. And you know, to organize such an event, we definitely need a fund. So we had to really go for begging for funds, and it was quite a tough challenge. And some potential sponsors, partners we approached, it was quite difficult. We have to do a lot of follow-ups, and of course, then at the end, some of them were not able to provide us. But finally, luckily, of course, we had some few organizations who came, who believed in us, in our objectives, in our inspiration. So I'd like to take this opportunity in thanking all those supporters and sponsors who is part of us, and with their support only we could bring this TEDx Thimphu to life. So I really want to take this opportunity in thanking all our sponsors, and they are already featured on our website. So if you are interested to know who are our sponsors, they are already on the website. And I also like to request that those who have not been able to support this time, as I said earlier, we will be organizing next TEDx Thimphu, and we look forward to your support next time. That's all la. Thank you for your time and explaining us everything about TEDx Thimphu la. And I hope that it trigger inspiring ideas and these ideas come into reality la. Thank you for your time. Thank you. And to all the viewers, thank you for watching. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Ships, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labor market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day.